རིན་པོ་ཆེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་ལྷགཔ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཀར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ཏེ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱི་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་འདི་ནང་དང་པ་ར་ཆོས་སྲིད་དྲུག་གི་གནས་ཚུལ་འདི་དང་ཏེ་དེ་གི་རྟིང་ཤུལ་ད་ཏེ་གཞན་མི་ལས་རིམ་འདི་ཚུ་རིམ་པ་སྒྲིག་སྟེ་སྦེ་རྒྱང་བསྒྲགས་ཞུ། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ་གེ། ད་རིས་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་གནམ་ལོ་གསར་ཚེས་ཀྱི་ཉིནམ་དང་འབྲེལ་ལྟ་བཤལ་ལས་ཁུངས་ཀྱིས་ཏེ་འབྲུག་གི་ཁྲལ་གཡང་ཚད་འཛིན་དང་མཉམ་འབྲེལ་འབད་དེ་ཡུན་བརྟན་གྱི་འཐུས་སྤྲོད་མི་ལྟ་བཤལཔ་ཚུ་ལུ་ཁྲལ་གཡང་གི་གསེར་ཚུ་བཙོང་ནི་ཨིན་ཟེར་གསལ་བསྒྲགས་འབད་ཡི། ཏེ་ཡུན་བརྟན་གྱི་འཐུས་སྤྲོད་ཡོད་མི་གི་ལྟ་བཤལཔ་ཚུ་ག་ཨིན་རུང་ལྟ་བཤལ་ལས་ཁུངས་ཀྱིས་ངོ་སྦྱོར་འབད་ཡོད་མི་ཟ་ཁང་ཚུ་ནང་ལུ་ཉུང་ཤོས་ར་ཞག་གཅིག་སྡོད་པ་ཅིན་ཁྲལ་གཡང་གི་གསེར་ཚུ་ཉོ་ཆོག་ནི་ཨིན་མས། ཏེ་གསེར་ཚུ་ཡང་ཤུལ་མའི་ཟླཝ་གི་སྤྱི་ཚེས་1ལས་འགོ་བཙུགས་ཏེ་ཐིམ་ཕུག་དང་ཕུན་ཚོགས་གླིང་གི་ཁྲལ་གཡང་ཚད་འཛིན་ནང་ལས་བཙོང་ནི་ཨིན་མས། རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་ད་རིས་དྲོད་ཤུགས་ཀྱི་ཚད་གཞི་དམའ་ཤོས་དང་མཐོ་ཤོས་འདི་ཨ་རྟག་དང་ཕྱདཔ་ད་མཐོ་སུ་ཅིག་ཡོདཔ་ཨིན་མས། ཏེ་རྒྱ་གར་གྱི་གནམ་གཤིས་སྔོན་བརྡ་ལས་ཁུངས་ནང་ལས་ཚན་རིག་མཁས་མཆོག་གོངམ་ཅིག་གིས་སླབ་མི་ནང་ལྡི་ལི་ལུ་དྲོད་ཤུགས་ཀྱི་ཚད་གཞི་འདི་ཤུལ་མའི་ཉིནམ་ཚུ་ནང་ལུ་ཏེ་ཌིག་རི་སེལ་ཤི་ཡས་33གུ་ལུ་འཛེགས་ནི་བཟུམ་ཅིག་འདུག་ཟེར་ཨིན་མས། བརྡ་བརྒྱུད་ཀྱི་སྙན་ཞུ་ཚུ་དང་འཁྲིལཝ་ད་རྒྱ་གར་གྱི་ནུབ་དང་ནུབ་བྱང་གི་ས་གནས་ཚུ་བརྩིས་ཏེ་ཧི་མ་ལ་ཡ་གི་ཁྲོམ་ལེ་ཤ་ཅིག་ནང་ཨ་རྟག་དང་ཕྱདཔ་ད་ད་རེས་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་སི་ཡས་5ལས་10གྱི་བར་ན་མཐོ་སུ་ཅིག་སྦེ་ཐོ་བཀོད་འབད་དེ་འདུག་ཟེར་ཨིན་མས། དེ་བཟུམ་སྦེ་ཚན་རིག་མཁས་མཆོག་ཚུ་གིས་བཀོད་མི་ནང་རཱ་ཇི་སི་ཐཱན་དང་གུ་ཇ་རཱཏ་དེ་ལས་མ་དྷྱ་པྲ་དེཤ་གི་མངའ་སྡེ་ཚུ་ནང་ཤུལ་མའི་ཉིནམ་ཚུ་ནང་ལས་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་སི་ཡས་38གུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྔོན་བརྡ་འབད་དེ་འདུག། ཨིན་རུང་རྒྱ་གར་གྱི་ནུབ་བྱང་དང་དབུས་ཕྱོགས་ཀྱི་ས་གནས་ཚུ་ནང་ད་རེས་སྐབས་ཅིག་དྲོད་ཤུགས་ཀྱི་ཚད་གཞི་འདི་ལུ་འགྱུར་བ་མི་འོང་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་དུས་ཅི་གནམ་བྱཱར་འདི་ཧ་སུ་ཅིག་སྦེ་རན་ནི་བཟུམ་ཅིག་ཡོདཔ་ལས་ཚ་དྲོད་ཡར་སེང་འགྱོ་མི་དེ་གིས་ཀར་གྱི་ཐོག་ལུ་ཐོ་མི་ཕོག་ག་མནོ་བའི་ཚ་གྱང་ལངས་ཏེ་འདུག། དེ་གིས་སྦེ་རྒྱ་གར་གཞུང་གིས་ཚ་དྲོད་ཡར་སེང་ལས་བརྟེན་མི་གནོད་ཉེན་ཚུ་ལྟ་རྟོག་འབད་ནི་གི་དོན་ལས་ཚོགས་ཆུང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་གནངས་ཚེ་དང་གཞེས་ཚེ་འབད་བ་ཅིན་ཤར་དང་ལྷོ་ཁ་ཐུག་ལུ་ས་སྨུག་སྤུབ་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་བྱང་ཁ་ཐུག་དང་གཞན་མི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་2གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་བདག་ངན་པ་དབྱིབས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་3ཕྱི་པའི་4གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལཱ་འབད་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཀླུ་མཆོད་ནི་དང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་ཏེ་མི་དབང་མངའ་བདག་རིན་པོ་ཆེ་གི་མཛད་རྣམ་འདི་གི་ལས་རིམ་ཅིག་བཟོ་ཡོད་མི་འདི་རྒྱང་བསྒྲགས་ཞུ་གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཨོཾ་ཨཱཿཧཱུྃ། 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 གསེར་སྐྱེམས་གཙང་མ་ཕུད་ཀྱི་མཆོད་པ་འདི། རྩ་གསུམ་ལྷ་དང་སྡེ་བརྒྱད་འབྱུང་པོའི་ཚོགས། གདོན་བགེགས་ལན་ཆགས་འགོ་ཡི་ལྷ་རྣམས་ལ། གསོལ་ལོ་མཆོད་དོ་བཅོལ་བའི་ཕྲིན་ལས་མཛོད། དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་ལགས། ང་བཅས་ཆོས་ལྡན་རྒྱལ་ཁབ་འདི་ནང་ལུ། ནད་ཡམས་འཁྲུག་རྩོད་བར་ཆད་སེལ་བར་བྱོན། མངའ་བདག་རྒྱལ་པོའི་སྐུ་ཚེ་རིང་བར་ཤོག། མངའ་བདག་རྒྱལ་པོའི་ཞབས་པད་བརྟན་པར་ཤོག། ང་བཅས་དཔལ་ལྡན་འབྲུག་པའི་བཀའ་སྲུང་ཆོས་སྐྱོང་སྲུང་མ་རྣམས་ཀྱི་དཔའ་བོ་ཨིན། བསྟན་པ་དང་སེམས་ཅན་ལུ་གནོད་པའི་དགྲ་བགེགས་གདུག་པ་ཅན་ཡོད་ན་ཚར་བཅད་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན། ཅི་འབྲུག་གི་རྒྱལ་ཁབ་ནང་། སྐྱིད་ང་ཅི་འབྲུག་གི་རྒྱལ་ཁབ་ནང་། མི་དབང་མངའ་བདག་རྒྱལ་པོ་གསེར་ཁྲི་གུ་ལུ་བཞུགས། ང་བཅས་མི་སེར་རྒྱལ་ལ་དགའ་བའི་ཉིམ་ཤར། ང་བཅས་མི་སེར་རྒྱལ་ལ་སྐྱིད་པའི་ཉིམ་ཤར། རང་དབང་རང་བཙན་རྒྱལ་ཁབ་འདི་ནང་ལུ། ང་བཅས་མི་དབང་མངའ་བདག་རྒྱལ་པོ་མཆོག་སྐུ་ཚེ་ཉི་ཟླ་མཉམ་པའི་སྨོན་ལམ་ཞུ། སྐུ་ཚེ་ཞབས་པད་བརྟན་པའི་བཀྲ་ཤིས་པར་ཤོག། རྒྱལ་པོའི་མངའ་ཐང་དགུང་ལས་མཐོ་བར་ཤོག། རྒྱལ་པོའི་མངའ་ཐང་དགུང་ལས་མཐོ་བར་ཤོག། ཤར་ཕྱོགས་ལ་རྒྱ་ཡོད། བྱང་ཕྱོགས་ལ་བོད་ཡོད། རྒྱ་དང་བོད་གཉིས་ཀྱི་བར་ན། དགའ་བ་ལ་ཡོད་པ་སྐྱིད་པ་ལ་ཡོད་པ་སྨན་ལྗོངས་འབྲུག་ཡུལ་ན། དགའ་བ་ལ་ཡོད་པ་སྐྱིད་པ་ལ་ཡོད་པ་སྨན་ལྗོངས་འབྲུག་ཡུལ་ན། ཁ་བཞི་དཔལ་ལྡན་འབྲུག་པའི་རྒྱལ་ཁབ་འདི་ན། ང་བཅས་མི་དབང་དགའ་བའི་ཞིང་ཁམས་ར་ཨིན་མས། སྨན་ལྗོངས་མི་སེར་ཡོངས་ཀྱི་སྤྱི་བོའི་གཙུག་རྒྱན། རྒྱལ་སྲས་གནམ་གྱི་འཁོར་ལོ། མི་དབང་གི་རྒྱལ་པོ། འཛམ་གླིང་ས་ཡི་ལྟེ་བ་ན། ཞི་བདེ་ལྡན་པའི་རྒྱལ་ཁབ་འདི། རང་དབང་རང་བཙན་ཡོད་མི་འདི། མངའ་བདག་རྒྱལ་པོའི་བཀའ་དྲིན་ཨིན། འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པ་དཔལ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་སྤྱི་ལོ་1980སྤྱི་ཟླ་2པའི་ཚེས་21ལུ་འབྲུག་རྒྱལ་བཞི་པ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་དང་ཡུམ་འབྲུག་གི་གདུང་རྒྱུད་ཁྱད་དུ་འཕགས་པ་ཞབས་དྲུང་ཐུགས་སྤྲུལ་དང་གསུང་སྤྲུལ་ཟུང་འབྲེལ་ལས་བྱོན་པའི་ཡབ་ཨུ་རྒྱན་རྡོ་རྗེ་དང་སྔགས་འཆང་མཁོ་ཆེ་གདུང་རྒྱུད་ཡུམ་ཐུགས་རྗེ་བཟངམོ་གཉིས་ཀྱི་སྲསམོ་ཨ་ཞེ་ཚེ་རིང་དབྱངས་སྒྲོན་དབང་ཕྱུག་མཆོག་གི་སྲས་ལུ་སྐུ་འཁྲུངས་ནུག། ཏེ་ཡབ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གི་ཐུགས་ཀྱི་བརྩེ་བ་དང་དགོངས་བཞེད་ལྟར་དུ་མི་དབང་མཆོག་དགུང་ལོ་ཆུང་ཀུའི་སྒང་ལས་ར་འབྲུག་མི་ཉམ་ཆུང་ཅིག་གི་ཨ་ལུ་བཟུམ་སྦེ་སྐྱེད་སྲིང་སྟེ་ཕྱག་དཔེ་གཟིགས་པའི་སྐབས་ལུ་ཡང་འབྲུག་པའི་སློབ་ཕྲུག་ན་གཞོན་ཚུ་དང་མཉམ་གཅིག་སྦེ་གཟིགས་གནང་བཅུགཔ་མ་ཚད། སློབ་གྲྭ་ནང་གི་ལམ་ལུགས་སྲོལ་དང་ལཱ་འབད་དགོཔ་ཚུ་ཡང་སློབ་ཕྲུག་ཨ་ལུ་གཞན་དང་གཅིག་ཁར་དབྱེ་བ་གང་ཡང་མེད་པར་མཛད་བཅུག་ཡོདཔ་ཨིན་མས། ཏེ་ང་བཅས་ར་གི་འབྲུག་པའི་དཔྱེ་གཏམ་ལུ་རྟ་གཅིག་འོང་རྟེའུ་ལས་དང་མི་གཅིག་འོང་ཁྱུང་ལས་ཟེར་སླབ་སྲོལ་ཡོད་དོ་བཟུམ་སྦེ་མི་དབང་མཆོག་སྐུ་ན་ཕྲ་བའི་སྒང་ལས་ར་གསུང་བཤད་ཚུ་གནང་སྟེ་འབད་རུང་མི་ལོ་ན་རྒས་ཤོས་བཟུམ་སྦེ་གསུང་གནང་ཚུགས་དོ་ཡོདཔ་ཨིན་མས། ཏེ་མི་དབང་མཆོག་གི་གསུང་བཤད་འགོ་དང་པ་ར་ཟི་ལུ་ཁ་སློབ་གྲྭ་འབྲིང་རིམ་ཆུང་བ་གི་དུས་སྟོན་སྐབས་ལུ་གནང་ཡོདཔ་ཨིན་མས། ད་རིས་ཁྱོད་ནཱ་ཟི་ལུ་ཁ་སློབ་གྲྭ་ཆུང་བའི་སློབ་དཔོན་དང་སློབ་ཕྲུག་ཚུ་གིས་ད་རིས་ཀྱི་རྩེད་འགྲན་གྱི་ཉིནམ་ལུ་ང་ནཱ་སྐུ་མགྲོན་གཙོ་བོ་སྦེ་འོང་མི་འདི་ལུ་དགའ་ཚོར་སྦོམ་ཡོད་ཟེར་སླབ་ནི་ཨིན། ད་རིས་ཀྱི་རྩེད་འགྲན་གྱི་ཉིནམ་འདི་གི་དམིགས་ཡུལ་འགྲུབ་ཚུགས་ནི་ལུ་ང་ལས་ད་རིས་ཁྱོད་ནཱ་འཛོམས་མི་ཆ་མཉམ་ལུ་བཀྲ་ཤིས་བདེ་ལེགས། ཏེ་མི་དབང་མཆོག་གི་ཕྱག་དཔེ་ཡང་ལུང་བསྟན་ཟམ་པ་སློབ་གྲྭ་འབྲིང་རིམ་བར་མ་ནང་ལས་འགོ་བཙུགས་ཏེ་དབྱངས་ཅན་ཕུ་སློབ་གྲྭ་ཆེ་བ་ལས་མཐར་འཁྱོལ་ཏེ་སྦེ་མཐོ་རིམ་ཤེས་ཚད་ཀྱི་སློབ་སྦྱོང་ཚུ་ཕྱི་རྒྱལ་ཡུ་ནའིཊེཌ་སི་ཊེཊསི་གི་མཐོ་རིམ་གཙུག་ལག་སློབ་ཁང་ཕི་ལིཔསི་དང་ཀུ་ཤིང་ཨ་ཀ་ཌེ་མི་ཝི་ཊོན་ཀོ་ལེཇ་ཚུ་ནང་ལུ་གཟིགས་གནང་ནུག། དེ་གི་ཤུལ་ལས་ཡུ་ནའིཊེཌ་ཀིང་ཌམ་གྱི་ཨོགསི་ཕོརཌ་གཙུག་ལག་སློབ་ཁང་ནང་ལུ་སྦེ་ཕྱི་འབྲེལ་ལས་གཡོག་གི་སློབ་སྦྱོང་དང་སྲིད་དོན་གཙུག་ལག་ཤེས་ཚད་M.Phil Program in Politics ཚུ་གི་སློབ་སྦྱོང་ཡང་གནང་ནུག། ཏེ་མི་དབང་མཆོག་དགུང་ལོ་ཆུང་ཀུའི་སྒང་ལས་ར་ཡབ་རྗེ་དམ་པའི་ཕྱག་ཞུ་སྟེ་རྒྱལ་ཁབ་དང་མི་སེར་ལུ་ཕན་པའི་ཕྱག་ལཱ་ཚུ་གཟིགས་གནང་ཡོདཔ་མ་ཚད་ཡབ་མི་དབང་མངའ་བདག་རིན་པོ་ཆེ་མཆོག་གི་སྐུ་ཚབ་སྦེ་རྫོང་ཁག་མང་རབས་ཅིག་ནང་ལུ་འཆར་གཞི་བརྒྱད་པའི་བསྐྱར་ཞིབ་ཀྱི་ཞལ་འཛོམས་ཚུ་གི་དབུ་བཞུགས་ཡང་གཟིགས་གནང་ཡོདཔ་ཨིན། ད་ད་རིས་ང་བཅས་ནཱ་ལུ་ལས་ཁུངས་སོ་སོའི་འགོ་འདྲེན་འོག་ལུ་འཆར་གཞིའི་ལས་རིམ་དང་འཁྲིལ་ཏེ་ལཱ་གི་གྲུབ་འབྲས་ཚུ་ག་དེ་སྦེ་ར་བྱུང་ཡི་ག། སྟབས་མ་བདེཝ་ཚུ་ག་ཅི་ར་ཐོན་ཡི་ག། གསུང་གྲོས་འདི་ཚུ་སྦུག་ལུ་བཙུགས་ཏེ་གནང་ནི་ཨིན། ཏེ་མི་དབང་མཆོག་གིས་ང་བཅས་རའི་རྒྱལ་ཁབ་ནང་དང་ཕྱིའི་རྒྱལ་ཁབ་ཚུ་གི་སྐྱབས་འཛིན་དང་ལེགས་སྨོན་སྐུ་ཚབ་ཀྱི་སྒོ་ནས་ལེ་ཤ་བཞེས་ཡོདཔ་མ་ཚད་རྒྱ་འབྲུག་གཉིས་ཀྱི་མཛའ་བཤེས་ཚོགས་པའི་སྐྱབས་འཛིན་ཡང་མཛད་ཡོདཔ་ཨིན། མི་དབང་མཆོག་ལུ་བུ་རས་དམརཔོ་ཡང་ཡབ་མི་དབང་མངའ་བདག་རིན་པོ་ཆེ་མཆོག་གིས་སྤྱི་ལོ་2002སྤྱི་ཟླ་དྲུག་པའི་གི་ཚེས་25ལུ་བསམ་གཏན་གླིང་ཕོ་བྲང་ནང་ལུ་སྦེ་གནང་ཡོདཔ་ཨིན་མས། ཏེ་རྒྱལ་ཁབ་ཀྱི་བསྟན་སྲིད་ཆོས་བཞིན་དུ་སྐྱོང་ནི་དང་མངའ་འབངས་ཞི་བདེའི་ལམ་ལུ་ད་ལྟོ་ལས་ཡང་ལྷག་སྟེ་རྒྱལ་ཡོངས་དགའ་སྐྱིད་དཔལ་འཛོམས་ལུ་ལོངས་སྤྱོད་ནིའི་དོན་ལས་རང་ལུགས་གནམ་ལོ་ཤིང་ཕོ་སྤྲེལ་ལོ་ཟླ་དགུ་པའི་ཚེས་8སྤྱི་ལོ་2004ཟླ་བཅུ་པའི་ཚེས་21ལུ་འབྲུག་རྒྱལ་ཡོངས་ཀྱི་མངའ་བདག་བརྒྱུད་འཛིན་རྒྱལ་རབས་བཞི་པ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་དཔལ་ལྡན་འབྲུག་པའི་སྔར་སྲོལ་གྱི་སྒོ་ནས་ཁྱད་པར་ཅན་དང་རྩ་ཅན་ཆོས་འཁོར་རབ་བརྟན་རྩེ་ཡི་དཔོན་སློབ་ཀྱི་རྫོང་དར་འདི་གནང་ཡི། ཏེ་ཡབ་རྗེ་དམ་པ་མཆོག་གིས་འབྲུག་བརྒྱུད་འཛིན་གྱི་རྒྱལ་པོ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་དད་པའི་ཐུགས་བརྩེ་བ་རྒྱ་ཆེན་པོའི་སྒོ་ལས་གནང་མི་འདི་མི་དབང་མཆོག་ང་བཅས་རའི་རང་དབང་རང་བཙན་གྱི་འབྲུག་གི་རྒྱལ་ཁབ་འདི་གི་བསྟན་སྲིད་དང་འབངས་མི་སེར་ཡོངས་ཀྱི་སྐྱིད་སྡུག་གཟིགས་སྤྱན་ཡངས་པའི་མཁྱེན་བརྩེ་ནུས་པའི་མཐུ་སྟོབས་དང་ཆབ་སྲིད་འཛིན་སྐྱོང་སྤེལ་གསུམ་གྱི་སྒོམ་རྒྱང་ཚུད་དེ་ཕྱག་འགན་བཞེས་ཚུགས་པའི་སྐལ་བ་བཟང་པོའི་གི་དུས་ཚོད་འདི་ཁར་དཔལ་ལྡན་འབྲུག་པའི་ཞིང་བཀོད་འདི་ནང་གི་རྒྱལ་བློན་འབངས་གསུམ་ཆ་མཉམ་ར་ཡིད་ཆེས་དང་དད་དམ་འགྱུར་བ་མེད་པར་མ་འོངས་རྒྱལ་བརྒྱུད་ཀྱི་རིང་ལུགས་དྲི་མ་མེད་པའི་རྒྱལ་ཁབ་ཀྱི་དབུ་ཁྲིད་དམ་པར་རྒྱལ་རབས་ལྔ་པའི་གསེར་ཁྲི་མི་འཇིགས་གདོང་ལྔས་བཏེགས་པའི་དབུས་སུ་ཉམས་མེད་བྱོན་གནང་ནི་གི་བཀྲ་ཤིས་པའི་བརྡ་མཚོན་གྱི་རྟེན་འབྲེལ་གནང་ཡོདཔ་ཨིན་མས། ཏེ་མི་དབང་མཆོག་དཔོན་སློབ་ཀྱི་གོ་གནས་བཞེས་བཞུགསཔ་ད་ཕྱག་འགན་སྦོམ་ཤོས་ར་མི་དབང་ཡབ་རྗེ་དམ་པ་མཆོག་གི་བཀའ་བཞིན་དུ་རྩ་ཁྲིམས་ཟིན་བྲིས་ཀྱི་གྲོས་བསྟུན་གསུང་གྲོས་ཚུ་ནང་དབུ་བཞུགས་མཛད་གནང་མི་འདི་ཨིན་མས། ཏེ་མི་དབང་མཆོག་གིས་རྩ་ཁྲིམས་ཀྱི་གྲོས་བསྟུན་གསུང་གྲོས་འགོ་དང་པ་ར་རྒྱལ་རབས་དང་ལྡན་པའི་ས་གནས་ལྷུན་རྩེ་རྫོང་ཁག་གི་མི་སེར་3000ལྷག་ཙམ་ཅིག་དང་གཅིག་ཁར་སྤྱི་ལོ་2005སྤྱི་ཟླ་12པའི་གི་ཚེས་24ལུ་གནང་ཡི། མངའ་བདག་རིན་པོ་ཆེ་གི་བཀའ་རྒྱ་དང་འཁྲིལཝ་ད་ང་བཅས་ར་ནཱ་ལྷུན་རྩེ་རྫོང་ཁག་ནང་ལུ་ཏེ་མི་སེར་ཚུ་འཛོམས་འདུ་རྐྱབ་སྟེ་སྦེ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་རྩ་ཁྲིམས་ཆེན་མོ་གི་གསུང་གྲོས་ཚུ་མ་བཏུབ་བཏུབ་སྦེ་རྐྱབ་དགོ་པའི་བཀའ་གནང་སྟེ་ཡོད། ཏེ་ད་རིས་གསུང་གྲོས་ཚུ་གནངམ་ད་སེམས་ཁར་བཞག་དགོཔ་འདི་ང་བཅས་ཀྱི་རྩ་ཁྲིམས་ཆེན་མོ་འདི་ཏེ་ད་རིས་ནངས་པ་གི་སྐོར་ལས་མནོ་བསམ་མ་བཏང་པར་འབད་ཞིནམ་ད་ཏེ་ང་བཅས་ར་མ་འོངས་པའི་གནས་སྟངས་ཀྱི་སྐབས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་ རང་དབང་རང་བཙན་སྲུང་སྐྱོབ་དང་མི་སེར་གྱི་མཐའ་དོན་སྐྱིད་སྡུག་ཚུ་ལུ་ཕན་ཐོགས་བཟོ་ནི་གི་མནོ་བསམ་བཏང་སྟེ་སྦེ་གསུང་གྲོས་ཚུ་གནང་ནི་འདི་གནམ་མེད་ས་མེད་ཁག་ཆེ། དེ་ལས་མི་དབང་མཆོག་གིས་བཀྲ་ཤིས་གཡང་རྩེ་དང་པདྨ་དགའ་ཚལ། དར་དཀར་ན་རྩི་རང་དང་གསར་སྤང་། དེ་ལས་ཆུ་ཁ་བསམ་རྩེ་དང་བསམ་གྲུབ་ལྗོངས་མཁར། གཞལམ་སྒང་མགར་ས་དང་བུམ་ཐང་རྫོང་ཁག་ཚུ་ནང་ལུ་གནང་སྟེ་རྩ་ཁྲིམས་གྲོས་མཐུན་གྱི་གསུང་གྲོས་མཇུག་ར་སྤྱི་ལོ་2006སྤྱི་ཟླ་ལྔ་པའི་ཚེས་24ལུ་རྒྱལ་བརྒྱུད་ཀྱི་རིང་ལུ་རྩ་བརྟན་དབུ་འཛུགས་གནང་ཡོད་པའི་རྒྱལ་རབས་ཅན་གྱི་ཀྲོང་གསར་རྫོང་ཁག་ནང་གི་འབངས་མི་སེར་ཚུ་དང་གཅིག་ཁར་གྲོས་མཐུན་གསུང་གྲོས་ཞིབ་ཞིབ་སྦེ་གནང་སྟེ་ཕྱག་ཕྱིད་ཞུ་ཡོདཔ་ཨིན། ད་ད་རིས་ང་བཅས་ར་གི་ད་རྒྱལ་ཡོངས་རྩ་ཁྲིམས་ཆེན་མོ་དང་སྲིད་ཀྱི་ལམ་ལུགས་གསརཔ་ཚུ་ད་ག་ར་ལེགས་ཤོམ་འགྱོ་སྟེ་སྦེ་ཏེ་ང་བཅས་ར་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་གཞུང་སྐྱོང་ལས་སྡེ་གི་དམིགས་ཡུལ་མི་སེར་གྱི་མཐའ་དོན་དང་སྐྱིད་སྡུག་ཚུ་ཏེ་ག་ར་ལེགས་ཤོམ་འགྱོ་སྟེ་སྦེ་དོན་གྲུབ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་དེ་སྦེ་སླབ་ནི་ལགས། ཏེ་དེ་མ་ཚད་མི་དབང་མཆོག་གིས་ཡབ་རྗེ་དམ་པའི་སྐུ་ཚབ་སྦེ་ཐའི་ལེནཌ་གྱི་རྒྱལཔོ་ཁྲི་ལོ་60འཁོར་བའི་རྟེན་འབྲེལ་བརྩི་སྲུང་ནང་ལེགས་སྨོན་ཞུ་ནི་གི་དོན་ལས་སྤྱི་ལོ་2006ཟླ་དྲུག་པའི་ཚེས་12ལུ་འགོ་བཙུགས་མི་རྟེན་འབྲེལ་ནང་བྱོན་ཏེ་ཐའི་གི་རྒྱལཔོ་དང་བཙུནམོ་ཐའི་ལེནཌ་གྱི་བརྒྱུད་འཛིན་རྒྱལ་སྲས་རྒྱལ་པོའི་སྲསམོ་ཚུ་དང་མཇལ་འཕྲད་དང་གསུང་གྲོས་གནང་ཡོདཔ་མ་ཚད་གཞན་ཆེ་མཐོའི་འགོ་དཔོན་ཚུ་དང་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་མཆོག་གི་གཟིགས་སྐོར་འདི་གིས་རྒྱལ་ཁབ་གཉིས་ཀྱི་བར་ན་མཐུན་འབྲེལ་རྒྱ་སྐྱེད་གནངམ་གིས་མ་ཚད་པར་མི་དབང་མཆོག་གི་མཚན་སྙན་གྱི་ཡོངས་གྲགས་ཡང་ཡ་མཚན་ཅན་ལུ་གྱུར་ཡོདཔ་ཨིན་མས། We don't know much about Bhutan, but I can tell you, our Bhutanese friends, that His Royal Highness the Princess, the Crown Prince is very popular among the Thais here. Thank you very much, and we would like to see him coming back again. ཏེ་དོ་རུང་མི་དབང་མཆོག་ལུ་ཐའི་ལེནཌ་གཞུང་གིས་མགྲོན་བརྡ་ཞུ་བཞིན་དུ་སྤྱི་ལོ་2006སྤྱི་ཟླ་11པའི་གི་ཚེས་24ལུ་ཐའི་ལེནཌ་གྱི་ས་གནས་ཅེང་མའི་ལུ་ཟླཝ་གཉིས་ཀྱི་རིང་རྒྱལ་ཁབ་32ཀྱི་རྒྱལ་སྤྱིའི་ལྡུམ་ར་རིག་པའི་འགྲེམས་སྟོན་འགོ་འདྲེན་འཐབ་ཡོད་ས་ལུ་བྱོན་གནང་ཡི། དེ་ལས་དབྱིན་ཚེས་26ལུ་མི་དབང་མཆོག་ཐའི་ལེནཌ་གྱི་རང་སྲིད་གཙུག་ལག་སློབ་ཁང་གི་སློབ་ཕྲུག་ཚུ་གི་མཐར་འཁྱོལ་དུས་སྟོན་ནང་ལུ་སྐུ་མགྲོན་སྦེ་བཞུགས་ཡོདཔ་ཨིན་མས། ཏེ་དུས་སྟོན་འདི་ཁར་རང་སྲིད་གཙུག་ལག་སློབ་ཁང་གིས་མི་དབང་མཆོག་ལུ་ནང་དོན་རིག་པ་དང་ཆབ་སྲིད་རིག་པ་དེ་ལས་དཔལ་འབྱོར་རིག་པའི་མཁས་དབང་གི་གཟེངས་རྟགས་ཕུལ་ཡོདཔ་ཨིན་མས། Excellencies, esteemed members of the faculty, students of the university, ladies and gentlemen, I am truly grateful to you all for inviting me here today. But from the beginning, I must say that this doctorate, like the privilege of receiving the warm affection of so many Thai people, is an honor that I feel I do not deserve. The affection that you've shown me, though unexpected, is deeply cherished. I feel humbled and can only hope that I will begin to earn it by being a good human being, a better servant to my country and to the people of the world. Once upon a time, in a land of a thunder dragon, sky high, where precious prayer always fill the air, precious prince was born there. Kaiser, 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 Kaiser. ཏེ་མི་དབང་མཆོག་ཀྲོང་གསར་དཔོན་སློབ་ཀྱི་གོ་གནས་བཞེས་བཞུགསཔ་ད་ཀེ་ན་ཌ་གི་ནིའུ་བྲཱན་སི་ཝིག་གཙུག་ལག་སློབ་སྡེ་གིས་ སྤྱི་ལོ་2005 སྤྱི་ཟླ་10པའི་གི་ཚེས་20ལུ་ཁྲིམས་ཀྱི་ཆེ་རིམ་གོང་མའི་མཁས་དབང་གི་གཟེངས་རྟགས་ཕུལ་ཡོདཔ་ཨིན་མས། ཏེ་རང་ལུགས་གནམ་ལོ་མེ་ཕོ་ཁྱི་ལོ་ཟླཝ་10པའི་གི་ཚེས་24། དབྱིན་ལོ་2006 ཟླཝ་12པའི་གི་ཚེས་14ལུ་བཀྲ་ཤིས་ཆོས་རྫོང་ནང་ལུ་སྦེ་མི་དབང་ཡབ་རྗེ་དམ་པ་མཆོག་གི་ཕྱག་འགན་འདི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་རྩིས་སྤྲོད་གནང་ཡི། ཏེ་མི་དབང་མཆོག་གིས་འབྲུག་བརྒྱུད་འཛིན་གྱི་རྒྱལ་རབས་ལྔ་པའི་ཕྱག་འགན་བཞེས་ཞིནམ་ལས་རྒྱལ་ཡོངས་ལུ་གསུང་བཤད་དང་པ་ར་དབྱིན་ལོ་2006 དབྱིན་ཟླ་12པའི་གི་དབྱིན་ཚེས་17ལུ་ཐིམ་ཕུག་ལྕང་གླིང་མའི་ཐང་ནང་རྒྱལ་ཡོངས་དུས་ཆེན་ཐེངས་99པ་བརྩི་སྲུང་མཛད་པའི་སྐབས་ལུ་གནང་ཡི། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཕྱི་གི་ར་བ་ནང་ན་གི་ནོར་བུ་ང་བཅས་ར་མི་སེར་ཚུ་གིས་ཕྱག་འཚལ་ས་གི་རྟེན་དྲིན་ཅན་གྱི་ཕམ་ཟེར་རུང་ག་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ཨིན། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་ལོ་ངོ་34གནམ་མེད་ས་མེད་དཀའཝ་སྤྱད་གནང་སྟེ་སྦེ་གྲུབ་གྲུབ་པའི་རྒྱལ་ཁབ་འདི་ད་ད་ལས་ཕར་ང་བཅས་ར་མི་སེར་ཚུ་ལུ་ཧྲིལ་བུམ་སྦེ་ར་རྩིས་སྤྲོད་གནང་ཚར་ཡི་ལགས། ད་མི་གཅིག་དང་གཉིས་ལུ་གནངམ་མེན་ལགས། ད་ད་རིས་ལས་རྫོང་ཁག་20གི་མི་སེར་ག་ར་ལུ་འདྲན་འདྲ་སྦེ་ར་ཅོག་ར་འཐདཔ་སྦེ་རྩིས་སྤྲོད་གནང་མི་ཨིན་ལགས། ད་ང་ར་འབད་དེ་ར་འབད་རུང་ར་འགན་ཁུར་ག་ནི་བ་རྩ་ཆེ་ཏོག་ཏོ་སྦེ་ཕོག་སྟེ་སྦེ་ཡོདཔ་ད་ལུ་ད་ལས་ཕར་ང་ར་གི་བློ་གཏད་ས་ར་ཏེ་ཁྱེད་མི་སེར་ཚུ་ལུ་ཨིན་ལགས། ད་མི་དབང་མངའ་བདག་རིན་པོ་ཆེ་གིས་ཐུགས་ཧྲིལ་བུམ་སྦེ་ང་བཅས་མི་སེར་ཚུ་ཁ་ལུ་གཏད་གནངམ་ད་ལུ་ང་བཅས་མི་སེར་ཚུ་གིས་འབད་རུང་ར་ག་དེ་དྲག་དྲག་རྩ་འགེངས་ཏེ་སྦེ་མི་དབང་མངའ་བདག་རིན་པོ་ཆེ་ཐུགས་ཕམ་ནི་མེད་པར་བཞག་ནི་དང་ད་ང་བཅས་ར་གི་རྒྱལ་ཁབ་འདི་ལུ་མ་བཏུབ་བཏུབ་སྦེ་ཕྱག་ཞུ་ནི་འདི་སྔར་བ་ལྷག་སྟེ་སྦེ་ད་རིས་ཁག་ཆེཝ་སྦེ་ཡར་སོ་ཡི། ད་ད་རིས་ཀྱི་ག་ནི་བ་རྩ་ཆེ་བའི་ཉིནམ་འདི་ཁ་ལུ་ང་ར་གི་སྨོན་ལམ་ཟེར་རུང་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་གིས་དཔལ་ལྡན་འབྲུག་པའི་རྒྱལ་ཁབ་འདི་དུས་ནམ་ཅིག་ར་འབད་རུང་ར་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་ང་བཅས་ར་མི་སེར་ཚུ་ག་ར་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ནི་གི་བཀྲ་ཤིས་སྨོན་ལམ་ཡོད་ལགས། དེ་ལས་མི་དབང་མཆོག་གིས་འབྲུག་གི་རྒྱལ་ཡོངས་ཚོགས་འདུ་ཆེན་མོའི་ནང་འགོ་དང་པ་ར་ཚོགས་ཐེངས་86པ་ཚོགས་གནང་མི་སྐབས་དབུ་བཞུགས་གཟིགས་གནང་ཡི། ཏེ་ཚོགས་འཛོམས་ནང་སའི་སྐོར་ལས་གསུང་གྲོས་བྱོན་མི་སྐབས་མི་དབང་མཆོག་གིས་མི་སེར་གྱི་སྐྱིད་སྡུག་ཚུ་ལེགས་ཤོམ་སྦེ་མཁྱེན་ཏེ་ཡོདཔ་ལས་སྐྱིད་སྡུག་གི་ཕྱག་འགན་ཚུ་མི་དབང་མཆོག་ཁོ་ར་གིས་ར་བཞེས་ཏེ་གཟིགས་གནང་ནི་ཨིན་ཟེར་གསུངས་གནང་ཡི། རྫོང་ཁག་20ནང་ལུ་མི་སེར་ག་ཨིན་ཏེ་ར་འབད་རུང་ར་སྐྱིད་སྡུག་སྦོམ་སྦེ་ཕོག་སྟེ་སྦེ་ཡོད་པ་ཅིན་ཏེ་སྐྱིད་སྡུག་འདི་ཐོབ་སྦེ་ར་བཟོ་ནི་ལགས། ཏེ་དེ་འབདཝ་ད་ཁྱོད་ཀྱིས་སེམས་ཁར་བཞག་དགོཔ་འདི་ཏེ་མི་ལ་ལུ་ཅིག་སྐྱིད་སྡུག་ངོ་མ་སྦེ་ར་ཕོག་སྟེ་འདུག། ཏེ་ལ་ལུ་ཅིག་སྐྱིད་སྡུག་མ་ཕོག་མི་ཡང་འདུག་ལགས། ཏེ་དེ་འབདཝ་ད་ཏེ་སྐྱིད་སྡུག་ཕོག་མི་ཚུ་ལུ་སྐྱིད་སྡུག་གནང་། ཏེ་སྐྱིད་སྡུག་མ་ཕོག་མི་ཚུ་ལུ་ཏེ་གནང་ནི་གི་ལམ་ལུགས་འདི་འགོ་དང་འགོ་ལས་ར་འགོ་བཙུགས་ནི་མས་ལགས། ཏེ་ད་ལས་ཕར་རྒྱལཔོ་དང་མི་སེར་གྱི་བར་ན་མ་དང་ཕུ་ལས་ར་མི་མི་བཙུགས། ང་ར་ར་ཕར་འོང་སྟེ་སྦེ་ཁྱོད་མི་སེར་ཚུ་དང་གཅིག་ཁར་སྡོད་དེ་སྦེ་གདོང་ཁར་རྐྱབ་སྟེ་སྦེ་ས་ལས་བརྟེན་ཏེ་སྦེ་སྐྱིད་སྡུག་སྦོམ་སྦེ་ཕོག་སྟེ་ཡོད་མི་ཚུ་ལུ་ཏེ་ག་དེ་མགྱོགས་མགྱོགས་སྐྱིད་སྡུག་ཐོབ་སྦེ་བཟོ་གནང་ནི་ལགས། ཏེ་ནཱ་ཕར་སྐྱིད་སྡུག་ཏེ་ནི་ཏི་གིས་ཕོག་མི་ཡོད་མི་འདི་ཚུ་ཏེ་འཕྲལ་ར་སྐྱིད་སྡུག་གནང་ནི་ཨིན་ཟེར་ཏེ་བཀའ་གནངམ་བཞིན་དུ་ཏེ་ང་བཅས་ནཱ་རྒྱལ་པོ་བཟུམ་སྦེ་གི་ཡིག་ཚང་གསརཔ་ཅིག་བཙུགས་གནང་ཡི་ཟེར་ཞུ་ནི། ཏེ་ནི་བཙུགས་གནང་མི་གི་ཤུལ་བདའ་སྟེ་སྦེ་ཏེ་ངོ་ར་ལས་འགོ་བཙུགས་ཏེ་སྦེ་ཏེ་ང་དང་གཅིག་ཁར་ཁོང་ན་གཞོན་ཡོན་ཏན་ཡོད་མི་ལྕོགས་གྲུབ་ཡོད་མི་ཏེ་བཟུམ་སྦེ་འོངམ་དྲུག་ཡང་བཙུགས་ཏེ་གནང་ཡི་ཟེར་ཞུ་ནི། ད་ཨ་ནི་ང་བཅས་ཡིག་ཚང་གསརཔ་འདི་གིས་སྦེ་ཏེ་སྐྱིད་སྡུག་གི་ལས་རིམ་འདི་ཚུ་སྔོན་ཁ་ལས་ཡོད་མི་གི་ཏེ་སྲིད་བྱུས་དང་ལམ་ལུགས་སྲོལ་བཟང་པོ་ཡོད་མི་འདི་གུ་ད་རུང་ང་བཅས་ཀྱིས་དུས་དང་བསྟུན་ཏེ་སྦེ་དུས་དང་བསྟུན་ཏེ་སྦེ་ཏེ་ང་བཅས་ཀྱིས་གནས་སྐབས་དང་རིག་པ་འདི་ཚུ་བསྐྱེད་དེ་སྦེ་ཏེ་སྐྱིད་སྡུག་གི་ལམ་ལུགས་སྲོལ་འདི་ཚུ་ཏེ་ཤ་ར་ར་བཟོ་སྟེ་ཡོད་ཟེར་ཞུ་ནི། ཏེ་མི་དབང་མཆོག་གིས་གཟིམ་དཔོན་དང་གཟིམ་དཔོན་འོགམ་ན་གཞོན་དྲུག་གསར་བསྐོས་གནང་སྟེ་རྫོང་ཁག་གི་གཡུས་ཚན་ཚུ་ནང་ལས་ཕར་མི་སེར་སྐྱིད་སྡུག་ངེས་གཏན་ཡོད་མེད་ཚུ་ཞིབ་དཔྱད་འབད་བར་བཏང་གནང་ཡོདཔ་ཨིན་མས། རེ་རེ་གིས་ཏེ་རྫོང་ཁག་གསུམ་གསུམ་བཞི་བཞི་རེ་བདག་འཛིན་འབད་དེ་ཏེ་རང་སོའི་གི་རྫོང་ཁག་ནང་འགྱོ་ཞིནམ་ད་ལུ་ཏེ་ད་ཁོང་སྐྱིད་སྡུག་འདི་ངེས་ཏིག་སྦེ་ཨིན་ན་མེན་ན། ཏེ་ཁོང་གི་གནས་སྟངས་དེ་ལས་སྡོད་སའི་གི་ཁྱིམ་ཏེ་བཟའ་ནི་འཐུང་ནི་འདི་ཚུ་དེ་ལས་ཁོང་གི་དཀའ་ངལ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་ང་བཅས་ར་གིས་མིག་གིས་མཐོང་ཏེ་ལག་གིས་ཟུན་སྦེ་ར་ཏེ་ཞིབ་དཔྱད་འདི་མཐར་ཕྱིན་ཏོག་ཏོ་སྦེ་ར་འབད་ཚར་བའི་ཤུལ་ལུ་ཏེ་ང་བཅས་ཀྱིས་ཟིན་བྲིས་འཐབ། ཏེ་ཁོང་གི་སྙན་ཞུ་འདི་ཡར་ཕུལ་ཚར་བའི་ཤུལ་ལུ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་ཏེ་ཕར་རྫོང་ཁག་དང་ཏེ་གཡུས་ཚན་ཚུ་ནང་ཕར་ཞབས་བཅགས་ཏེ་སྦེ་མི་སེར་ཚུ་ལུ་མཇལ་འཕྲད་གནང་སྦེ་ཏེ་ཨ་ནི་སྒང་ལུ་ཏེ་ད་རུང་གསུང་གྲོས་མཇུག་ཞིནམ་ད་ལུ་ཏེ་མི་དབང་མངའ་བདག་རིན་པོ་ཆེ་གིས་མི་སེར་ཁོང་ར་གི་དཀའ་ངལ་དང་བསྟུན་ཏེ་མི་གི་ཏེ་སྐྱིད་སྡུག་འདྲཝ་མ་འདྲཝ་འདི་ཚུ་ཏེ་གནང་གནང་ཚར་ཡོད་ཟེར་ཞུ་ནི་ཨིན་ལགས། ད་སྐྱིད་སྡུག་གི་ལས་རིམ་ཏེ་ཁོང་མི་སེར་འདི་ཚུ་ནཱ་རྒྱལ་སའི་ལྟེ་བ་ལུ་འོང་མ་དགོ་པར་ང་བཅས་ར་གིས་སྦེ་ཕར་འགྱོ་སྟེ་སྦེ་བཟོ་དགོ་མི་འདི་གཙོ་བོ་འདི་ར་ཏེ་མངའ་ཞབས་ཀྱིས་ཁོ་ར་གི་ཐུགས་ཀྱིས་མཁྱེན་དེ་ལས་ཁོ་ར་གིས་བཀའ་བཟང་པོ་གནང་སྟེ་སྦེ་ཏེ་མི་སེར་ཉམ་ཆུང་འདི་ཚུ་ཏེ་ནཱ་རྒྱལ་སའི་ལྟེ་བ་ཕར་བཞག་ཏེ་ཁོང་འདི་རྫོང་ཁག་ནང་མ་ལྷོད་པའི་གི་ཏེ་དཀའ་ངལ་འདུག་ཟེར་ཨ་ནི་སྦེ་མཁྱེན་ཏེ་སྦེ་ང་བཅས་བཀའ་གནང་སྟེ་སྦེ་ཏེ་ལས་རིམ་ཨ་ནི་སྦེ་བཟོ་བཟོཝ་ཨིན་ཟེར་ཞུ་ནི། ཏེ་མ་པ་མོ་འདི་ཏེ་ག་ནི་འབད་མ་ཚུགས་ཏེ་ར་འབད་རུང་མོ་ར་བཟའ་ནི་འཐུང་ནི་ཅིག་གི་དཀའ་ངལ་མ་པ་འབད་བཟོ་ནི། ང་བཀའ་དྲིན་ཆེ། ངེའི་རྒྱལ་པོ་ང་སྐྱེས་ཕ་མའི་བཀའ་དྲིན་ཆེ། ད་ཐུགས་རྗེ་ཨིན་པ་ཟིན། ཡ་ད་ངེའི་མི་རྒྱུད་ཅིག་འདི་འོང་གོ། ད་ཨ་གི་ཁོ་ནཝ་ཚཝ་མེད་པར་གྱུར་ཅིག། སེམས་སྡུག་བསྔལ་མེད་པར་གྱུར་ཅིག། ངེའི་རྒྱལ་པོ་རིན་པོ་ཆེ་འདི་ད་འུ་སྡུག་མ་བཅུག། ཐང་ཆད་མ་བཅུག། ཏེ་ང་བཅས་རའི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་དགུང་ལོ་ཆུང་ཀུའི་སྒང་ལས་ར་མི་དབང་ཡབ་རྗེ་དམ་པ་མཆོག་གི་ཕྱག་ཞུ་སྟེ་རྫོང་ཁག་ཁག་ཅིག་ནང་བྱོན་ཏེ་མི་སེར་ཚུ་དང་གཅིག་ཁར་མཇལ་འཕྲད་གནང་ཚུགས་མི་ལས་བརྟེན་སྐྱིད་སྡུག་ཚུ་ལེགས་ཤོམ་སྦེ་མཁྱེན་ཚུགས་ཏེ་ཡོདཔ་ལས་ང་བཅས་རའི་འབྲུག་རྒྱལ་ཁབ་ནང་གི་མི་སེར་ཉམ་ཆུང་ཚུ་གི་དཀའ་ངལ་སེལ་ཏེ་གཞན་དང་འདྲ་མཉམ་སྦེ་དགའ་སྐྱིད་དཔལ་འཛོམས་ཀྱི་ངང་ལུ་སྡོད་ཚུགས་ནི་ལུ་དམིགས་ཏེ་སྐྱིད་སྡུག་ཚུ་གནང་མི་མས། སློབ་གྲྭ་ནང་གི་ཕིསི་བཏབ་ནི་ཨ་ནི་ཚུ་ཏེ་ཁྱོད་ར་གི་ཕམ་གིས་སྦེ་བཏབ་མ་དགོ་པར་དེ་སྦེ་བཟོ། ཏེ་དེ་འབད་ནི་འདི་གིས་ཏེ་གོ་སྐབས་འདི་བར་དུ་མ་བཏང་པར་སྦེ་རྩ་འགེངས་བཏབ་གནང་། ད་ལྟོ་ཚུན་ཚོད་ང་སློབ་གྲྭ་ནང་འོང་སྟེ་འབད་རུང་ཨ་གི་ཌྲེསི་ཡོད་མ་ཚུགས་པར་ཌྲེསི་ཡོད་དེ་འབད་རུང་ར་ཕར་ལས་བསྐྱི་ཚུར་ལས་བསྐྱི་ལཱ་ཁག་ར་བཏང་ཡི། དུས་ཅི་ལས་མི་དབང་མངའ་བདག་རིན་པོ་ཆེ་གིས་སྐྱིད་སྡུག་གཟིགས་ཞིནམ་ལས་ལྷམ་གསརཔ་གོ་གསརཔ་ཡོད། འདི་བཟུམ་སྦེ་སྐྱིད་སྡུག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ཨིན་ལགས། ད་ལས་ཕར་འབད་རུང་ར་ང་ཆོས་ལེགས་ཤོམ་བལྟ། ཕམ་དང་རྒྱལ་ཁབ་ལུ་ཕྱག་ལེགས་ཤོམ་སྦེ་ཞུ་ནི་ཨིན་ཟེར་ཞུ་ནི་ལགས། ཏེ་སྐྱིད་སྡུག་གི་ལས་རིམ་ནང་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་མི་སེར་ས་གཞི་མེད་མི་ཚུ་ལུ་སའི་སྐྱིད་སྡུག་དང་ཕམ་མེད་པའི་གི་ཨ་ལུ་དེ་ལས་སློབ་གྲྭ་ནང་འགྱོ་ནི་ལུ་ཕམ་གྱིས་ཟད་འགྲོ་བཏང་མ་ཚུགས་པར་དངུལ་འབྲེལ་གྲོགས་རམ་དགོ་མི་སློབ་ཕྲུག་ཨ་ལུ་1200ལྷགཔ་ཅིག་ལུ་སྐྱིད་སྡུག་གནང་ཡོདཔ་མ་ཚད་མི་སེར་ལོ་ན་རྒས་ཏེ་ལྟ་མི་མེད་པའི་ཁར་ལཱ་འབད་ནི་གི་ལྕོགས་གྲུབ་མེད་མི་ཚུ་ལུ་ཟླ་རིམ་བཞིན་དུ་ལྟོ་ཆས་ཀྱི་དངུལ་ཕོགས་གནང་སྟེ་ཡོདཔ་ཨིན་མས། ཏེ་དེ་གིས་ཡང་མ་ཚད་མི་དབང་མཆོག་གིས་རྫོང་ཁག་ཚུ་ནང་ལས་ཕར་ཆིབས་བསྒྱུར་གནང་མི་སྐབས་སློབ་གྲྭ་ཡོད་ཚད་ཅིག་ནང་ལུ་བྱོན་ཏེ་སློབ་ཕྲུག་ཚུ་དང་མཇལ་འཕྲད་གནངམ་མ་ཚད་ཆོས་ནང་ལུ་ལེགས་ཤོམ་ཡོད་མི་སློབ་ཕྲུག་བུ་དང་བུམོ་ཚུ་དང་གཅིག་ཁར་དམིགས་བསལ་དུ་མཇལ་འཕྲད་གནང་སྟེ་མི་དབང་མཆོག་གིས་ཁོང་ཆ་ཁྱབ་དོ་རུང་བརྩོན་ཤུགས་ཧེང་སྐལ་བསྐྱེད་བཅུག་ནི་གི་དོན་ལུ་ངོས་འཛིན་གྱི་ལག་ཁྱེར་ཡང་གནང་ཡོདཔ་ཨིན་མས། ཏེ་མི་དབང་མཆོག་གི་བཀའ་བཞིན་དུ་གཟིམ་དཔོན་དང་གཟིམ་དཔོན་འོགམ་དྲུག་གིས་ལོ་གཅིག་གི་ནང་འཁོད་རྫོང་ཁག་ཁལ་གཅིག་ག་ར་ནང་འགྱོ་སྟེ་ཁྱིམ་གུང་རེ་རེ་བཞིན་དུ་གི་བཟའ་ཚང་ཚུ་དང་ཕྱད་དེ་ཞིབ་དཔྱད་འབད་ཚར་ཡོདཔ་ཨིན་མས། ཏེ་མི་དབང་མཆོག་གིས་དེ་བཟུམ་མའི་གི་སྐྱིད་སྡུག་གཟིགས་གནང་མི་ལུ་མི་སེར་ཚུ་གིས་བསམ་འཆར་དེ་སྦེ་བཀོདཔ་ཨིན་མས། ཏེ་ཕུ་སུ་ནང་གི་མི་ཅིག་སྦེ་ཐོག་འདུག་ས་གི་ས་ལུ་ཏེ་ང་བཅས་ལུ་བམ་འདི་ས་སྟོང་ལས་གང་ཡང་མིན་འདུག། ཏེ་རོགས་འཛོམས་ས་ལུ་འགྱོཝ་ད་ལུ་ནཱ་ལས་མར་ཉིནམ་གཉིས་གཉིས་རེ་འགྱོ་དགོ། ད་མེ་ལས་ཡར་ཉིནམ་གཉིས་གཉིས་རེ་འགྱོ་དགོ། ང་བཅས་དཀའ་ངལ་ཡང་ཏེ་ཕོག། ད་རེས་མངའ་བདག་རིན་པོ་ཆེ་གི་སྐུ་མ་སོགས་འབྲུག་རྒྱལ་ལྔ་པོ་ལས་བརྟེན་ཏེ་གིས་སྦེ་དགའ་བ་དང་སྐྱིད་པ་འབད་དེ་གིས་སྦེ་ད་རེས་སེམས་དང་ཡིད་ལས་ར་དགའ་སྟེ་གིས་སྦེ་ཡོད་ལགས། ཏེ་མི་དབང་མཆོག་གིས་སྐྱིད་སྡུག་ལས་རིམ་གྱི་ཞིབ་འཇམ་སྒྲིང་སྒྲིང་བཟོ་སྟེ་སྐྱིད་སྡུག་ཚུ་མ་བཏུབ་བཏུབ་སྦེ་གནང་ནི་ལུ་དམིགས་ཏེ་མོང་སྒར་དང་བུམ་ཐང་དེ་ལས་ཐིམ་ཕུག་ལུ་ཡང་མི་དབང་མཆོག་གི་སྐུ་ཚབ་ཀྱི་ཡིག་ཚང་བཙུགས་གནང་ཡོདཔ་ཨིན་མས། ཏེ་ ཏེ་དབྱིན་ལོ་2007 ཟླ་12པ་ལས་འགོ་བཙུགས་ཏེ་བྱེམ་གྱི་གོང་ཚད་དང་དབྱིན་ལོ་2008 ཟླ་དང་པ་ནང་ལས་ཤིང་གི་གོང་ཚད་ཧེ་མ་དང་ཕྱདཔ་ད་ཁེ་ཏོག་ཏོ་སྦེ་ཐོབ་ཚུགསཔ་བཟོ་གནང་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་མཆོག་ལས་བློན་ཆེན་ང་ར་ལུ་བྱེམ་དང་རྡོ་ཡི་སྐོར་ལས་བཀའ་ཤོག་ཅིག་ཕེབས་ཅི་ཟེར་ཞུ་ནི། བཀའ་ཤོག་འདི་ནང་ལུ་བྱེམ་དང་རྡོ་ཡི་སྐོར་ལས་བཀའ་སློབ་བཟང་མ་བཏུབ་བཏུབ་སྦེ་གནང་ཡོད། ཏེ་འདི་ཡང་དབྱིན་ལོ་2007 ལུ་རྒྱལ་ཡོངས་ཚོགས་འདུ་ཐེངས་87པ་ཚོགས་གནང་མི་སྐབས་མི་དབང་མཆོག་གིས་མི་སེར་ཚུ་གི་སྐྱིད་སྡུག་ལུ་གཟིགས་ཏེ་བྱེམ་དང་རྡོ་ཤིང་ཆས་ཀྱི་གོང་ཚད་ཚུ་འོས་འབབ་དང་ལྡནམ་སྦེ་བཟོ་དགོཔ་མ་ཚད་མི་སེར་སྤྱིར་བཏང་ལུ་གོ་སྐབས་འདྲ་མཉམ་སྦེ་ཐོབ་དགོ་པའི་བཀའ་ཤོག་གནང་མི་ལས་བརྟེན་ཏེ་ཨིན་མས། ཏེ་འདི་དང་འཁྲིལ་ཏེ་འགན་ཁུར་ཡང་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ལུ་གནང་ཡོདཔ་ཨིན་མས། ཏེ་མི་དབང་མཆོག་གིས་མི་སེར་གྱི་སྐྱིད་སྡུག་ལུ་བྱེམ་དང་ཤིང་གི་གོང་ཚད་ཚུ་མར་ཕབ་གནང་ཡོད་མི་ལས་བརྟེན་ཁྱིམ་རྐྱབ་མི་ཚུ་ལུ་ཁེ་ཕན་སྦོམ་བཟོ་ཡོདཔ་ལས་ཚེ་རིང་གིས་བསམ་འཆར་དེ་སྦེ་བཀོདཔ་ཨིན་མས། ད་རེས་འབྲུག་རྒྱལ་ལྔ་པ་འདི་ཏེ་ད་རེས་ཡབ་ཀྱིས་ཕྱག་འགན་གནང་སྟེ་སྦེ་ཏེ་ལོ་ཡང་མ་འཁོར་ལས་ང་བཅས་མི་སེར་ཉམ་ཆུང་ཚུ་ཏེ་ཁྱིམ་རྐྱབ་མ་ཚུགས་པར་ཏེ་ད་བྱེམ་དང་ཤིང་གི་གནམ་མེད་ས་མེད་གོང་ཚད་ཡར་སོང་ཡར་སོང་། རྐྱབ་མ་ཚུགས་པར་ཏེ་ད་ན་ནིང་དང་དུས་ཅི་བར་ན་དཔེར་ན་འབད་བ་ཅིན་བརྒྱ་ཆ་ལས་55མར་བབས་སོང་ཡི་ཟེར་ཞུ་ནི་ལགས། ཏེ་ད་མ་པ་དགུང་ལོ་ཆུང་རུང་ཏེ་ཐུགས་འགན་འདི་ཏེ་ཡར་ལོ་འཁོར་བརྒྱ་དང་བརྒྱ་ལོངས་ལོངས་པའི་གི་ཐུགས་རྗེ་གནང་སྟེ་སྦེ་ཨ་ནེམ་ཅིག་སྐྱིད་སྡུག་གཟིགས་ཚུགས་མི་འདི་ལུ་ཏེ་ང་བཅས་མི་སེར་ཁག་ཆེ་སྦོམ་འདུག་ཟེར་ཞུ་ནི་སྦེ་ལགས། ཏེ་ང་བཅས་རའི་རྒྱལ་ཁབ་འདི་ཆུང་ཀུ་ཅིག་ཨིནམ་ལས་མི་སྡེའི་དཔལ་འབྱོར་འདི་ག་ནི་བ་ཁག་ཆེཝ་ལས་བརྟེན་མི་དབང་མཆོག་གིས་དཔལ་འབྱོར་ཡར་རྒྱས་གཏང་ནི་འདི་གཙོ་རིམ་ཅན་སྦེ་བརྩི་གནང་མི་ཨིན། ད་རེས་ནངས་པ་འཛམ་བུ་གླིང་གི་གནས་སྟངས་དང་འཁྲིལཝ་ད་ལུ་རྒྱལ་ཁབ་ཀྱི་འོང་འབབ་དགོ་པས་ལགས། རྒྱུ་ནོར་ལོངས་སྤྱོད་ཏེ་དེ་ཚུ་ག་ར་ཡོད་པ་ཅིན་ཏེ་ང་བཅས་ཀྱི་གྲུབ་འབྲས་ཚུ་གནམ་མེད་ས་མེད་ལེགས་ཤོམ་སྦེ་ཐོན་ནི་མས་ཟེར་དེ་སྦེ་མནོཝ་མས་ལགས། ཏེ་ཁྱོད་མཐོ་རིམ་སློབ་གྲྭ་མཇུག་བསྡུ་མི་གི་ཕོ་སྐྱེས་དང་ཨམ་སྲུ་ཚུ་ཁྱོད་ལཱ་འགོ་བཙུགསཔ་ད་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་མནོ་བསམ་ཡོད་པ་ཅིན་ཏེ་ཁག་ཆེ་ཤོས་འདི་ར་ད་ལས་ཕར་ང་བཅས་ར་གི་རྒྱལ་ཁབ་ཀྱི་མ་དངུལ་གྱི་སྟབས་མ་བདེཝ་ཚུ་ག་དེ་སྦེ་སེལ་ན། གཞུང་གི་ཁ་ཐུག་ལས་འབད་རུང་ཚོང་གི་ཁ་ཐུག་ལས་འབད་རུང་སོ་ནམ་གྱི་ལཱ་གི་ཁ་ཐུག་ལས་འབད་རུང་ར་ང་བཅས་ར་རྒྱལ་ཁབ་ཀྱི་མ་དངུལ་གྱི་སྟབས་མ་བདེཝ་ཚུ་དང་པ་ར་ལེགས་ཤོམ་སྦེ་སེལ་ད་པ་ཅིན་ང་བཅས་ར་འབྲུག་རྒྱལ་ཁབ་འདི་ལོ་བརྒྱ་དང་བརྒྱ་སྦེ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཚུགས་ལགས། ཏེ་ཁྱོད་ར་འབད་རུང་ར་ཏེ་ཁས་བླངས་དམ་བཅའ་ཕུལ་ཏེ་སྦེ་ང་བཅས་ར་འབྲུག་རྒྱལ་ཁབ་ཀྱི་མ་དངུལ་དང་རྒྱུ་ནོར་ལོངས་སྤྱོད་ཀྱི་སྟབས་མ་བདེཝ་ཚུ་ང་བཅས་ཀྱི་སྐབས་ལུ་སྦེ་སེལ་བཏང་དགོ་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་གི་ཐོན་ཁུངས་ཚུ་འབྲུག་མི་ཡོངས་ཀྱི་གཞི་རྩ་ཅིག་ཨིནམ་ལས་དབྱིན་ལོ་2007 ཟླ་11པའི་གི་ཚེས་11ལུ་མི་དབང་མཆོག་གིས་ཡབ་རྗེ་དམ་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་བཀའ་ཤོག་གནང་མི་དང་འཁྲིལ་ཏེ་སྦེ་གཞུང་གིས་འབྲུག་མི་སེར་རྒྱུ་ནོར་གཞི་བཟུང་ཟེར་ལས་འཛིན་གསརཔ་ཅིག་གཞི་བཙུགས་གནང་ཡི། ཏེ་འདི་གི་དམིགས་ཡུལ་གནད་དོན་འདི་ཚུ་ག་ཅི་ལས་བརྟེན་ཏེ་ཨིན་ན་ཞུ་དགོཔ་ཅིག་འབད་བ་ཅིན་མ་པ་གཙོ་བོ་ར་ཏེ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་ཐུགས་བཞེད་ལས་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་དང་མི་སེར་གྱི་རྒྱུ་ནོར་འདི་ཚུ་ཏེ་བདག་འཛིན་འཐབ་ད་ལུ་ད་རེས་ང་བཅས་ར་ཁྲལ་གྱི་ཏེ་ཕན་པ་རྐྱངམ་ཅིག་ལུ་མ་བལྟ་བར་ཞིན་ན་ཏེ་ང་བཅས་ར་ད་རེས་ལེགས་ཤོམ་སྦེ་ག་དེ་དྲག་དྲག་བདག་འཛིན་འཐབ་ཐངས་འདི་ལེགས་བཅོས་འབད་དེ་སྦེ་ཡར་དྲག་བཏང་སྟེ་སྦེ་ཏེ་བདག་འཛིན་འཐབ་རོགས་ཅིག་འབད་བ་ཅིན་ང་བཅས་ར་ཕུགས་ལུ་ང་བཅས་ར་བུ་ཚུ་ལས་བུ་ཚུ་གི་སྐབས་ལུ་ང་བཅས་ར་རྒྱལ་ཁབ་དང་མི་སེར་གྱི་མཐའ་དོན་ཁག་ཆེ་ཏོག་ཏོ་འདི་ཚུ་ཏེ་སྒྲུབ་ནི་གི་དོན་ལུ་སྦེ་ཐུགས་བཞེད་གནང་སྟེ་སྦེ་ཏེ་བཙུགས་གནང་གནངམ་ཨིན་མས་ཟེར་ཞུ་ནི། ཏེ་མི་དབང་མཆོག་གིས་རྒྱ་འབྲུག་གཉིས་ཀྱི་མཐུན་ལམ་འདི་ལུ་བརྩེ་བ་དང་གུས་ཞབས་སྦོམ་ཡོདཔ་ལས་ད་ལས་ཕར་འབད་རུང་རྒྱལ་ཁབ་གཉིས་ཀྱི་མཛའ་བཤེས་མཐུན་ལམ་འདི་སྔར་ལས་ལྷག་སྟེ་ཡར་རྒྱས་གནང་ནི་ལུ་དམིགས་ཏེ་དབྱིན་ལོ་2007 དབྱིན་ཟླ་2པའི་གི་ཚེས་7ལས་12ཚུན་ཉིནམ་དྲུག་གི་རིང་རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་གཞུང་འབྲེལ་གྱི་གཟིགས་སྐོར་ནང་བྱོན་ཏེ་རྒྱ་གར་གྱི་དབུ་ཁྲིད་འགོ་དཔོན་ཚུ་དང་མཇལ་འཕྲད་གནང་ཡི། ཏེ་མི་དབང་མཆོག་འབྲུག་རྒྱལ་པོའི་ཕྱག་འགན་བཞེས་ཏེ་གཞུང་དོན་གཟིགས་སྐོར་འགོ་དང་པ་འདི་ཡང་རྒྱ་གར་གྱི་རྒྱལ་ཁབ་ནང་བྱོན་གནང་མི་འདི་རྒྱ་འབྲུག་གཉིས་ཆ་ར་ལུ་རྒྱལ་རབས་དང་ལྡན་པའི་དུས་སྐབས་ཅིག་ཨིན་མས། Your Majesty, the King of Bhutan, Honorable Prime Minister of India, distinguished guests, we invite you to witness the signing of the India-Bhutan Friendship Treaty. ཏེ་གཟིགས་སྐོར་གྱི་སྐབས་མི་དབང་མཆོག་གིས་རྒྱ་འབྲུག་གཉིས་ཀྱི་མཛའ་བཤེས་མཐུན་ལམ་གྱི་ཆིངས་ཡིག་གུ་མཚན་རྟགས་བཀོད་གནང་ཡི། ཏེ་ཆིངས་ཡིག་འདི་གིས་ལུང་ཕྱོགས་དང་འཛམ་གླིང་གི་སྲིད་དོན་གྱིས་མ་ཚད་པར་ ང་བཅས་རའི་རྒྱལ་ཁབ་ཀྱི་མཐུན་འབྲེལ་དང་དཔལ་འབྱོར་གོང་འཕེལ་དེ་ལས་མི་སེར་ཚུ་གི་རེ་འདུན་འགྲུབ་ཚུགསཔ་མ་ཚད་རྒྱལ་ཁབ་གཉིས་ཀྱི་བར་ན་གཞུང་དོན་གྱི་ཕྱག་ལཱ་མཛད་ནི་ཚུ་ཡང་སྔར་ལས་ལྷག་སྟེ་སྟབས་བདེ་ཏོག་ཏོ་དང་མཐུན་ཏོག་ཏོ་འགྱོ་ནི་ལུ་དམིགས་ཏེ་མཚན་རྟགས་བཀོད་གནང་ཡོདཔ་ཨིན་མས། ཏེ་ཆིངས་ཡིག་འདི་གིས་ད་ལས་ཕར་ཚོང་འབྲེལ་དང་དཔལ་འབྱོར་གློག་མེ་དང་མི་སྟོབས་གོང་འཕེལ་དེ་ལས་ལམ་སྲོལ་གྱི་མཐུན་འབྲེལ་སྔར་ལས་ལྷག་སྟེ་རྩ་བརྟན་བཟོ་ནི་ལུ་ཁེ་ཕན་སྦོམ་བྱུང་ཡོདཔ་ཨིན་མས། ཏེ་ཆིངས་ཡིག་མཚན་རྟགས་བཀོད་མི་ལུ་བལྟཝ་ད་རྒྱ་འབྲུག་གཉིས་ཀྱི་མཐུན་ལམ་འདི་འཛམ་གླིང་ནང་དཔེ་ལྟ་བཏུབ་ཅིག་སྦེ་ཡོད་མི་འདི་དོ་རུང་རྒྱལ་ཁབ་གཉིས་ཀྱི་བར་ན་བློ་གཏད་ཡིད་ཆེས་དང་གུས་ཞབས་སྦོམ་ཡོད་པའི་རྟགས་མཚན་ཅིག་ཨིན་མས། ཏེ་ང་བཅས་རའི་མི་དབང་འབྲུག་རྒྱལ་བཞི་པ་མཆོག་གི་ཐུགས་ཀྱི་དགོངས་གཏེར་དམངས་གཙོ་རྩ་ཁྲིམས་ཅན་གྱི་རྒྱལ་བརྒྱུད་ཀྱི་རྒྱལ་ཁབ་གཞི་བཙུགས་གནང་མི་འདི་མཐར་འཁྱོལ་ཅན་སྦེ་བྱུང་ཚུགས་ནིའི་དོན་ལས་དབྱིན་ལོ་2007ཟླ་4པའི་ཚེས་21ལུ་རྒྱལ་ཁབ་ཀྱི་དཔེ་སྟོན་བཙག་འཐུ་འགོ་དང་པ་འགོ་འདྲེན་འཐབ་ད་མི་དབང་མཆོག་གི་སྐུ་སྟོད་དུང་དཀར་ལུ་ཆིབས་བསྐྱོད་གནང་སྟེ་སྐུ་དངོས་སྦེ་གཟིགས་ཞིབ་དང་མི་སེར་ཚུ་ལུ་ལམ་སྟོན་དང་བཀའ་བསྐུལ་གནངམ་ལས་འབྲུག་གི་དམངས་གཙོའི་རིང་ལུགས་ཀྱི་བྱ་རིམ་ནང་དམིགས་བསལ་གྱི་དུས་སྐལ་བཟང་པོ་ཅིག་ཨིན་མས། ད་ང་བཅས་ར་གི་མི་རབས་འདི་ནང་ལུ་འགན་ཁུར་སྦོམ་ཤོས་འདི་ར་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་གནང་མི་གི་དམངས་གཙོ་གི་ལམ་ལུགས་གསརཔ་འདི་སྒྲིང་སྒྲིང་དང་ལེགས་ཤོམ་བཟོ་ནི་འདི་ཨིན། ད་འདི་འགན་ཁུར་འབག་སྟེ་སྦེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་བའི་སྐབས་ང་བཅས་ཀྱིས་འགན་ཁུར་འབག་མ་ཚུགས་པར་སྦེ་ལཱ་ནང་ལུ་འཐུས་ཤོར་ཏེ་སྦེ་རྒྱལ་ཁབ་གཞན་ཁར་ཐོན་མི་གི་སྟབས་མ་བདེཝ་སྦོམ་ཚུ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ཐོན་མཐོང་པ་ཅིན་རྒྱལཔོ་འཐུས་ཤོར་སོང་བའི་གི་རྟགས་ཨིན། ཏེ་དེ་བཟུམ་སྦེ་ཡར་སོང་པ་ཅིན་ཏེ་ང་ར་འདི་ཉིནམ་གཅིག་ར་འབྲུག་རྒྱལ་ཁབ་ཀྱི་གསེར་ཁྲི་ཁ་ལུ་སྡོད་མི་ནུམ། ང་བཅས་ར་མི་སེར་དང་རྒྱལ་ཁབ་ལུ་སྐྱོན་དང་བར་ཆད་ཐོན་སོང་པ་ཅིན་ང་ར་གིས་སྲོག་བཞགཔ་དང་འདྲ། ད་ལྟོ་ཚུན་ཚོད་ཀྱི་བར་ན་ལུ་ང་ར་བུ་ཚུ་ཅིག་སྦེ་སྡོད་དེ་སྦེ་ང་ར་གི་ཡབ་དང་ང་བཅས་ར་གི་རྒྱལ་ཁབ་དང་མི་སེར་ལུ་ཕྱག་ཞུ་བའི་སྐབས་ང་ཚར་གཅིག་ར་འཐུས་ཤོར་ཤོརཝ་མེད། ད་ལས་ཕར་འབད་དེ་ར་འབད་རུང་ར་ང་ར་རྒྱལ་ཁབ་ལུ་ཕྱག་ཞུཝ་ད་ལུ་མ་ད་པུ་ལས་ར་འཐུས་ཤོར་ར་མི་ཤོར། ད་ཁྱེད་མི་སེར་ཚུ་འབད་དེ་ར་འབད་རུང་ང་བཅས་ར་འགན་ཁུར་ག་ནི་བ་སྦོམ་འབག་སྟེ་སྦེ་རྒྱལ་ཁབ་ལུ་ཕྱག་ཞུ་བའི་སྐབས་ཁྱེད་ཀྱིས་འབད་དེ་ར་འབད་རུང་ང་བཅས་འབྲུག་རྒྱལ་ཁབ་ལུ་མ་ད་པུ་ལས་ར་འཐུས་ཤོར་ར་མི་ཤོར། ད་ད་ལས་ཕར་ང་བཅས་ར་རྒྱལ་ཁབ་ལུ་ཕྱག་ཞུ་བའི་སྐབས་འཐུས་མ་ཤོར་བར་སྦེ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་ཚུགས་པ་ཅིན་ད་འབྲུག་རྒྱལ་ཁབ་ནང་ལུ་བསྐལ་པ་མ་སྟོངས་ཀྱི་བར་དུ་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་སྡོད་འོང་། ཏེ་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་ང་བཅས་རའི་རྒྱལ་ཁབ་ནང་མི་དབང་འབྲུག་རྒྱལ་བཞི་པ་མཆོག་གིས་དམངས་གཙོའི་རིང་ལུགས་ཀྱི་ལམ་ལུགས་གཞི་བཙུགས་གནང་ཡོད་མི་གི་ཆ་རྐྱེན་ཚུ་ལེགས་ཤོམ་སྦེ་འགོ་ཁྲིད་གནང་སྟེ་དབྱིན་ལོ་2007ཟླ་12པའི་གི་ཚེས་31ལུ་རྫོང་ཁག་15གི་མི་སེར་ཚུ་གིས་རང་སོའི་རྫོང་ཁག་གི་རྒྱལ་ཡོངས་ཚོགས་སྡེའི་འཐུས་མི་བཙག་འཐུ་འབད་ཡི། དེ་ལས་གནམ་ལོ་2008ཀྱི་སྤྱི་ཟླ་དང་པའི་ནང་རྫོང་ཁག་ལྔ་གི་འཐུས་མི་བཙག་འཐུ་འབད་ཚར་བའི་ཤུལ་ལས་མི་དབང་མངའ་བདག་རིན་པོ་ཆེ་མཆོག་གིས་རྩ་ཁྲིམས་ཆེན་མོའི་རྩ་ཚན་11པའི་གི་དོན་ཚན་དང་པའི་ཁ་དང་འཁྲིལ་ཏེ་ཁྱད་ལྡན་གྱི་མི་ངོ་ལྔ་བསྐོ་བཞག་གནང་ཡི། དབང་ཚད་འདི་ཁོ་ར་ལུ་མ་བཞག་པར་ཏེ་ང་བཅས་ལུ་འབྲུག་མི་སེར་ཡོངས་ལུ་སྤྲོདཔ་འདི་ཆ་གིས་མ་ཤེསཔ་དང་མ་མཐུནམ་ག་གིས་མེད་ཟེར་ཞུ་ནི། མི་སེར་དམངས་གཙོ་ཚོགས་པ་ལུ་ག་གིས་ནི་ལགས། ཨ་ཁ་སོང་ཁྱེད་གཉིས་ཅིག་ནང་བཟུམ་མི་ངོམ་ཨོ་ནི་ཞུ་བ་ཅ་ལགས། ནི་ཞུ་ནི་ནི་ཨ་ཧ་ག་སྲིད་འཛིན་མཆོག་བློན་པོ་སངས་རྒྱས་དངོས་གྲུབ་ཀྱི་ལགས་ནི་སྲིད་འཛིན་རོགས་ཅ་ལགས། དེ་ལས་སྤྱི་ཚོགས་ཀྱི་རྒྱལ་ཡོངས་ཚོགས་འདུའི་སྤྱིར་བཏང་བཙག་འཐུའི་ནང་ལུ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་མི་སེར་དམངས་གཙོ་ཚོགས་པ་དང་འབྲུག་ཕུན་སུམ་ཚོགས་པ་གཉིས་ཀྱིས་དབྱིན་ལོ་2008ཟླ་དང་པའི་ནང་ལས་སྐུལ་བསྒྲགས་ཀྱི་ལས་རིམ་འགོ་བཙུགས་ཏེ་སྤྱི་ཟླ་གསུམ་པའི་ཚེས་24ལུ་རྒྱལ་ཡོངས་ཚོགས་འདུའི་དོན་ལུ་རྒྱལ་ཁབ་ནང་གི་མི་སེར་ཡོངས་ཀྱིས་བཙག་འཐུའི་ཚོགས་ཆེན་བཙུགས་ནི་ནང་ལུ་འབྲུག་ཕུན་སུམ་ཚོགས་པ་གིས་འོས་ཁྲི་45ཐོབ་སྟེ་རྒྱལ་ཁ་ཐོབ་ལས་ཚོགས་པའི་གཙོ་འཛིན་འཇིགས་མེད་འོད་ཟེར་འཕྲིན་ལས་ལུ་མི་དབང་མངའ་བདག་རིན་པོ་ཆེ་མཆོག་གིས་བློན་ཆེན་གྱི་བདག་འགན་གནང་སྟེ་ང་བཅས་རའི་རྒྱལ་རབས་དང་ལྡན་པའི་དམངས་གཙོའི་རིང་ལུགས་ཀྱི་གཞུང་གཞི་བཙུགས་གནང་ཡི། ཏེ་འབྲུག་ལུ་དམངས་གཙོའི་རིང་ལུགས་ཀྱི་ལམ་ལུགས་འདི་གསརཔ་ཅིག་ཨིན་ཏེ་ར་འབད་རུང་རྒྱལ་ཁབ་གཞན་ཁར་བཟུམ་སྦེ་སྟབས་མ་བདེཝ་ག་ཡང་མ་ཐོན་པར་གྲུབ་འབྲས་ལེགས་ཤོམ་བྱུང་སྟེ་གཞུང་གསརཔ་འགོ་བཙུགས་གནང་ཚུགས་མི་འདི་ཡང་ང་བཅས་རའི་མི་དབང་ཡབ་སྲས་གཉིས་ཀྱི་མཁྱེན་རྒྱ་ཆེ་བའི་ལམ་སྟོན་བཟང་པོ་ལས་བརྟེན་ཏེ་བྱུང་ཡོདཔ་ཨིན། འབྲུག་གི་རྒྱལ་རབས་ནང་ཚུད་པའི་གི་ཕྱག་ལཱ་ག་ནི་བ་རྩ་ཆེ་ཏོག་ཏོ་དམངས་གཙོའི་རྩ་ཁྲིམས་ཅན་གྱི་རྒྱལ་བརྒྱུད་རྒྱལ་ཁབ་འདི་འགོ་བཙུགས་ཏེ་སྦེ་ད་རེས་ད་སྤྱི་ཚོགས་འགོ་དང་པ་ཚོགསཔ་ད་ལུ་ད་རེས་ནཱ་རྒྱལ་ཡོངས་ཚོགས་ཁང་ཆེན་མོ་ནང་ལུ་ང་བཅས་ར་མི་སེར་གྱི་འཐུས་མི་ཚུ་དང་གཅིག་ཁར་ངལ་རངས་ཏོག་ཏོ་སྦེ་འཛོམས་ཚུགས་ནི་འདི་གིས་ད་ང་ར་བསམ་རྫོགསཔ་མ་ཚད་གནམ་མེད་ས་མེད་སེམས་དགའ་ཡི་ལགས། ཏེ་འཛམ་གླིང་རྒྱལ་ཁབ་གཞན་ཚུ་ནང་འབད་བ་ཅིན་མི་སེར་ཚུ་གིས་དམངས་གཙོའི་རིང་ལུགས་ཀྱི་ལམ་ལུགས་འདི་ལེགས་ཤོམ་ཅིག་སྦེ་ངོས་ལེན་འབད་དེ་ལམ་ལུགས་འདི་མི་སེར་ཚུ་གིས་ར་དགོཔ་སྦེ་དབང་བཙོང་འབདཝ་ཨིན་མས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལམ་ལུགས་འདི་མི་སེར་ཚུ་གིས་མ་དགོཔ་སྦེ་བཞུགས་ཏེ་ར་འབད་རུང་མི་དབང་འབྲུག་རྒྱལ་བཞི་པ་མཆོག་གིས་རྩ་ལས་ར་གསན་མ་བཏུབ་པར་རྒྱལ་པོའི་དབང་ཚད་འདི་མི་སེར་ཚུ་ལུ་གནང་མི་འདི་དམིགས་བསལ་ཅན་ཨིན་པའི་ཁར་གཞན་དང་མ་འདྲ་བའི་མཛད་རྣམ་ཅིག་ཨིན་མས། ད་རྒྱལ་ཁབ་སྒྲིང་སྒྲིང་ཡོད་མི་འདི་ཐེབས་ཅིག་ར་སྒྲིང་སྒྲིང་བཟོ་ནི་དང་ང་བཅས་ར་མ་འོངས་པའི་གནས་སྟངས་དང་མ་འོངས་པའི་བུ་གཞི་ཚུ་གི་སྐབས་ལུ་རྒྱལ་ཁབ་འདི་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་བཞག་ནི་གི་དོན་ལས་འཕྲལ་ཕུགས་གཉིས་ལུ་ཕན་ཐོགས་པའི་གི་དམངས་གཙོ་གི་ལམ་ལུགས་འདི་འགོ་བཙུགས་གནང་ཡི་ལགས། ད་ལོ་ངོ་100་གི་ཧེ་མ་ང་བཅས་ར་འབངས་མི་སེར་ཚུ་གི་དབང་ཚད་ཚུ་ག་ར་འབྲུག་རྒྱལ་དང་པ་གོ་ས་ཨོ་རྒྱན་དབང་ཕྱུག་ལུ་ཕུལ་མི་འདི་ད་རེས་རྒྱལ་པོ་ཡབ་སྲས་གཉིས་ཀྱི་ཁ་ཐུག་ལས་ང་བཅས་ར་མི་སེར་ཚུ་ལུ་ཡིད་ཆེས་དང་བློ་གཏད་རེ་བ་དང་གཅིག་ཁར་སྨོན་ལམ་བཏབ་སྟེ་སྦེ་དབང་ཚད་ཚུ་ག་ར་ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནང་མི་ཨིན་ལགས། ད་ང་བཅས་ར་མི་སེར་ཚུ་ལུ་རྩིས་སྤྲོད་གནངམ་ད་ལུ་གཞུང་སྐྱོང་མི་དང་པ་ར་ཏེ་ཁྱེད་འབདཝ་ལས་བརྟེན་ད་ད་ལས་ཕར་དམངས་གཙོའི་ལམ་ལུགས་ཀྱི་དཔྱད་བཟངམ་སྟོན་ནི། དམངས་གཙོའི་ལམ་ལུགས་ཀྱི་གཞི་འགྱམ་ལེགས་ཤོམ་སྦེ་བཙུགས་ནི་དང་ལམ་ལུགས་བཟངམ་ཚུ་ཡར་དྲག་བཏང་ནི་གི་འགན་ཁུར་ཚུ་ཏེ་ག་ར་ཁྱོད་ལུ་ཕོགཔ་ཨིན་ལགས། ད་ད་ལས་ཕར་ཁྱེད་ར་གིས་ང་བཅས་ར་རྒྱལ་ཁབ་དང་མི་སེར་ལུ་ཐ་དམ་ཚིག་གཙོ་བོ་བཏོན་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་བ་ཅིན་དུས་ནམ་ར་འབད་རུང་རྒྱལཔོ་དང་མི་སེར་གྱི་རྒྱབ་སྐྱོར་འདི་ཧྲིལ་བུམ་སྦེ་ར་ཡོད། དེ་འབདཝ་ད་ཕྱག་ལེགས་ཤོམ་སྦེ་ཞུ་མ་ཚུགས་པ་ཅིན་ཏེ་ཁྱེད་ལུ་དྲན་གསོ་འབད་ནི་འདི་རྒྱལཔོ་དང་མི་སེར་གྱི་འགན་ཁུར་ཨིན་ལགས། ཏེ་རང་ལུགས་གནམ་ལོ་ས་ཕོ་བྱི་ལོ་ཟླཝ་ལྔ་པ་ཤུལ་མམ་གྱི་ཚེས་15། སྤྱི་ལོ་2008ཟླ་བདུན་པའི་ཚེས་18ལུ་རྒྱལ་ས་ལྟེ་བ་བཀྲ་ཤིས་ཆོས་རྫོང་གི་ཀུན་ར་ནང་ལུ་སྦེ་རྒྱལ་རབས་དང་ལྡན་པའི་འབྲུག་མི་ཡོངས་ཀྱི་རྩ་ཁྲིམས་ཆེན་མོ་འདི་གུ་མཚན་རྟགས་བཀོད་གནང་ཡི། ཏེ་མཚན་རྟགས་འདི་ཡང་མི་དབང་འབྲུག་རྒྱལ་བཞི་པ་མཆོག་དང་གྲྭ་ཚང་སྐུ་འཁོར་གཞུང་གི་དབུ་ཁྲིད་ཚུ་དང་རྒྱལ་སྤྱིའི་འཐུས་མི་དེ་ལས་འབྲུག་གི་མི་སྡེ་ཡོངས་ཀྱི་འཐུས་མི་ཚོགས་པའི་དབུས་སུ་མི་དབང་མངའ་བདག་རིན་པོ་ཆེ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་དང་བཙག་འཐུ་ལས་གྲུབ་པའི་འདེམས་ཁོངས་47དང་རྒྱལ་ཡོངས་ཚོགས་སྡེའི་འཐུས་མི་ཚུ་གིས་མཚན་རྟགས་བཀོད་གནང་ཡི། ད་ང་བཅས་ར་སྔོན་གོང་གི་དྲིན་ཅན་གྱི་ཕམ་འབྲུག་པའི་མི་སེར་དང་ང་བཅས་ར་རྒྱལཔོ་རིམ་བྱོན་ཚུ་གིས་གནམ་མེད་ས་མེད་དཀའཝ་སྤྱད་དེ་སྦེ་འབྲུག་འབྲུག་པའི་འབྲས་བུ་རྩ་ཆེ་ཤོས་འདི་ར་ད་རེས་ནཱ་ང་བཅས་གདོང་ཁར་ཡོད་མི་གི་རྩ་ཁྲིམས་ཆེནམོ་འདི་ཨིན། ད་ད་ལས་ཕར་ང་བཅས་ར་གི་རྩ་ཁྲིམས་ཆེནམོ་འདི་འབྲུག་པའི་མི་སེར་ཚུ་ལུ་རྩིས་སྤྲོད་གནངམ་ད་ལུ་ང་བཅས་ག་ར་གི་སེམས་ཁར་བཞག་དགོཔ་འདི་ར་རྩ་ཁྲིམས་ཆེནམོ་ལས་བརྟེན་ཏེ་དབང་ཚད་ལེགས་ཤོམ་སྦེ་འབག་སྟེ་སྦེ་གཡོག་བཀོལ་ནི་འདི་གནམ་མེད་ས་མེད་ཁག་ཆེ་བའི་ནང་ལས་འགན་ཁུར་འདི་ཐེབས་ཅིག་ར་ཁག་ཆེ་ཟེར་མནོ་སྟེ་སྦེ་རྒྱལ་ཁབ་ལུ་ཕྱག་ཞུ་བ་ཅིན་ད་ད་ལས་ཕར་ང་བཅས་ར་རྒྱལ་ཁབ་སྒྲིང་སྒྲིང་ཡོད་མི་འདི་ཐེབས་ཅིག་ར་སྒྲིང་སྒྲིང་དང་ལེགས་ཤོམ་མ་འོངས་པའི་གནས་སྟངས་འདི་ངལ་རངས་ཏོག་ཏོ་སྦེ་སྡོད་འོང་ལགས། ད་ང་ར་གི་སྨོན་ལམ་ཟེར་རུང་ད་ད་ལས་ཕར་འབྲུག་རྒྱལ་ཁབ་ནང་ལུ་རྩ་ཁྲིམས་ཆེནམོ་ལས་བརྟེན་ཏེ་སྦེ་རྒྱལ་ཁབ་ཀྱི་རང་དབང་རང་བཙན་དང་སྲུང་སྐྱོབ་འདི་སྔར་བ་ལྷག་སྟེ་སྦེ་སྒྲིང་སྒྲིང་འགྱོ་ནི་དང་མི་སེར་གྱི་སྤྱི་མཐུན་དང་དགའ་སྐྱིད་ཞི་བདེ་དང་དྲང་ཁྲིམས་ཚུ་འཁོར་བ་མ་སྟོངས་ཀྱི་བར་དུ་བརྟན་ཏོག་ཏོ་སྦེ་བཞག་ནི་གི་དོན་ལས་ག་ར་གིས་ཐ་དམ་ཚིག་བཏོན་ཏེ་སྦེ་ཕྱག་ཞུ་འོང་མནོ་བའི་གི་རེ་བ་དང་གཅིག་ཁར་ད་ ད་ལས་ཕར་འབྲུག་རྒྱལ་ཁབ་ནང་ལུ་བདེ་སྐྱིད་ཀྱི་ཉིམ་ཤར་ཏེ་སྦེ་མི་སེར་གྱི་རེ་འདོད་ཚུ་ག་ར་མ་བཏུབ་བཏུབ་སྦེ་དོན་འགྲུབ་ཚུགས་པའི་སྨོན་ལམ་ཡོད་ལགས། ཏེ་ང་བཅས་རའི་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཕྱག་འགན་ཚུ་སྲས་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་ལུ་རྩིས་སྤྲོད་གནང་སྟེ་དགོངས་ཞུ་མཛད་ཡོད་མི་ལས་བརྟེན་ད་རེས་འཛམ་གླིང་ནང་རྒྱལ་བརྒྱུད་ཀྱི་རྒྱལ་ཁབ་ཡོད་མི་ཚུ་གི་གྲས་ལས་རྒྱལཔོ་ཡབ་སྲས་གཉིས་གཅིག་ཁར་སྦེ་མཇལ་ཚུགས་མི་འདི་ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་ཅིག་ཨིན། ཏེ་མི་དབང་མཆོག་གིས་འབྲུག་རྒྱལ་ལྔ་པའི་ཕྱག་འགན་བཞེས་ཏེ་ཚོགས་འཛོམས་ནང་འགོ་དང་པ་བྱོནམ་ད་ཡང་ཡབ་རྗེ་དམ་པའི་ཁྲི་གུ་མ་བཞུགས་པའི་གི་ཧེ་མ་ཕྱག་ཕུད་གསུམ་འཚལ་ཏེ་སྦེ་བཞུགས་གནང་མི་ལུ་འབྲུག་མི་ཚུ་གིས་ངལ་རངས་དང་གུས་ཞབས་སྦོམ་བསྐྱེད་ཡོདཔ་ཨིན་མས། ཏེ་མི་དབང་ཡབ་རྗེ་དམ་པ་མཆོག་གིས་འབད་རུང་རྒྱལ་ཡོངས་དུས་ཆེན་བརྩི་སྲུང་མཛད་གནང་མི་སྐབས་ན་བཟའ་ཕབ་སྟེ་སྦེ་ཕྱག་དབང་ཞུ་མི་ལུ་བལྟ་སྟེ་འབྲུག་མི་ཡོངས་ལུ་ངལ་རངས་སྦོམ་བྱུང་མི་ཁར་ལ་ལུ་ཅིག་མིག་ཆུ་ཡང་རང་དབང་མེད་པར་ཤོར་ཡོདཔ་ཨིན་མས། ཏེ་ཡབ་རྗེ་དམ་པ་མཆོག་གིས་དམངས་གཙོའི་རིང་ལུགས་གཞི་བཙུགས་གནང་སྟེ་ལམ་ལུགས་འདི་ཞི་བདེའི་ངང་ལུ་འགོ་བཙུགས་ནི་གི་ཕྱག་འགན་གནང་མི་འདི་མི་དབང་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་ལེགས་ཤོམ་སྦེ་གཟིགས་གནང་ཡོད་པའི་ཁར་མི་དབང་མཆོག་གི་ཐུགས་རིག་དང་མཁྱེན་རྒྱ་ཆེ་བའི་སྒོ་ལས་འབྲུག་མི་ཚུ་དང་ན་གཞོན་སློབ་ཕྲུག་ཚུ་ལུ་ལམ་སྟོན་དང་བཀའ་རྒྱ་ཟབ་མོ་གནང་མི་ཚུ་ལུ་བལྟཝ་ད་ང་བཅས་ར་འབྲུག་མི་ཚུ་སྐལ་བ་བཟང་པོ་ཅིག་ཨིནམ་མ་ཚད་མ་འོངས་པའི་ནང་ལུ་ཡང་འབྲུག་རྒྱལ་ཁབ་ཀྱི་དཔལ་འབྱོར་གོང་འཕེལ་ད་རེས་ལས་ལྷག་སྟེ་འགྱོ་སྟེ་འབངས་མི་སེར་ཚུ་དགའ་སྐྱིད་ངང་ལུ་སྡོད་ཚུགས་ནི་འདི་ངེས་གཏན་ཨིན་པས་ཟེར་ཞུ་ནི། ང་བཅས་ར་གི་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ལུ་ཏེ་ཁྱོད་ཀྱི་སྐུ་ཚབ་སྦེ་ཞུ་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་འདི་གནམ་མེད་ས་མེད་དགའ་ཏོག་ཏོ་དང་སྐྱིད་ཏོང་ཏོ་སྔར་བ་ལྷག་སྟེ་སྦེ་སྒྲིང་སྒྲིང་དང་ལེགས་ཤོམ། ང་བཅས་ར་མི་སེར་ཚུ་འབད་དེ་ར་འབད་རུང་ངལ་རངས་ཏོག་ཏོ་སྦེ་སྡོད་ཚུགས་དགོ་མི་དོན་དག་གཙོ་བོ་དེ་ར་ག་ཡང་མེན་པར་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ཨིན་ཟེར་དེ་སྦེ་ཞུ་ནི་ལགས། དེ་འབདཝ་ལས་བརྟེན་ང་བཅས་ར་རྫོང་ཁག་20གི་མི་སེར་ཡོངས་ཀྱིས་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཕུལ་ནི་དང་གཅིག་ཁར་ཏེ་ད་ལས་ཕར་འབད་དེ་ར་འབད་རུང་ང་བཅས་ར་གི་རྒྱལ་ཁབ་ནང་ལུ་ག་དེ་དྲག་དྲག་རྩ་འགེངས་ཏེ་སྦེ་ཕྱག་ཞུ་ནི་གི་ཁས་བླངས་དམ་བཅའ་ཕུལཝ་ཨིན། ཡབ་ཀྱི་ཐུགས་ཁུར་གཏད་ས་དང་ཡུམ་གྱི་སྤྱན་ལུ་མེ་ཏོག་འདྲ། མི་སེར་ཡོངས་ཀྱི་གཙུག་རྒྱན་མཆོག། མི་དབང་འཇིགས་མེད་གེ་སར་ཨིན། མི་སེར་ཡོངས་ཀྱི་གཙུག་རྒྱན་མཆོག། མི་དབང་འཇིགས་མེད་གེ་སར་ཨིན། སྐུ་གཟུགས་དཔག་བསམ་ལྗོན་ཤིང་བཟུམ། གསུང་ཁྲིད་གསེར་གྱི་ཐིགས་པ་འདྲ། ཐུགས་རྒྱུད་དག་ལས་བྱམས་པ་སྦེ། མི་དབང་འཇིགས་མེད་གེ་སར་ཨིན། མི་དབང་འཇིགས་མེད་གེ་སར་ཨིན། ང་བཅས་ར་མི་སེར་གྱིས་རང་རང་སོ་སོ་གི་ཚོགས་རྒྱན་གྱི་ཐོབ་དབང་དང་འགན་ཁག་ཚུ་ད་ལོ་ལྔ་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མི་ཐོབ། དེ་བ་ལྷག་སྟེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་བཟངམ་ཅིག་ཐོབ་ད་དེ་འཕྲོ་བརླག་མ་བཏང་པར་སྦེ་ཚོར་སྣང་གི་ཐོག་ལས་འགན་ཁག་ཧྲིལ་བུམ་སྦེ་འབག་སྟེ་བཅའ་མར་གཏོགས་པར་ཐོན་དགོ་ལགས། རན་དོ་ས་རན་དོ་ས་སྤྱི་ཚོགས་བཞི་པའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། རན་དོ་ས་རན་དོ་ས་སྤྱི་ཚོགས་བཞི་པའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། དམངས་གཙོའི་རིང་ལུགས་ཕན་པའི་འདེམས་ངོ་གི་གཅིག། རང་མོས་རྣམ་དག་བསམ་པའི་འདེམས་ངོ་གི་གཅིག། ཆགས་སྡང་ཕྱོགས་རིས་མེད་པའི་འདེམས་ངོ་གི་གཅིག། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག་རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་ཀྱི་ཞིང་པ་དྲག་ཁག་གསུམ་གྱི་དམག་མི། ཡོན་ཏན་ཅན་གྱི་ཤེས་ཡོན་གྲུབ་པའི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གཞན་དོན་གཙོ་བཏོན་པའི་འདེམས་ངོ་གི་གཅིག། རང་དོན་རྒྱབ་ཁར་བཅུག་པའི་འདེམས་ངོ་གི་གཅིག། ཡར་རྒྱས་ཐབས་ལུ་མཁས་པའི་འདེམས་ངོ་གི་གཅིག། དྭངས་གསལ་ལྟ་བ་བཟུང་བའི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། སྤྱི་ཚོགས་བཞི་པའི་རྩ་ཐུག། རང་བཞིན་འགན་ཁུར་གལ་ཆེན། ཚོགས་ནང་དམ་ཚིག་ཐོག་ལས་ཚོགས་རྒྱན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་སྲས་མཆོག་གིས་ད་རེས་འབྲུག་རྒྱལ་ཡོངས་ཀྱི་འཕྲུལ་རིག་མོ་རྟགས་འདི་སྒོ་འབྱེད་མཛད་གནང་ཡི། འབྲུག་གི་ཁྲལ་གཡང་ཚད་འཛིན་གྱིས་ཡུན་བརྟན་གྱི་འཐུས་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་ཁྲལ་གཡང་གི་གསེར་ཚུ་བཙོང་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་སྲས་མཆོག་གིས་ད་རེས་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་དམིགས་བསལ་གྱི་ལས་རིམ་ཅིག་དབུ་བཞུགས་མཛད་དེ་Bhutan National Digital Identity ཟེར་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་སྒོ་འབྱེད་མཛད་གནང་ཡི། ཏེ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་འབྲུག་མི་སེར་རྒྱུ་ནོར་གཞིར་བཟུང་གིས་འབྲུག་གཞུང་འཕྲུལ་རིག་ལས་སྡེ་གི་དོན་ལུ་བཟོ་ཡོད་མི་འབྲུག་གི་རྒྱལ་ཡོངས་ངོ་རྟགས་ལམ་ལུགས་གསརཔ་ཅིག་ཨིན་མས། ལམ་ལུགས་སྒོ་འབྱེད་གནང་མི་དང་འབྲེལ་མི་དབང་རྒྱལ་སྲས་མཆོག་འབྲུག་གི་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་མི་ཁུངས་དང་པ་སྦེ་ཐོ་བཀོད་མཛད་གནང་ཡི། འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་དེ་གིས་མི་ཁུངས་ཚུ་ལུ་ངོ་རྟགས་ཀྱི་ལམ་ལུགས་བཙན་ཏོག་ཏོ་ཅིག་དང་ངོ་རྐྱང་གི་བརྡ་དོན་ཚུ་ཉེན་སྲུང་ཡོདཔ་སྦེ་བཟོ་ཐབས་ལུ་ད་རེས་ནངས་པའི་འཕྲུལ་རིག་གསརཔ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ལམ་ལུགས་དེ་གིས་Decentralized Identities ཟེར་མི་འཕྲུལ་རིག་གུ་གཞི་བཞག་སྟེ་ཡོད་པའི་Self Sovereign Identities ཟེར་མི་ཚུ་ལུ་ཁོང་རའི་བརྡ་དོན་ཚུ་ཚད་བཟུང་ཞིནམ་ལས་ག་དང་ག་ལུ་བྱིན་ནི་ཨིན་ན་དེ་མི་སེར་ཁོང་ར་གིས་འབད་ཚུགས་པའི་ལམ་ལུགས་ཅིག་ལག་ལེན་འཐབ་ཨིན་མས། ཏེ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་སྒོ་འབྱེད་འབད་མི་དེ་འབྲུག་རྒྱལ་ཁབ་དེ་འཕྲུལ་རིག་དང་ལྡན་པའི་རྒྱལ་ཁབ་ལུ་འགྱུར་ནི་གི་དོན་ལས་གོམ་པ་སྦོམ་ཤོས་ཅིག་ཨིན་མས། འཕྲུལ་རིག་ངོ་རྟགས་ཀྱི་ཐབས་ཤེས་གསརཔ་དེ་གིས་འབྲུག་མི་ཚུ་ལུ་གཞུང་དང་སྒེར་གྱི་ཞབས་ཏོག་ཚུ་འཇམ་ཏོང་ཏོ་དང་བཙན་ཏོག་ཏོ་སྦེ་སྤྱོད་ཚུགས་པའི་ཁེ་ཕན་འོང་ནི་ཨིན་མས། What National Digital Identity does is it essentially combines a number of technologies. ལམ་ལུགས་གསརཔ་འདི་ནང་ད་རེས་ནངས་པའི་གི་འཕྲུལ་རིག་ལེ་ཤ་གཅིག་ཁར་བསྡོམས་ཏེ་ཡོདཔ་ལས་དེ་གིས་ང་བཅས་མི་ཚུ་འཕྲུལ་རིག་གི་ངོ་རྟགས་སྦེ་བཟོཝ་ཨིན། Together, we are able to link the real person to the digital identity. ཏེ་འཕྲུལ་རིག་ངོ་རྟགས་འདི་བཟོ་ཚར་ཞིནམ་ལས་ང་བཅས་ཀྱིས་ལཱ་ཚུ་ག་ཅི་ཨིན་རུང་ཡོངས་འབྲེལ་ནང་སྦེ་འབད་ཚུགས། དེ་ཁ་ལས་ཡིག་ཆ་ཚུ་གུ་ལུ་གསལ་རྐྱབ་ཞིནམ་ལས་པར་བཏབ་སྟེ་སྦེ་བཏང་དགོཔ་མི་ཐོན། ཏེ་ལཱ་དང་ཞབས་ཏོག་ཡང་ག་ཅི་བཟུམ་ར་ཨིན་རུང་ཡོངས་འབྲེལ་ནང་ལས་ཐོབ་ཚུགས། We will be able to move to a full online platform. འབྲུག་མི་སེར་རྒྱུ་ནོར་གཞི་བཟུང་གི་ DHI Innotech ལས་སྡེའི་མདོ་ཆེན་གྱིས་འབྲུག་རྒྱལ་ཡོངས་འཕྲུལ་རིག་གི་ངོ་རྟགས་ནང་ལུ་ལག་ལེན་འཐབ་སྟེ་ཡོད་མི་ Self Sovereign Identity ཟེར་མི་ལམ་ལུགས་འདི་ག་ཅི་བཟུམ་ཅིག་ཨིན་ན་གོ་བ་བཤད་དེ་ཡོདཔ་ཨིན། Every one of us will be having a app and a ངོ་རྟགས་འདི་བཟོ་ཚར་བའི་སྒང་ལས་ང་བཅས་ག་ར་ལུ་རང་གི་འགྲུལ་འཕྲིན་ནང་ལུ་རིམ་ལུགས་ཅིག་འོང་ནི་ཨིནམ་ད་དེ་ནང་ལུ་ཌི་ཇི་ཊལ་ཝ་ལེཊ་ཟེར་བདེན་དཔྱད་འབད་དེ་ཡོད་པའི་ངོ་རྟགས་ཀྱི་བརྡ་དོན་ཚུ་འོང་། ཏེ་བརྡ་དོན་འདི་ཚུ་ག་ར་ང་བཅས་ར་གིས་སྦེ་ཚོད་བཟུང་སྟེ་བཞག་ཚུགས། ད་རུང་ལས་སྡེ་མ་འདྲཝ་ཚུ་ནང་ལས་ཞབས་ཏོག་ཚུ་ཡང་སྤྱོད་ཚུགས། Which we can use from our digital wallet. འབྲུག་རྒྱལ་ཁབ་འདི་འཛམ་གླིང་ནང་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་དོན་ལུ་ Self Sovereign Identity གི་ལམ་ལུགས་ལག་ལེན་འཐབ་མི་རྒྱལ་ཁབ་དང་པ་འབདཝ་ལས་རྒྱལ་ཁབ་ལུ་གོ་སྐབས་ཡང་ལེ་ཤ་ཡོདཔ་ཨིན་མས། ཏེ་ད་ལས་ཕར་འབྲུག་མི་ག་རའི་དོན་ལུ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ད་རེས་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་གནམ་ལོ་གསར་ཚེས་ཀྱི་ཉིནམ་དང་འབྲེལ་ལྟ་བཤལ་ལས་ཁུངས་ཀྱིས་ཏེ་འབྲུག་གི་ཁྲལ་དབྱངས་ཚད་འཛིན་དང་མཉམ་འབྲེལ་འབད་དེ་ཡུན་བརྟན་གྱི་འཐུས་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་ཁྲལ་དབྱངས་ཀྱི་གསེར་ཚུ་བཙོང་ནི་ཨིན་ཟེར་གསལ་བསྒྲགས་འབད་ཡི། ཏེ་ཡུན་བརྟན་གྱི་འཐུས་སྤྲོད་དེ་ཡོད་པའི་ལྟ་བཤལཔ་ག་ཨིན་རུང་ཏེ་ལྟ་བཤལ་ལས་ཁུངས་ཀྱིས་ངོ་སྦྱོར་འབད་ཡོད་པའི་ཟ་ཁང་ཚུ་ནང་ཉུང་ཤོས་ར་ཞག་གཅིག་སྡོད་པ་ཅིན་ཁྲལ་དབྱངས་ཀྱི་གསེར་ཚུ་ཉོ་ཆོག་ནི་ཨིན་མས། ཏེ་གསེར་ཚུ་ཡང་ཤུལ་མའི་ཟླཝ་གི་སྤྱི་ཚེས་1ལས་འགོ་བཙུགས་ཏེ་ཐིམ་ཕུག་དང་ཕུན་ཚོགས་གླིང་གི་ཁྲལ་དབྱངས་ཚད་འཛིན་ནང་ལས་བཙོང་ནི་ཨིན་མས། པདྨ་དགའ་ཚལ་རྫོང་ཁག་ནང་ཞིང་ལཱ་འབད་མི་ཚུ་གིས་ཚང་ལ་གི་ཁ་སྐད་ནང་ཏེ་ཝང་པའི་མོ་ཟེར་སླབ་མི་རི་ཁ་གི་སྔོ་ཤིང་འདི་བཙུགས་ནི་འགོ་བཙུགས་ཏེ་ཡོདཔ་ལས་ཏེ་ཁོང་ལ་ལུ་ཅིག་གི་དོན་ལས་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ཏེ་སྔོ་ཤིང་འདི་གི་མེ་ཏོག་འདི་གཟུགས་ན་མི་དང་གུ་རམ་གྱི་ནད་གཞི་ཚུ་སྨན་བཅོས་འབད་ནིའི་དོན་ལས་ལག་ལེན་འཐབ་དོ་ཡོདཔ་མ་ཚད་ཚོད་བསྲེ་སྦེ་ཡང་ཟ་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སྔོ་ཤིང་གི་ཐོན་སྐྱེད་ཚུ་ཁྲོམ་ཁ་ལས་ཕར་བཙོང་དོ་ཡོདཔ་ཨིན་མས། ཝང་པའི་མོ་ཟེར་སླབ་མི་སྔོ་ཤིང་འདི་ཨ་ནི་བཟུམ་ཅིག་མཐོང་དོ་ཡོདཔ་ད་འདི་ལུ་ཚན་རིག་གི་ཁ་ཐུག་ལས་ཀྲུ་པིས་ཊ་ནུ་ཊན་ཟེར་སླབ་དོ་ཡོདཔ་ཨིན་པས། ཏེ་རི་དང་ནགས་ཚལ་ལས་ཕར་སྐྱེ་མི་སྔོ་ཤིང་འདི་གི་རྩ་དང་མེ་ཏོག་ལུ་སྨན་གྱི་ནུས་པ་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་རུང་ད་ལྟོ་ཚུན་ཚོད་སྒྲུབ་བྱེད་གསལ་རེ་རེ་ཅིག་མེདཔ་ཨིན་པས། སྔོ་ཤིང་འདི་གི་མེ་ཏོག་ཚུ་ཡང་བྱཱར་གྱི་དུས་ཚོད་རྫོགས་རནམ་ཁ་ལས་ཤར་དོ་ཡོདཔ་ད་མེ་ཏོག་ཚུ་ཚོདམ་སྦེ་བཙོ་བཟའ་བའི་སྐབས་བྲོཝ་ཁག་དྲགས་སྦེ་ཚོརཝ་ཨིན་པས། ཏེ་ཧེ་མ་འབད་བ་ཅིན་མི་ཚུ་གིས་སྔོ་ཤིང་འདི་ནགས་ཚལ་ནང་ལས་བཏོག་འབག་དོ་ཡོདཔ་ཨིན་རུང་ད་རེས་ཁྱིམ་གྱི་མཐའ་འཁོར་ལས་ཕར་བཙུགས་དོ་ཡོདཔ་སྦེ་ཨིན་མས། ཧེ་མ་སྔོ་ཤིང་འདི་སྤོ་བར་བྱག་སྒོ་ལས་ཕར་ཡང་འཛེག་དགོ་དོ་ཡོདཔ་ལས་འབོ་ཏོ་རིལ་ནི་གི་ཉེན་ཁ་སྦོམ་སྦེ་འདུག། ཨིན་རུང་ད་རེས་སྔོ་ཤིང་འདི་གཡུས་ཁར་བཙུགས་ཏེ་ཡོདཔ་ལས་ནགས་ཚལ་ནང་ལས་ཕར་འགྱོ་དགོཔ་མིན་ནུག། ཧེ་མ་ང་བཅས་ཀྱིས་ལཱ་འདི་རང་སྤྱོད་ནི་གི་ལུ་མ་གཏོགས་ཚོང་འབྲེལ་གྱི་དོན་ལས་མ་འབད། ཨིན་རུང་ད་རེས་མི་ཚུ་གིས་ཐོན་སྐྱེད་འདི་ཉོ་ནི་ནང་དང་འདོད་བསྐྱེདཔ་མས། ཏེ་མི་ཚུ་གིས་ཧེ་མ་སྔོ་ཤིང་འདི་ཁོང་ར་བཟའ་ནི་གི་དོན་ལས་བཙུགས་ཏེ་ཡོདཔ་ཨིན་རུང་ད་རེས་འོང་འབབ་ཀྱི་གཞི་ཅིག་ལུ་འགྱུར་ཏེ་ཡོདཔ་ལས་ཁོང་ལ་ལུ་ཅིག་གིས་མེ་ཏོག་བཏོག་ནི་གི་དུས་ཚོད་ཁར་ཀེ་ཇི་20དེ་རེ་བཙོང་དོ་ཡོདཔ་ཨིན་པས། ཏེ་ད་རེས་མེ་ཏོག་ཀེ་ཇི་རེ་གིས་དངུལ་ཀྲམ་150དེ་རེ་ཐོབ་དོ་ཡོདཔ་ད་ཁོང་ལ་ལུ་ཅིག་མེ་ཏོག་སྐམ་ཚུ་ཡང་བཙོངམ་ཨིན་མས། ང་གིས་སྔོ་ཤིང་གི་ལཱ་འབད་དེ་ལོ་3ལང་དོ། ཏེ་ཧེ་མ་ཐོན་སྐྱེད་ཉོ་མི་དེ་ཅིག་ར་མེདཔ་ལས་ང་བཅས་ར་སྤྱོད་ནི་ཡོད། དེ་བཟུམ་སྦེ་ལ་ལུ་ཅིག་གཞན་མི་ཚུ་ལུ་དེ་སྦེ་ར་བྱིན་བཞགཔ་ཨིན། ཨིན་རུང་ད་རེས་གཡུས་ཚན་དེ་ནང་ལུ་འཁོར་ལམ་ལྷོད་དེ་ཡོདཔ་ལས་ཐོན་སྐྱེད་ཚུ་བཙོང་སྟེ་འོང་འབབ་བཟོ་ནི་གི་གོ་སྐབས་ཐོབ་མས། ཏེ་ཞིང་ལཱ་འབད་མི་ལ་ལུ་ཅིག་གིས་སྔོ་ཤིང་གི་ལཱ་འདི་ས་ཆ་ཌེ་སི་མཱལ་10ལྷགཔ་ཅིག་འབད་དོ་ཡོདཔ་ཨིན་རུང་ལ་ལུ་ཅིག་གིས་ས་གཞི་ཆུང་ཀུ་ཅིག་ནང་འབདཝ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་སྔོ་ཤིང་འདི་གི་ལཱ་ཚུ་རྒྱ་སྐྱེད་བཏང་སྟེ་འབད་ནི་གི་ལཱ་འགོ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་ད་རེས་དྲོད་ཤུགས་ཀྱི་ཚད་གཞི་འདི་དམའ་ཤོས་དང་ཏེ་མཐོ་ཤོས་འདི་ཨ་རྟག་དང་ཕྱདཔ་ད་མཐོ་སུ་ཅིག་ཡོདཔ་ཨིན་མས། ཏེ་རྒྱ་གར་གྱི་གནམ་གཤིས་སྔོན་བརྡ་ལས་ཁུངས་ནང་ལས་ཚན་རིག་མཁས་མཆོག་གོངམ་ཅིག་གིས་སླབ་མི་ནང་ལྡི་ལི་ལུ་དྲོད་ཤུགས་ཀྱི་ཚད་གཞི་འདི་ཤུལ་མའི་ཉིནམ་ཚུ་ནང་ཌིག་རི་སེལ་ཤི་ཡས་33གུ་འཛེགས་ནི་བཟུམ་ཅིག་འདུག་ཟེར་ཨིན་མས། ཟླ་མཇུག་གི་སྙན་ཞུ་ཚུ་དང་འཁྲིལཝ་ད་ རྒྱ་གར་གྱི་ནུབ་དང་ནུབ་བྱང་གི་ས་གནས་ཚུ་བརྩིས་ཏེ་ཧི་མ་ལ་ཡ་གི་ཁྲོམ་ལེ་ཤ་ཅིག་ནང་ཨ་རྟག་དང་ཕྱདཔ་ད་ད་རེས་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་སི་ཡས་5་ལས་10་གྱི་བར་ན་མཐོ་སུ་ཅིག་སྦེ་ཐོ་བཀོད་འབད་དེ་འདུག་ཟེར་ཨིན་མས། དེ་བཟུམ་སྦེ་ཚན་རིག་མཁས་མཆོག་ཚུ་གིས་བཀོད་མི་ནང་ར་ཇི་སི་ཐཱན་དང་གུ་ཇ་རཱཏ་དེ་ལས་མ་དྷྱ་པྲ་དེཤ་གི་མངའ་སྡེ་ཚུ་ནང་ཤུལ་མའི་ཉིནམ་ཚུ་ནང་ལས་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་སི་ཡས་38་གུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྔོན་བརྡ་འབད་དེ་འདུག། ཨིན་རུང་རྒྱ་གར་གྱི་ནུབ་བྱང་དང་དབུས་ཕྱོགས་ཀྱི་ས་གནས་ཚུ་ནང་ད་རེས་སྐབས་ཅིག་དྲོད་ཤུགས་ཀྱི་ཚད་གཞི་འདི་ལུ་འགྱུར་བ་མི་འོང་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་དུས་ཅི་གནམ་བྱཱར་འདི་ཧ་སུ་ཅིག་སྦེ་རན་ནི་བཟུམ་ཅིག་ཡོདཔ་ལས་ཚ་དྲོད་ཡར་སེང་འགྱོ་མི་དེ་གིས་ཀར་གྱི་ཐོག་ལུ་ཐོ་མི་ཕོག་ག་མནོ་བའི་ཚ་གྱང་ལངས་ཏེ་འདུག། དེ་གིས་སྦེ་རྒྱ་གར་གཞུང་གིས་ཚ་དྲོད་ཡར་སེང་ལས་བརྟེན་མི་གནོད་ཉེན་ཚུ་ལྟ་རྟོག་འབད་ནི་གི་དོན་ལས་ཚོགས་ཆུང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་རྒྱང་བསྒྲགས་ཞུ་གེ། མི་དབང་རྒྱལ་སྲས་མཆོག་གིས་ད་རེས་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་སྒོ་འབྱེད་མཛད་གནང་ཡི། འབྲུག་གི་ཁྲལ་གཡང་ཚད་འཛིན་གྱིས་ཏེ་ཡུན་བརྟན་གྱི་འཐུས་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་ཁྲལ་གཡང་གི་རྩིས་ཚུ་བཙོང་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཤར་དང་ལྷོ་ཁ་ཐུག་ལུ་ས་སྨུག་སྤུབ་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་དང་གཅིག་ཁར་བྱང་ཁ་ཐུག་དང་གཞན་མི་ས་གནས་ལ་ལུ་ཅིག་ནང་རླུང་མ་ཡང་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་2་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལ་གཏོགས་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་3་མཆེད་པའི་བཞི་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་ཡོད་རུང་ཀླུ་མཆོད་ནི་དང་དམག་དཔོན་གསར་བསྐོ་འབད་ནི་དེ་ལས་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7་གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རེས་ཀྱི་ལས་རིམ་ནང་འབད་བ་ཅིན་ཏེ་ད་རེས་ཐིམ་ཕུག་ལྕང་གླིང་མི་ཐང་ལུ་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་ཆེན་བརྩི་སྲུང་ཞུ་ས་ལུ་ཏེ་བློན་ཆེན་གྱིས་གསུང་བཤད་ཅིག་གནང་སྟེ་ཡོད་མི་འདི་རྒྱང་བསྒྲགས་ཞུ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ང་བཅས་ར་མི་སེར་གྱིས་རང་རང་སོ་སོ་གི་ཚོགས་རྒྱན་གྱི་ཐོབ་དབང་དང་འགན་ཁག་ཚུ་ད་ལོ་5་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མེད་དོ། དེ་བ་ལྷག་སྟེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་བཟངམ་ཅིག་ཐོབ་ད་འདི་འཕྲོ་བརླག་མ་བཏང་པར་སྦེ་ཚོར་སྣང་གི་ཐོག་ལས་འགན་ཁག་ཧྲིལ་བུམ་སྦེ་འབག་སྟེ་བཅའ་མར་གཏོགས་པར་ཐོན་དགོ་ལགས། རན་དོ་ས་རན་དོ་ས་སྤྱི་ཚོགས་བཞི་པའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་12དུས་ཚོད། རན་དོ་ས་རན་དོ་ས་སྤྱི་ཚོགས་བཞི་པའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་12དུས་ཚོད། དམངས་གཙོའི་རིང་ལུགས་ཕན་པའི་འདེམས་ངོ་གི་གཅིག། རང་མོས་རྣམ་དག་བསམ་པའི་འདེམས་ངོ་གི་གཅིག། ཆགས་སྡང་ཕྱོགས་རིས་མེད་པའི་འདེམས་ངོ་གི་གཅིག། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག་རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་བོད་ཀྱི་ཞིང་པ། དྲག་ཁག་གསུམ་གྱི་དམག་མི། ཡོན་ཏན་ཅན་གྱི་ཤེས་ཡོན། འབྲུག་པའི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་12རན་དོ། གཞན་དོན་གཙོ་བོ་སྟོན་པའི་འདེམས་ངོ་གི་གཅིག། རང་དོན་རྒྱབ་ཁར་བཅུག་པའི་འདེམས་ངོ་གི་གཅིག། ཡར་རྒྱས་ཐབས་ལུ་མཁས་པའི་འདེམས་ངོ་གི་གཅིག། དྭངས་གསལ་ལྟ་བ་བཟུང་བའི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། སྤྱི་ཚོགས་བཞི་པའི་རྩ་ཐུག། རང་བཞིན་འགན་ཁུར་གལ་ཆེན། ཚོགས་ནང་དམ་ཚིག་ཐོག་ལས་ཚོགས་རྒྱན་བཙུགས་ནི་རན་དོ། རང་གི་ཚོགས་རྒྱན་རང་དབང་ལྷག་བསམ་རྣམ་དག་ཐོག་ལས་ཕན་ཐོགས་ཅན་གྱི་འདེམས་ངོ། ཤ་ཞེན་ཅན་གྱི་མི་ངོམ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་12རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་12རན་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་16དང་ཚག་ལྔ་དང་འཁྲིལ་ཏེ་སྤྱི་ཟླ་2པའི་གི་སྤྱི་ཚེས་20ལས་སྤྱི་ཟླ་3པའི་གི་སྤྱི་ཚེས་21ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འབད་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་གི་སྦེ་ཉེས་བྱ་དང་ཉེས་ཆད་ཚུ་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ ཀླད་ཀོར་2322600 གི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་ procurement.bbs.bt@gmail.com གི་ནང་ལུ་གཟིགས་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། ད་ད་རིས་ང་བཅས་ར་ནང་སྲིད་ལྷན་ཁག་དང་ཐིམ་ཕུག་རྫོང་ཁག་གིས་སྦེ་ང་བཅས་ག་ར་ནཱ་འཛོམས་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རིས་ཀྱི་དུས་ཆེན་ཁྱད་པར་འཕགས་མི་གི་དུས་ཆེན་དེ་བཟུམ་འདི་ནང་ལུ་སྨོན་ལམ་གནང་མ་བྱོན་གནང་མི་གི་ང་བཅས་ར་གཞུང་གྲྭ་ཚང་གི་སྐུ་ཚབ་སྦེ་ལས་ཚོགས་ལུ་སྦེ་སྦེ་ཡོངས་སུ་ང་བཅས་ར་གཞུང་གཉིས་པའི་གི་དབུ་ཁྲིད་བློན་ཆེན་བགྲེསཔ་གྲྭ་ཚེ་རིང་སྟོབས་རྒྱས་ལས་སྐུ་རིམ་གྱི་གྲས་ལུ་ཏེ་ང་བཅས་ར་གི་ཕམ་ཟེར་རུང་འདྲ་བློན་པོ་བགྲེསཔ་དར་མ་ཚེ་རིང་དང་བློན་པོ་ཨོམ་པྲ་དྷཱན་ནི་བྱོན་གནང་ནུག། དེ་བཟུམ་སྦེ་ར་ང་བཅས་ར་ཚོགས་ཁང་གོང་འོག་གཉིས་ཀྱི་དབུ་ཁྲིདཔ་གཉིས་ཀྱིས་དབུ་གཙོས་པའི་གི་ང་རའི་ཆེ་བསྟོད་ཅན་གྱི་འཐུས་མི་ཆ་རོགས་འདི་ཚུ་རྒྱལ་ཁབ་ཕྱི་ནང་གཉིས་ལས་ཀྱི་བྱོན་མི་གི་མགྱོནམ་ག་ར་དང་ལྷག་པར་དུ་ཁྱེད་ནཱ་བྱོན་གནང་མི་གི་སློབ་ཕྲུག་ཨ་ལུ་ཚུ་དང་ཕམ་འདི་ཚུ་དམག་སྡེའི་འགོ་ཁྲིདཔ་འདི་ཚུ་ག་ར་ལུ་ཏེ་ང་རའི་ཧོངས་ལས་སྐུ་གཟུགས་བཟང་པོ་ཟེར་ཞུ་ནི་སྦེ་ཨིན་ལགས། ད་དུས་ཚོད་ཨ་ནི་བཟུམ་ཅིག་ཁར་ལྷོད་སྦེ་འབདཝ་ད་ལུ་ཏེ་རྒྱལ་ཡོངས་ལུ་ལོ་རྒྱུས་རེ་སླབ་དགོ་པས་ཟེར་འབདཝ་ད་ཏེ་མནོ་བསམ་ག་ཏེ་གུ་ཏོ་མེདཔ་འགྱོཝ་མས་ཟེར་ཞུ་ནི་སྦེ་ཨིན། ང་བཅས་ར་ག་ར་གི་སེམས་ཁར་ཧིང་སངས་ས་སྦེ་དྲན་ཏེ་ཡོད་ལགས། མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་2019གི་དགུང་ལོ་22བཞེས་པའི་གི་དགའ་སྟོན་འདི་ཏེ་ང་བཅས་ར་རྟེན་འབྲེལ་ཐང་དེ་ནང་ལུ་བརྩི་སྲུང་ཞུ་ཚུགས་ཅི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཞུ་ཚར་གྱི་མཐའ་མ་ལས་ཏེ་ང་བཅས་ར་ག་ར་གིས་ཕྱི་ནང་རྐང་སྤུངས་དཀོན་མཆོག་རེ་ཕུལ་སྨོན་ལམ་རེ་ཕུལ་སྦེ་སྡོད་ནི་མ་གཏོགས་རྒྱལ་ཡོངས་ཀྱི་ད་དུས་སྟོན་དེ་བཟུམ་སྦེ་བརྩི་ནི་གི་གོ་སྐབས་མ་ཐོབ་ཟེར་ཞུ་ནི་སྦེ་ཨིན། ཨིན་རུང་ར་རྒྱལ་ཁབ་མ་ཧེ་མཛོད་ཅིག་ནང་ལུ་སྟབས་མ་བདེཝ་མནོ་བསམ་ཡང་བཏང་མ་ཚུགས་པའི་གི་སྟབས་མ་བདེཝ་ཐོན། ད་ལྟོ་ཡང་དེ་ཚུ་གི་ཕྱེངམ་སངས་མ་ཚུགས་པར་སྡོད་པའི་སྐབས་ལུ་ང་བཅས་ར་གི་རྒྱལ་ཁབ་ནང་འདི་ཀོ་བིཌ་19གི་ནད་ཡམས་འདི་གཉིད་ལམ་ནང་བཟུམ་སྦེ་ཧིང་སངས་ས་སྦེ་ད་སངས་མ་ཡལ་ཏེ་ཡལ་ཏེ་གི་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་བའི་སྐབས་ལུ་ཡང་ང་བཅས་ར་ག་ར་གི་སེམས་ཁར་ཅིག་ད་ལྟ་བུ་ན་བུ་དྲན་ཡོད་མི་འདི་ལོ་གཅིག་གི་ནང་ལས་ཉིནམ་གཅིག་ཁག་ཆེ་ཤོས་ཆེ་ཤོས་འདི་ཐུག་ཟེར། ལོ་གཅིག་གི་ནང་ལས་ཉིནམ་རང་ག་ར་གི་སེམས་ཁར་དྲན་ཤོས་ས་ལང་ཤོས་འདི་ཐུག་ཟེར་བ་ཅིན་ཏེ་དབྱིན་ཟླ་2པའི་གི་དབྱིན་ཚེས་21འདི་ཨིན་ཟེར་ཞུ་ནི་སྦེ་ཨིན་ལགས། ཨ་ནི་གི་སྐབས་ལུ་ང་བཅས་ར་མི་སེར་གྱི་ཕམ་ཟེར་རུང་འདྲ་ཕྱིའི་ལྕགས་རི་ཟེར་རུང་འདྲ་ནང་གི་ནོརབུ་ཟེར་རུང་འདྲ་མི་དབང་མངའ་བདག་རིན་པོ་ཆེ་གིས་ང་བཅས་ཆ་ཁྱབ་ཀྱི་དབུ་ཁྲིདཔ་སྦེ་ཕམ་ཅིག་སྦེ་ཆ་རོགས་ཅིག་སྦེ་བྱོན་གནང་མི་འདི་ལུ་ཏེ་ང་བཅས་མི་སེར་ག་ར་གིས་ངལ་ལོ་གཉིས་ཀ་ལུ་ལྟ་བུ་ན་བུ་ཧིང་དྭངས་མའི་དཀྱིལ་ལས་སྨོན་ལམ་ཕུལ་སྡོད་དགོཔ་ཅིག་ཨིན་རུང་ར་ད་རེས་འདི་ཏེ་ང་བཅས་ག་ར་གི་སེམས་ཁར་དྲན་ཏེ་ཡོད་ཟེར་ཏེ་ང་གིས་ཤེས་ཡི་ཟེར་ཞུ་ནི་སྦེ་ཨིན། ནཱ་བྱོན་གནང་མི་ཨིན་རུང་འདྲ་རྫོང་ཁག་21གི་མི་སེར་ཚུ་རང་སོ་རའི་གི་རྫོང་ཁག་ལྟེ་བ་ནང་བྱོན་ཏེ་བཞུགས་ཏེ་ཡོད། ལན་འབྲུག་པའི་མི་ཅིག་ཨིན་ཟེར་བ་ཅིན་ད་རེས་ཀྱི་ཉིནམ་འདི་ནང་ལུ་ང་བཅས་ར་འབྲུག་པའི་གྱོན་ཆས་ཚུ་གྱོན། འབྲུག་པའི་གི་བཞེས་སྒོ་འདི་ཚུ་ཟ། ག་ར་འཛོམས་འཛོམས་རུབ་རུབ་སྦེ་རྒྱལ་ཁབ་ག་ཏེ་ར་བཞུགས་ཏེ་འབད་རུང་ཏེ་ཧིང་སངས་ས་དགའ་སྤྲོ་གི་ངང་ལས་འཛོམས་ཏེ་སྡོད་སྡོདཔ་འོང་ཟེར་གྱི་རེ་བ་བསྐྱེད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་དུས་ཅི་གི་ མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་འདི་ཨ་རྟག་དང་མ་འདྲཝ་ཨིན་ཟེར་མི་གི་བཤད་པ་ང་གིས་གནམ་མེད་ས་མེད་བཤད་དགོཔ་བཟུམ་སྦེ་མ་མཇལ་ལགས། ཨིན་རུང་ང་ར་བསམ་རྫོགས་ནི་གི་དོན་ལུ་དང་པ་ཅིག་ལུ་ཏེ་འདས་པའི་གི་ལོ་གསུམ་ང་བཅས་ཀྱིས་འཛོམས་ཏེ་གི་སྦེ་གུས་བཏུད་ཞུ་ནི་གི་རེ་བ་སྤྲོ་བ་ཡོད་རུང་ཞུ་མ་ཚུགས་ལགས། ཞུ་མ་ཚུགས་ཏེ་འབད་རུང་ད་རེས་ཀྱི་འདི་ཏེ་ང་བཅས་ར་ག་ར་གིས་ལེགས་ཤོམ་སྦེ་མཁྱེན། ལག་པ་གིས་བཟོ་བཟོཝ་བཟུམ་སྦེ་ནད་ཡམས་འདི་ད་ཅི་ཞུ་དོ་བཟུམ་སྦེ་ས་སྨུག་ཡལཝ་དེ་ང་བཅས་ར་ག་ར་ཕམ་འདི་ཚུ་དང་གཅིག་ཁར་གདོང་སྐོར་རྐྱབ་ཧ་ཧ་ཧུ་ཧུ་ཟེར་སྡོད་ནི་གི་གོ་སྐབས་ཅིག། གཉིས་པ་ཟེརཝ་ད་ད་རེས་ཀྱི་ཉིནམ་འདི་ནང་ལུ་མི་དབང་མངའ་བདག་རིན་པོ་ཆེ་དགུང་ལོ་103བཞེས་པའི་གི་འཁྲུངས་སྐར་དུས་སྟོན་འདི་དང་ང་བཅས་ར་གནམ་ལོ་གསརཔ་ཚེས་པའི་གི་ལོ་གསར་འདི་གཅིག་ཁར་ལུ་ལག་པ་གིས་བཟོ་བཟོཝ་བཟུམ་སྦེ་ཟེར་མི་འདི་ཏེ་ང་གིས་ཧིང་དྭངས་མའི་དཀྱིལ་ལས་ར་ཞུ་དོ་ཟེར་ཞུ་ནི་སྦེ་ཨིན། ཏེ་ད་རེས་ནཱ་གི་ལས་རིམ་ཅིག་ཡོད་ཟེར་ང་ར་སེམས་ཁར་ཡོད་པའི་ལོ་རྒྱུས་དུམ་གྲ་རེ་ཞུ་ནི་གི་གོ་སྐབས་ཅིག་འདུག་ཟེར་ཞིནམ་ལས་ཏེ་ང་གིས་ཏེ་ང་བཅས་ར་གི་ཟླཝ་དང་པའི་གི་ཚེས་1གི་ལོ་གསར་འདི་དང་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་འདི་ག་དེ་སྦེ་གཅིག་ཁར་སྒྲིག་ཚུགས་ག་ག་དེ་སྦེ་སྒྲིག་སྟེ་འོངམ་ཨིན་ན། ཏེ་ང་གིས་གཞུང་རྩིས་སློབ་དཔོན་དང་རྩིས་པའི་སློབ་དཔོན་གཞན་མི་ཚུ་ང་རའི་ངོ་ཤེསཔ་འདི་ཚུ་ག་ར་ལུ་དྲིས་ད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ག་ར་གིས་ཅིག་ག་ཅི་གསུངམ་མས་ཟེར་བ་ཅིན་ཏེ་ང་བཅས་ར་མི་སེར་དམངས་ཀྱི་བསོད་ནམས་ཨིན་ཟེར་གསུངས་གནང་མི་མས་ལགས། ཏེ་མ་པ་ཏེ་རྩིས་ལས་འབད་བ་ཅིན་ཏེ་དེ་སྦེ་ཐོན་མི་ཟེརཝ་མེད་ཟེར། ཏེ་ཁོང་གིས་ཞིབ་འཚོལ་ཅིག་འབད་ད་སྦེ་འབདཝ་ད་ལོ་18 19གི་བར་ན་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་འདི་ཟླཝ་དང་པའི་གི་ལོ་གསར་ལུ་ཕོག་ཚུགས་ཟེར་དེ་སྦེ་གསུངས་གནང་མི་མས་ཟེར་ཞུ་ནི་སྦེ། ཏེ་ཨ་ནི་སྦེ་ཨིན་པ་ཅིན་ཏེ་ཅིག་ད་རིས་ཨིན་མས་ལགས། མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་ཕེབས་ཏེ་གི་སྦེ་ཟླཝ་དང་པའི་གི་ལོ་གསར་དང་ཏེ་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་འདི་གཅིག་ཁར་ད་རིས་ཕོགཔ་ཨིན་མས། ཅིག་ནི་ཤུལ་མམ་འདི་ཏེ་ལོ་18དེ་19དེ་ཅིག་གི་རྒྱབ་ལས་ཕོག་ནི་ཨིན་མས་ལགས། དེ་སྒང་ལས་ཏེ་ང་བཅས་ར་འདི་ག་ལས་ཕར་སྡོད་འོང་ག་ཡང་མི་ཤེས་ནི་མས། མི་དབང་མངའ་བདག་རིན་པོ་ཆེ་དགུང་ལོ་103ཡང་ལྷག་འགྱོ་ནི་བཟུམ་ཅིག་སྦེ་མཇལ་ཡི་ཟེར་ཞུ་ནི་སྦེ། ད་ཨ་ནི་འབད་ནི་འདི་གིས་ད་རིས་ང་ར་བསོད་ནམས་བྲེ་གིས་རྫོགས་རུང་ཕུད་ཀྱིས་མ་རྫོགས་པས་ཟེར་སླབ་དོ་བཟུམ་སྦེ་མི་སེར་ག་ར་གིས་ཏེ་རྒྱབ་སྐྱོར་ཅིག་གནང་སྟེ་གི་སྦེ་ས་གོ་འདི་ནང་ལྷོད་དེ་གོ་སྐབས་ཚེ་ད་རེས་འདི་ཕར་བཞག་ཚེ་ནི་ཕྱི་མ་ཡང་བརྗེད་པར་ཕངས་མི་གི་གོ་སྐབས་ཅིག་ཐོབ་པའི་སྐབས་ལུ་མི་སེར་ཆེ་འབྲིང་ཆུང་གསུམ་ག་ར་གི་ངོ་ཚབ་སྦེ་ད་རིས་ང་བཅས་ཆ་ཁྱབ་ཀྱིས་ལགཔ་གཉིས་བསྡོམས་གཅིག་བཟོ་སྟེ་གི་སྦེ་མི་དབང་མངའ་བདག་རིན་པོ་ཆེ་ལུ་དང་པ་ཅིག་ལུ་འཁྲུངས་སྐར་གྱི་བཀྲ་ཤིས་བདེ་ལེགས། གཉིས་པ་ཟེརཝ་ད་ལུ་ལོ་གསརཔ་ཚེས་པའི་གི་བཀྲ་ཤིས་བདེ་ལེགས། ཁག་ཆེ་བ་ཆེ་བ་ར་གསུམ་པ་ཟེརཝ་ད་ལུ་ད་རིས་ང་བཅས་ནཱ་འཛོམས་ཏེ་གི་སྦེ་ག་ར་ཧ་ཧུ་ཟེར་སྡོད་ནི་ཡོད་མི་འདི་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ངོ་རྐྱང་གཅིག་གི་བཀའ་དྲིན་ཨིན་ཟེར་མི་འདི་ཏེ་སེམས་ཁར་དྲན་དོ་ཟེར་གི་ཏེ་ད་གུས་བཏུད་ཅིག་ཕུལ་ནི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་རིས་ལོ་རྒྱུས་ཅིག་ག་ཅི་ཞུ་ན་ཟེར་མནོ་བསམ་བཏང་སྦེ་སྡོད་པའི་སྐབས་ལུ་ང་ར་ན་ཧིང་མི་དབང་མངའ་བདག་རིན་པོ་ཆེ་དགུང་ལོ་102བཞེས་པའི་གི་འཁྲུངས་སྐར་གྱི་དུས་ཚོད་འདི་སེམས་ཁར་དྲན་ཡི་ཟེར་ཞུ་ནི་སྦེ་ཨིན་ལགས། ན་ཧིང་དུས་ཚོད་ཨ་ནེམ་ཅིག་ཁར་ང་བཅས་ར་ག་ར་གིས་ཤེས། མི་དབང་མངའ་བདག་རིན་པོ་ཆེ་མར་ཕུན་ཚོགས་གླིང་ལས་མར་ལུ་ས་གོ་ནད་ཡམས་སྡུག་དྲགས་སྦེ་ཐོན་ས་གི་ས་གོ་ནང་ལས་ཕར་ལུ་ཞབས་ཕྱི་གནང་མི་ཁར་སྡོད་ཡི་ལགས། ནད་གཞི་གི་འབུཔ་འདི་འབད་བ་ཅིན་ཨོ་མི་ཀྲོན་འདི་ཕར་དབང་འདུས་ཕོ་བྲང་ལས་ཐོན་ཏེ་གི་སྦེ་རྒྱལ་ཁབ་ནང་དར་ཁྱབ་འགྱོ། རྒྱལ་ཁབ་གཞན་ཁ་ལས་ཕར་ལུ་སྨན་ཁང་ནང་ལུ་ནདཔ་མ་ཤོངམ་དུར་ཁྲོད་ལུ་ཕུངམ་མ་ཤོངམ་སྡོད། ང་བཅས་ནཱ་ལུ་འབད་བ་ཅིན་ཁབ་ཐོབ་སྟེ་འབད་རུང་ར་ཁབ་ཀྱི་གྲས་ལས་ཁབ་ག་དྲག་མི་འདི་ངེ་གི་མི་སེར་ཚུ་ལུ་གནང་དགོ་རྐྱབ་དགོ་ཟེར་གྱི་བཀའ་གནང་། ལཱ་ག་ཅི་ཁག་ཆེ་རུང་ཕར་བཞག་སྟེ་གི་སྦེ་ད་རེས་ནད་ཡམས་ཀྱི་གདོང་ལེན་འདི་འབད་དགོ་ཟེར་གྱི་བཀའ་གནང་། བྱང་ཕྱད་མིག་མི་མཐོང་མས་ཟེར། མི་སྲོག་མི་གི་ཚེ་སྲོག་ཨིན་མས་འདི་སྤང་མི་ཐེག་ཟེར་གྱི་བཀའ་གནང་སྟེ་གི་སྦེ་ས་གོ་ཉེན་ཁ་ཆེ་ས་ལས་ཕར་ལུ་ཉིནམ་ད་རིས་མེདཔ་ནངས་པ་མེདཔ་ཕྱག་ཞུ་སྟེ་འགྱོ་བའི་སྐབས་ལུ་ཏེ་ང་ར་འདི་སེམས་ཁར་དྲན་ཡི་ཟེར་ཞུ་ནི་སྦེ་ཨིན་ལགས། དེ་སྒང་འདི་2023གྱི་མི་དབང་མངའ་བདག་རིན་པོ་ཆེ་དགུང་ལོ་103བཞེས་པའི་གི་དུས་སྟོན་འདི་ད་རེས་བཟུམ་སྦེ་བརྩི་སྲུང་འབད་ཚུགས་ཟེར་མནོ་ནི་འདི་ཕར་བཞག། ང་བཅས་ར་གི་ཕམ་རྒན་རྒན་རྒས་ལུས་ལུ་ན་ཚ་རེ་ཡོད་མི་སྨན་འདྲཝ་མ་འདྲཝ་རེ་ཟ་སྡོད་མི་འདི་ཚུ་ཚེ་འདས་ཡར་མི་འགྱོ་ག་ཟེར། མི་ཁལ་ལྔ་ལྔ་དྲུག་དྲུག་རེ་ཚེ་འདས་ཡར་སོང་པ་ཅིན་མི་དབང་མངའ་བདག་རིན་པོ་ཆེ་གིས་2021ལུ་ང་བཅས་ལུ་བཀའ་གནང་དོ་བཟུམ་སྦེ་དེ་སྦེ་ཡར་སོང་པ་ཅིན་རྒྱལ་ཁབ་གཞན་ཁར་བཟུམ་སྦེ་ང་བཅས་ནཱ་འཐུས་ཤོར་སོང་པ་ཅིན་ང་མི་སེར་གྱི་གདོང་ཁར་སྤྱི་བོ་ག་དེ་སྦེ་སྟོན་ནི་ཟེར་མི་གི་ལོ་རྒྱུས་འདི་ཚུ་སེམས་ཁར་ཧིང་སངས་ས་སྦེ་དྲན་ཡི་ཟེར་ཞུ་ནི་སྦེ་ཨིན། གཉིས་པ་ཟེརཝ་ད་ས་གོ་ཁག་ཆེ་ས་ལས་ཕར་ལུ་ཉེན་ཚབས་ཆེ་ས་ལས་ཕར་ལུ་ད་ཕྱག་ཞུ་སྦེ་འགྱོ་བའི་སྐབས་ལུ་མི་སེར་ལུ་གསུང་མི་གི་གསུང་བཤད་འདི་ཚུ་ང་ར་སེམས་ཁར་ཧིང་སངས་ས་སྦེ་དྲན་ཡི། ཁྱེད་ཆ་ཁྱབ་ཚ་གྱང་མ་ལང་སྨ་རེ་ཟེར། ག་དེ་སྦེ་འབད་རུང་རྒྱབ་སྐྱོར་ང་བཅས་ར་གིས་འབད་འོང་ཟེར། སྨན་ག་དྲགཔ་རྒྱལ་ཁབ་ག་ཏེ་ལས་རུང་འཚོལ་ཏེ་གི་སྦེ་ཁྱེད་ལུ་བཅར་འོང་ཟེར། ཁྱེད་ར་འབད་ཟེར་མི་འདི་འབད་བཞག་ཟེར་མི་འདི་བཞག། ནད་ཡམས་འདི་གིས་ཁྱེད་ལུ་གླགས་མི་ཁེལ་ཟེར་གསུངས་གནང་ཡི་ལགས། ཏེ་ང་རའི་གི་སེམས་ཁར་འདི་ ག་དེ་སྦེ་འགྱོ་འོང་ག་ཟེར་གྱི་ཚ་གྱང་སྦོམ་སྦེ་འོང་ཡི། འོང་རུང་ར་ཏེ་ད་རེས་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གིས་གསུངས་མི་འདི་ཐད་རི་བ་རི་སྦེ་ཏེ་ནད་ཡམས་འདི་ང་བཅས་ལུ་ལག་མ་ཁེལ་ཟེར་ཞུ་ནི་སྦེ། སྐུ་རྒྱབ་ལས་ལོང་སྟེ་མི་སེར་ལུ་གསུང་བཤད་རེ་གནང་སྦེ་འབད་བའི་སྐབས་ལུ་ང་ར་སེམས་ཁར་ག་དེ་སྦེ་དྲན་ཡི་ཟེར་བ་ཅིན་ཝའི་ང་བཅས་མི་སེར་ཚུ་འདི་འབྲུག་པའི་མི་སེར་ཚུ་འདི་སྐྱེ་བ་ཐད་རི་བ་རི་བཟང་ནུག་ཟེར། བརྒྱ་ཆ་ལས་བརྒྱ་ཆ་སྨོན་ལམ་གནངམ་ཟེར་རུང་འདྲ་རྒྱབ་སྐྱོར་གནངམ་ཟེར་རུང་འདྲ་ཁོ་ར་སྐུ་ངོ་རྐྱང་ཅིག་བཞུགས་པའི་སྐབས་ལུ་འདི་ང་བཅས་སེམས་ཁར་ཚ་གྱང་འབག་དགོཔ་མི་ཐོན་ནི་མས་ཟེར་གྱི་བློ་གཏད་ཅིག་བྱུང་ཡི་ལགས། ཨིན་རུང་ར་ད་རིམ་ལུ་མི་དབང་མངའ་བདག་རིན་པོ་ཆེ་གིས་གྱིབ་མ་བཟུམ་སྦེ་ཕྱག་ཞུ་ཕར་དང་ཚུར་འགྱོ། སྐུ་རྒྱབ་ལས་མཇལ་སྦེ་འབདཝ་ད་ཡུདཔ་ཅིག་ལས་སྐུ་གཟུགས་འདི་ཟན་ཆ་བཟུམ་ཅིག་ལུ་འགྱུར། སྐུ་གཟུགས་འདི་ན་བཟའ་ནང་ལུ་ཡལ་ནི་བཟུམ་སྦེ་འགྱོ་སྦེ་འབད་བའི་སྐབས་ལུ་ད་མ་ང་བཅས་ཆ་ཁྱབ་ཀྱི་སྦུག་ལས་མི་དབང་མངའ་བདག་རིན་པོ་ཆེ་ལུ་སྟབས་མ་བདེཝ་རེ་ཐོན་སོང་པ་ཅིན་ང་བཅས་མགུ་ནམ་བཏོན་ག་དེ་སྦེ་སྡོད་ན་ཟེར་གྱི་ཚ་གྱང་གནམ་མེད་ས་མེད་ཕོག་ཅི་ཟེར་ཞུ་ནི་སྦེ། ཨིན་རུང་ར་ད་དེ་ཚུ་ག་ར་འདས་པའི་ལོ་རྒྱུས་མས། ཏེ་ང་བཅས་ར་མི་སེར་ག་ར་གི་སེམས་ཁར་དྲན་ཏེ་ར་ཡོད་ཟེར་ང་ར་གིས་ལེགས་ཤོམ་སྦེ་ཤེས་ལགས། ཅིག་ལོ་རྒྱུས་ཅིག་ག་ཏེ་ར་བྱོན་རུང་ག་ཅི་གསུངམ་མས་ཟེར་བ་ཅིན་མ་གཞི་གི་འདི་ཀོ་བིཌ་19གི་ནད་ཡམས་འདི་གིས་སྟབས་མ་བདེཝ་ཐོན་ཏེ་ཡོད་ཟེར་ང་བཅས་ར་ག་ར་གིས་ཤེས། གདོང་ལེན་འབད་དགོ། མི་སེར་གྱི་སྲོག་སྐྱབས་འབད་དགོ་ཟེར། དེ་སྦེ་འབད་བའི་སྐབས་ལུ་ཡོན་ཏན་ལེ་ཤ་ཐོབ་ཚུགས་ཟེར། ཨ་ནི་ཡོན་ཏན་འདི་ཚུ་ལེ་སཱནསི་ལརནཌ་འདི་ཚུ་ང་བཅས་ར་ཆ་ཁྱབ་ཀྱིས་ཟིན་བྲིས་བཏབ་བཞག་ཞིནམ་ལས་ག་དེ་མགྱོགས་མགྱོགས་སྦེ་ལག་ལེན་འཐབ་ནི་འགོ་བཙུགས་དགོ་ཟེར་བཀའ་གནང་ཡི་ལགས། ང་བཅས་ཀྱིས་འབད་དགོ་ཟེར་བཀའ་གནང་མི་སྐབས་ལུ་ར་མི་དབང་མངའ་བདག་རིན་པོ་ཆེ་ཁོ་ར་གིས་ད་ལྟོ་ཚུན་ཚོད་འབྲུག་རྒྱལ་ཁབ་ཀྱི་ནང་ལུ་འབད་ར་མ་འབད་གི་ཕྱག་ལཱ་གནམ་མེད་ས་མེད་འགོ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལ་ལུ་ང་བཅས་ར་གིས་ཤེས། ལ་ལུ་ང་བཅས་ཀྱིས་སེམས་ཀྱིས་བདའ་མི་ཚུགས་མས་ཟེར་ཞུ་ནི་སྦེ། དཔེ་སྦེ་ཞུ་བ་ཅིན་ནད་ཡམས་འདི་སྡུག་དྲགས་སྦེ་ཐོན་མི་སྐབས་ལུ་མི་སེར་འཛོམས་མ་ཆོག་པར་སྡོད་པའི་སྐབས་ལུ་སློབ་གྲྭ་འདི་ཚུ་ཡང་ངལ་གསོ་བཏང་སྦེ་ནད་ཡམས་འདི་གིས་ད་མ་མི་རོགས་ཅིག་བཏང་འོང་ཟེར་གྱི་ཚ་གྱང་ལངས་ཏེ་སྡོད་པའི་སྐབས་ལུ་ས་གོ་སྲུང་མི་དགོ་པས་ལགས། གདོང་ཁར་ཐོན་ཏེ་ལཱ་འབད་མི་དགོ་པས། རྒྱབ་སྐྱོར་འབད་མི་དགོ་པས། མི་འདི་ཚུ་ཁ་སླབ་ཀྱི་མི་མ་པ་ལས་ར་མ་ལང་། བདེ་སྲུངཔ་གི་གྱངས་ཁ་འབད་བ་ཅིན་འདི་གྱངས་ཁ་ཆོད་ཆོདཔ་ཅིག་ར་ཨིན་ལགས། ནད་ཡམས་ཐོན་མི་སྐབས་ཀྱི་བདེ་སྲུངཔ་ཚུ་འབད་བ་ཅིན་སྟོང་ཕྲག་ལྔ་དེ་ཅིག་ར་ཨིན་མས། བདེ་སྲུངཔ་10་11་སྦེ་དགོ་ས་བཞི་བཞི་ལྔ་ལྔ་ཡང་མ་ཐོན་ལགས། ད་ཨ་ནི་འབད་བའི་སྐབས་ལུ་ཨེག་སེ་ལི་རེ་ཊེཌ་བདེ་སྲུང་པོ་རོ་གརམ་འགོ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན། ས་གོ་བཞི་བཞི་ལྔ་ལྔ་ནང་ལས་ཕར་ལུ་སྟོང་ཕྲག་གཉིས་གཉིས་གསུམ་གསུམ་གྱི་ན་གཞོན་འདི་ཚུ་བདེ་སྲུངཔ་གི་སྦྱོང་བརྡར་གནང་ནི་འགོ་བཙུགསཔ་ད་སེམས་ཁར་ཚ་གྱང་གནམ་མེད་ས་མེད་སྦོམ་སྦེ་ཕོག་ཅི་ལགས། ཕྱི་ཐོན་ཏེ་འདི་ཞུ་མ་ཧུམ་ལགས། ད་མ་ས་གོ་ཅིག་ནང་ལུ་ནད་གཞི་འདི་ཐོན་ཏེ་གི་སྦེ་ང་བཅས་ར་གི་བདེ་སྲུངཔ་རྒྱལ་ཁབ་ཀྱི་དོན་ལུ་ཕྱག་ཞུ་ནི་ཟེར་གདོང་བཟང་ཐོན་མི་བྱོན་མི་འདི་ཚུ་སྦྱོང་བརྡར་མཐར་མ་འཁྱོལཝ་ལས་ད་མ་བྱ་རུབ་བྱི་རིལ་བཏང་སྟེ་ཚེ་འདས་ཡར་སོང་པ་ཅིན་མི་སེར་གྱི་གདོང་ཁར་ཞལ་ག་དེ་སྦེ་སྟོན་ན་ཟེར་གསུངས་གནང་ཡི། ང་བཅས་ག་དེ་སྦེ་འབད་ན་ཟེར་ཚ་གྱང་སྦོམ་སྦེ་ཕོག་ཅི། ཨིན་རུང་ས་གོ་ནང་ལུ་ཕྱག་ཞུ་སྦེ་བྱོན་མི་སྐབས་ལུ་མི་དབང་མངའ་བདག་རིན་པོ་ཆེ་གསུངས་གནང་མི་མས་ལགས། དང་པ་ཅིག་ལུ་ཁྱེད་ར་ན་གཞོན་འདི་ཚུ་གི་བསོད་ནམས་ཨིན། ཁྱེད་ར་གི་སྤྲོ་བ་ཨིན་མས། དང་འདོད་ཨིན་མས། གཉིས་པ་ཟེརཝ་ད་ང་བཅས་ར་མི་སེར་གྱིས་སྨོན་ལམ་ལེགས་ཤོམ་སྦེ་ཕུལ་དོ། རྒྱབ་ལས་ཆོས་སྐྱོང་སྒྲིང་སྒྲི་ཡོད། ཁྱེད་ཆ་ཁྱབ་ལུ་སྟབས་མ་བདེཝ་མི་ཐོན་ཟེར་གསུངས་གནང་ཡི་ལགས། ཚན་རིག་དང་འཁྲིལ་བ་ཅིན་འདི་སྟབས་མ་བདེཝ་མི་ཐོན་ཟེར་མི་ཚུ་ཏེ་བདེན་འཛིན་རིག་མ་ཚུགས་ལགས། སའེནསི་དང་འཁྲིལ་བ་ཅིན། ཨིན་རུང་ད་ལྟོ་འབདཝ་ད་ང་བཅས་ར་རྒྱབ་ལོག་བལྟ་བ་ཅིན་བདེ་སྲུངཔ་སྟོང་ཕྲག་ལྔ་ལས་བདེ་སྲུངཔ་སྟོང་ཕྲག་36་དེ་ཅིག་ལྷོད་སོང་རུང་བདེ་སྲུངཔ་གི་སྦྱོང་བརྡར་སྤེལ་ཁང་ཕུད་རྡོག་གཅིག་ནང་ལུ་ཡང་སྟབས་མ་བདེཝ་མ་ཐོན་ཟེར་ཞུ་ནི་སྦེ། དེ་བཟུམ་སྦེ་ར་ད་ད་རེས་རྒྱལ་ཁབ་ནང་ལུ་2021གི་ཏེ་ལོ་རྒྱུས་གསུང་མི་འདི་ཚུ་ང་གིས་ནཱ་མི་སེར་ལུ་ཞུ་དོ་ལགས། ད་ད་རེས་འབད་བ་ཅིན་རྒྱལ་ཁབ་ནང་ལུ་ལཱ་འབད་མི་གིས་ལགཔ་མ་ཐོབ། ཁྱིམ་ཚང་རྒྱལ་ཁབ་ལས་ལཱ་འབད་མི་འདི་ཚུ་ཏེ་མ་ཉིནམ་སྟོང་ཕྲག་40་50་སྦེ་སྡོད་རུང་ནད་ཡམས་སྡུག་དྲགས་སྦེ་ཐོན་མི་སྐབས་ལུ་སྟོང་ཕྲག་བདུན་དེ་ཅིག་གུ་བུད་སོ་ཡི་ལགས་ཚར་གཅིག། གསར་སྒྲུབ་ཀྱི་ལཱ་འདི་ཚུ་ག་ར་ཏེ་བཞག་དགོཔ་ཆགས། མི་སེར་འདི་ཚུ་གདོང་ཁར་ཐོན་ཏེ་ལཱ་འབད་ནི་གི་ཏེ་སྤྲོ་བ་ཡོད་རུང་ཐོན་ནི་གི་བློ་བདེ་ཅིག་བྱུང་མ་ཚུགས་པར་སྡོད་སྦེ་འབད་བའི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་ནང་གསུང་བཤད་ག་དེ་སྦེ་གསུངས་ཡི་ང་བཅས་ག་ར་གི་སེམས་ཁར་ཧིང་སངས་ས་སྦེ་དྲན་ཏེ་ཡོད་ཟེར་ཞུ་ནི་སྦེ། རྒྱལ་ཁབ་ཀྱི་གནས་སྟངས་འདི་ཨ་ནི་བཟུམ་ཅིག་ནང་ཕར་འགྱོ་བའི་སྐབས་ལུ་ཁྱེད་ན་གཞོན་ཚུ་གིས་གདོང་ཁར་ཐོན་ཏེ་གི་སྦེ་འཕྲལ་དང་མཇུག་ལུ་རྒྱལ་ཁབ་ལུ་ཕན་པའི་ལཱ་ཅིག་འབད་བྱིན་ད་པ་ཅིན་ང་བཅས་རྒྱལ་ཁབ་འདི་འཛམ་གླིང་ནང་ལུ་མི་མ་འདྲཝ་སྦེ་ཐོན་འོང་ཟེར་དེ་སྦེ་གསུངས་གནང་ཡི་ལགས། དེ་གནང་ཚར་བའི་སྒང་ལས་ར་བདེ་སྲུངཔ་འདི་ཚུ་གིས་གྱངས་ཁ་མ་ཆོདཔ་སྦེ་ཐོན་གནང་། དེ་ལས་བདེ་སྲུངཔ་འདི་ཚུ་གིས་རྒྱལ་ཡོངས་ལུ་ཕན་མི་གི་རྒྱལ་ཡོངས་ཀྱི་ལས་རིམ་མང་རབས་ཅིག་ནང་བཅའ་མར་གཏོགས་གནང་། དཔེ་སྦེ་ཞུ་བ་ཅིན་ང་བཅས་ར་ འཛམ་གླིང་ནང་ལུ་རྒྱལ་ཁབ་200་དེ་ཅིག་ཡོད་པའི་གི་གྲས་ལས་རྒྱལ་ཁབ་ག་ཏེ་ལུ་ཡང་སྤྱང་ཁྱི་ག་ར་གྱངས་ཁ་རྐྱབ་སྟེ་གི་སྦེ་གཤག་བཅོས་འབད་འབདཝ་ཨིན་ཟེར་གྱི་དཔེ་ར་མེད་ལགས། ང་བཅས་རྒྱལ་ཁབ་ནང་ལུ་ཡོད་པའི་སྤྱང་ཁྱི་59,000་དེ་ཅིག་གྱངས་ཁ་རྐྱབ་གཤག་བཅོས་འབད་དེ་གི་སྦེ་ད་རྫོང་ཁག་གཉིས་གསུམ་ཅིག་མ་གཏོགས་ཅིག་ག་ར་གཤག་བཅོས་འབད་ཚར་ཡི་ཟེར་གྱི་ཏེ་གྲུབ་འབྲས་ཐོན་ཡི་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ང་བཅས་ར་མང་ཤོས་ཅིག་འགྲོ་འགྲུལ་བཀག་དམ་གྱིས་སྦེ་ཕྱི་ཐོན་མ་ཆོགཔ། རྫོང་ཁག་དང་རྫོང་ཁག་རྒེད་འོག་དང་རྒེད་འོག་གི་བར་ན་ལུ་ཕར་དང་ཚུར་འགྱོ་མ་ཆོག་པར་སྡོད་པའི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྦེ་དང་ཕུ་ང་བཅས་ར་གི་གཞི་ལམ་ཟེར་རུང་འདྲ་ཚོང་ལམ་ཟེར་རུང་འདྲ་ཕར་དང་ཚུར་འགྲོ་འགྲུལ་འབད་དགོ་མི་གི་དང་ཕུ་གི་ལམ་འདི་ཚུ་ག་ར་བཅོ་ཁ་རྐྱབ་དགོ་པས་ཟེར། ནཱ་ཧཱ་ལས་འགོ་བཙུགས་ཏེ་གི་སྦེ་བཀྲ་ཤིས་སྒང་ཚུན་ཚོད་འབདཝ་ད་ཀི་ལོ་མི་ཊར་500་ལྷགཔ་ཅིག་གི་ལམ་ཊཱནསི་བྷུ་ཊཱན་ཊེལ་འདི་ཚུ་ང་བཅས་ར་ག་ར་ཁྱིམ་ནང་སྒོ་བསྡམས་སྡོད་པའི་སྐབས་ལུ་བདེ་སྲུངཔ་ཚུ་གིས་ཕྱི་ཐོན་ཏེ་གི་སྦེ་ལཱ་འབད། ད་རེས་འབདཝ་ད་ལུ་རྒྱལ་སྤྱི་ནང་ར་མིང་གཏམ་ཐོན་ཚུགས་པའི་གི་ཏེ་ལམ་ཅིག་ལུ་འགྱུར་སོ་ཡི་ཟེར་ཞུ་ནི་སྦེ་ཨིན། ད་རེས་དེ་སྦེ་ཨིན་པ་ཅིན་ནཱ་ལས་ཕར་ལོ་གཉིས་གསུམ་ཅིག་ནང་འདི་དེ་གིས་འཛམ་གླིང་ནང་སྐད་གྲགས་སྦོམ་ཐོན་ཏེ་གི་སྦེ་འཛམ་གླིང་ནང་གི་ལྟ་བཤལ་འདི་ཚུ་ང་བཅས་ཊཱནསི་བྷུ་ཊཱན་ཊེལ་ནང་རྐངམ་གཅིག་རུང་བསྐྱལ་དགོ་ཟེར་གྱི་རེ་བ་བསྐྱེད་དེ་གི་སྦེ་ཏེ་འོང་མི་ལེ་ཤ་ཐོན་ནི་མས་ཟེར་ཏེ་ཕྱི་གླིངཔ་མཁས་མཆོག་ཚུ་གིས་དེ་སྦེ་བཤདཔ་ཨིན་མས་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ར་ང་བཅས་ར་རྒྱལ་ཁབ་ནང་ལུ་ད་ཤིང་འབྲས་ཀྱི་ཤིང་ལོ་རེ་ནང་ལུ་ས་ཡ་རེ་བཙུགས་གནང་ནི་ཨིན་ཟེར་ཏེ་ན་ཧིང་སོ་ནམ་ལྷན་ཁག་གི་འགོ་དཔོན་འདི་ཚུ་དང་དོ་རུང་ཡང་དེ་ནང་བདེ་སྲུངཔ་འདི་ཚུ་གིས་ཕྱག་ཞུ་སྟེ་སྦེ་ན་ཧིང་འབུམ་1000030་བཙུགས་གནང་ཡི། བརྒྱ་ཆ་ལས་70་དེ་ཅིག་ར་བཏགས་ཆི་ནུག་ཟེར་གྱི་ཁྱབ་བསྒྲགས་འོང་ཡི། དུས་ཅི་ཡང་དོ་རུང་དེ་སྦེ་བཀའ་གནང་སྟེ་གི་སྦེ་དོ་རུང་སོ་ནམ་ལྷན་ཁག་དང་བདེ་སྲུངཔ་འདི་ཚུ་གིས་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན། ཨ་ནི་བཟུམ་སྦེ་ར་ང་བཅས་ར་རྒྱལ་ཡོངས་ནང་ཕན་མི་གི་ལཱ་གནམ་མེད་ས་མེད་འབད་དེ་ཡོད་ལགས། ད་དཔེ་འབད་བ་ཅིན་ད་ད་རིས་ང་བཅས་ར་ད་ཅི་ཞུ་དོ་བཟུམ་སྦེ་མས། ད་རིས་ཀྱི་ཉིནམ་འདི་ང་བཅས་རྒྱལ་རབས་ནང་ལུ་ཤུལ་ལས་ད་རེས་ནཱ་ཡོད་མི་གི་སློབ་ཕྲུག་འདི་ཚུ་ཁྱེད་བུ་ཚུ་གི་ཕམ་འགྱོ་སྦེ་ཁྱེད་ཀྱི་བུ་ཚུ་འདི་ཚུ་གིས་སློབ་གྲྭ་ནང་ལས་ཕར་ལུ་རྒྱལ་རབས་ལྷབ་པའི་སྐབས་ལུ་ད་རིས་ཀྱི་ཉིནམ་འདི་2023་གྱི་དབྱིན་ཟླ་2་པའི་གི་དབྱིན་ཚེས་21་འདི་དེ་ནང་ལུ་ཨིང་སྐད་ནང་འབད་བ་ཅིན་ཅེཔ་ཊར་ཅིག་ནང་བྲི་རུང་བྲི་མ་ཚར་བའི་གི་སྲུང་ད་རིས་ཐོན་ཡི་ཟེར་ཞུ་ནི་སྦེ་ཨིན། ད་ལྟོ་ང་བཅས་དྲོ་པ་ཡུདཔ་ཐེངས་ཅིག་ཕྱེ་སོང་མི་འདི་ཏེ་ད་རིས་ང་བཅས་ཡང་ཨང་ལེ་ཅན་གྱི་ཏེ་National Digital Identity གི་ལས་རིམ་ཅིག་ནང་ལུ་ང་བཅས་ར་མི་དབང་རྒྱལ་སྲས་མཆོག་First Digital Citizen སྦེ་འགོ་བཙུགས་གནང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་རོགས་མཁས་མཆོག་ཚུ་གིས་བཤདཔ་ཨིན་མས། ཏེ་ང་བཅས་ར་Self-sovereign and decentralized system ཨིན་ཟེར། དེ་བཟུམ་གྱི་Self-sovereign and decentralized identity system འདི་ཏེ་རྒྱལ་ཁབ་ནང་ལུ་འཛམ་གླིང་ནང་ལུ་རྒྱལ་ཁབ་ག་ཏེ་ད་ལྟོ་གཞི་བཙུགས་བཙུགས་བཙུགསཔ་མེད་ཟེར། ང་བཅས་རྒྱལ་ཁབ་ནང་ད་ཨ་ནི་བཟུམ་གྱི་རྟེན་འབྲེལ་བརྩི་སྲུང་ནི་འདི་གིས་ཏེ་ང་བཅས་ར་ཆ་ཁྱབ་ག་ར་ད་རིས་ཀྱི་ཉིནམ་འདི་ཏེ་ད་དེ་སྦེ་སྡོད་ནི་ཡོད་མི་འདི་གིས་གནམ་མེད་ས་མེད་ཏེ་ཁག་ཆེ་སེམས་དགའ་ཡི་ཟེར་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་ཏེ་ཕྱག་ལཱ་མང་རབས་ཅིག་མཛད་པའི་གི་ནང་ལས་ཏེ་ང་བཅས་རའི་རྒྱལ་ཁབ་འདི་ཧེ་མ་བཟུམ་སྦེ་མི་བཏུབ་པས་ཟེར། ཁེ་ཀོ་དང་བསྟུན་བསྟུན་མི་གི་ཁུར་ཆ་འབག་སྡོད་པ་མི་བཏུབ་པས་ཟེར། ད་དུས་དང་བསྟུནམ་ད་ལུ་ཁུར་ཆ་དང་བསྟུན་བསྟུན་མི་གི་ཁེ་ཀོ་སྟོན་རན་ནུག་ཟེར་གྱི་བཀའ་གནང་སྟེ་གི་སྦེ་རྒྱལ་ཁབ་ནང་གཞི་འགྱུར་སྦོམ་སྦེ་འོང་ཡི་ལགས། འགྱུར་བ་སྦོམ་སྦེ་འོང་དགོ་པས་ཟེར་མི་འདི་ཚུ་ཕྱག་ལཱ་འདི་ཚུ་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་ག་ར་གིས་ཤེས། ད་གྲུབ་འབྲས་ཐོན་ནི་འགོ་བཙུགས་དོ་ཟེར་ཞུ་ནི་སྦེ། གཅིག་འབད་བ་ཅིན་ནི་གྲུབ་འབྲས་ད་ལྟོ་ང་བཅས་ར་ད་དྲོ་པ་རྒྱལ་སྲས་མཆོག་གིས་བཞེས་གནང་མི་འདི་ཨིན་མས་ལགས། དེ་ལས་འགྱུར་བ་སྦོམ་སྦེ་འབད་བའི་སྐབས་ལུ་ཏེ་ང་བཅས་ར་གཅིག་གིས་སླབ་མི་འདི་ཁྱིམ་ཧེ་མ་སྡོད་མི་གི་ཁྱིམ་ནང་ལས་ཁྱིམ་གསརཔ་ཅིག་ནང་སྤོ་བ་ཅིན་དང་པ་བང་ཆ་ཆ་ཅིག་ལཱ་ཁག་བཏངམ་མས་ལགས། ཅ་ལ་ཨ་རྟག་བཞག་མི་འདི་མི་ཐོབ་པས། ཨ་རྟག་འགྱོ་བའི་གི་ལམ་བདའ་སྟེ་འགྱོཝ་ད་ལུ་ས་གོ་ཨ་རྟག་ལྷོད་ས་མི་ལྷོད་པས། ད་རེས་གཞི་འགྱུར་འབད་བའི་སྐབས་ལུ་ཁྱིམ་གསར་སྤོ་སྤོཝ་བཟུམ་སྦེ་ཨིང་སྐད་ནང་འབད་བ་ཅིན་ཀོན་ཕིའུ་ཞཱན་ཨ་ཙི་མང་སུ་ཅིག་འོང་དེས་ཟེར་མི་འདི་ཏེ་གནམ་མེད་ས་མེད་ཅིག་ཏེ་ཚ་གྱང་ལང་དགོཔ་ཡོདཔ་བཟུམ་སྦེ་མ་མཇལ་ཟེར་ཞུ་ནི་སྦེ། མཁས་མཆོག་ཚུ་ག་ར་གིས་བཤདཔ་ཨིན་མས་ལགས། ཊཱནསི་ཕོར་མེ་ཤཱན་འོང་བའི་སྐབས་ལུ་ཏེ་ཝེ་རི་ཡས་སི་ཊེ་ཇེས་ཡོད་མི་ནང་ལས་གཅིག་འདི་གཅིག་གིས་གཅིག་གི་ཧ་མ་གོཝ་ཅིག་འགྱོ་ནི་ཡོད་ཟེར། གཉིས་པ་ཟེརཝ་ད་ང་བཅས་ར་ཨ་རྟག་ར་འབད་སྡོད་མི་གི་ལང་ཤོར་ཚུད་སྡོད་མི་གི་ལཱ་འདི་ཚུ་སྟབས་མ་བདེཝ་མ་བཏུབ་སྦེ་ཐོན་སོང་པ་ཅིན་ཏེ་བཅོ་ཁ་རྐྱབ་དགོ་པས། ཀམ་ཕོརཊ་ཛོན་ནང་ལས་ཐོན་དགོ་པས་ལགས། ད་ཨ་ནི་ཐོན་མི་སྐབས་ལུ་ཡང་ཏེ་མང་ཤོས་ཅིག་གིས་ཐོན་མི་ཚུགས་པས་འཇམ་ཏོང་ཏོ་སྦེ། ཐོན་དགོ་ཟེར་ཐོན་ཚུགས་པའི་གི་ཏེ་ལཱ་འབད་ཚུགས་པའི་གི་མི་གྱངས་ཁ་ཉུང་སུ་ཅིག་འབད་བའི་སྐབས་ལུ་ཏེ་ཨ་ནི་ཀོན་ཕིའུ་ཞཱན་ཨ་ཙི་མང་སུ་ཅིག་འོང་མི་འདི་དེ་ལས་བརྟེན་ཏེ་ཨིན་མས་ཟེར། ཨིན་རུང་ར་མི་དབང་མངའ་བདག་རིན་པོ་ཆེ་གིས་སྔོན་མ་ང་བཅས་ར་སེམས་ཁར་ཡང་རིག་མ་ཚུགས་མི་ཚུ་ཁྱད་མེད་སྟབས་མ་བདེཝ་མི་ཐོན། གྲུབ་འབྲས་ཨ་ནི་སྦེ་ཐོན་འོང་ཟེར་མི་འདི་ཚུ་ད་རེས་ནངས་པ་རྡོག་རྡོག་རིལ་རིལ་སྦེ་གྲུབ་འབྲས་ཐོན་མི་སྐབས་ལུ་ད་རེས་ཀྱི་འགྱུར་བ་འདི་གིས་རྒྱལ་ཁབ་འདི་ལེགས་ཤོམ་སྦེ་རྒྱལ་ཁབ་ནང་གི་མི་སེར་ཚུ་ཕྱུགཔོ་འགྱོ་དགོ་པ་ཅིན་འགྱུར་བ་དེ་ལས་ཀྱི་སྦེ་ཐོན་འོང་ཟེར། འགྱུར་བ་དེ་གིས་སྦེ་འགྱོ་དགོ་ཟེར་མི་འདི་ཏེ་གནམ་མེད་ས་མེད་ཐག་མ་རིངམ་སྦེ་ག་དེ་མགྱོགས་མགྱོགས་སྦེ་ཏེ་འགྱོ་ཚུགས་པའི་གི་ཏེ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་མས། དེ་ལུ་ཕྱག་ཞབས་ཏོག་འདི་ང་བཅས་ཀྱིས་ག་དེ་དྲག་དྲག་སྦེ་ཞུ་དགོཔ་ཁག་ཆེ་ཡི་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ད་རེས་ཏེ་ང་བཅས་ར་ག་ར་གིས་ཤེས། རྒྱལ་ཁབ་འཛམ་གླིང་ནང་ལུ་རྒྱལ་ཁབ་དཔལ་འབྱོར་གྱི་རྒྱལ་ཁབ་འབྲིང་འབྲིང་ཡོད་མི་རྒྱུ་དངོས་ཀྱི་གནམ་མེད་ས་མེད་སྟབས་མ་བདེཝ་མེད་མི་འདི་ཚུ། དེ་འབདཝ་ད་ལུ་ལཱ་འབད་མི་གི་ལགཔ་གནམ་མེད་ས་མེད་མེད། དཔེ་ཆ་ལྟ་ས་གི་སྦྱོང་བརྡར་སྤེལ་ཁང་གནམ་མེད་ས་མེད་ལེགས་ཤོམ་སྦེ་ཡོད་མི་གི་རྒྱལ་ཁབ་འདི་ཚུ་ནང་ལུ་ཏེ་རྒྱལ་ཁབ་གཞན་མི་ག་ར་ནང་ལས་མང་ཤོས་ཅིག་རྒྱལ་ཁབ་ཨ་ནི་ཚུ་ནང་ལུ་འགྱོ་ཡི་གི་དཔེ་འདུག། དེ་ནང་ལུ་ཏེ་ང་བཅས་འབྲུག་རྒྱལ་ཁབ་སྦེ་དེ་ནང་འཛུལ་ཏེ་གི་སྦེ་ན་གཞོན་མང་ཤོས་ཏེ་རྒྱལ་ཁབ་ཕྱི་ཁར་འགྱོ་དོ་ཟེར་མི་འདི་ང་བཅས་ར་ག་ར་གིས་ཤེས། ཨིན་རུང་ར་མི་དབང་མངའ་བདག་རིན་པོ་ཆེ་གིས་ག་དེ་སྦེ་གསུངས་གནངམ་མས་ཟེར་བ་ཅིན། དེ་སྦེ་འགྱོ་མི་འདི་ཚུ་འབྲུག་རྒྱལ་ཁབ་ལུ་མ་དགའ་བར་འགྱོ་མི་འདི་ཕུད་རྡོག་ཅིག་མེད་ཟེར། ཟ་ས་སྦོམ་ས་འབྲུག་རྒྱལ་ཁབ་ནང་ཨིན་མས། རང་གི་ཕམ་སྤུན་ཆ་ག་ར་འབྲུག་རྒྱལ་ཁབ་ནང་ཨིན་མས། དཔེ་ཆ་ལྟ་ས་འབྲུག་རྒྱལ་ཁབ་ནང་ལས་ཕོགས་རྒྱབ་རྒྱབ་ཨིན་མས། ཨ་ནི་གི་མི་ངོམ་འདི་ཚུ་ས་གོ་གཞན་ཁར་འགྱོཝ་ད་ལུ་གནད་དོན་གཅིག་རྐྱངམ་གཅིག་བལྟ་སྟེ་འགྱོ་ཡི། ང་བཅས་ར་གི་མི་ཚེ་ནང་ལུ་རེ་བ་བསྐང་ནི་གི་དོན་ལུ་གོ་སྐབས་བལྟ་སྟེ་འགྱོཝ་ཨིན་མས་ཟེར། གོ་སྐབས་བལྟ་འགྱོ་མི་འདི་ང་བཅས་ར་མི་གི་རང་བཞིན་ཨིན་ཟེར། ཨ་ནི་འབད་ནི་འདི་གིས་མ་འགྱོ་བར་བཞག་ནི་གི་གནས་སྐབས་གཞན་མེད། མ་འགྱོ་བར་བཞག་ནི་གི་གནས་སྐབས་འདི་གཅིག་ར་ཨིན་ཟེར་གསུངམ་མས་ལགས། ཨ་ནི་གནས་སྐབས་གཅིག་འདི་རྒྱལ་ཁབ་ནང་གི་ལམ་སྟོན་སྲིད་བྱུས་འགྱུར་བ་འདི་ཚུ་ག་དེ་མགྱོགས་མགྱོགས་སྦེ་འབག་འོང་ཞིན་ན་ན་གཞོན་འདི་ཚུ་ལུ་ཁོང་རའི་གི་ཡོན་ཏན་དང་བསྟུན་བསྟུན་མི་གི་རེ་བ་རེ་བ་དང་བསྟུན་བསྟུན་མི་གི་ཐོ་ཕོ་འདི་ཚུ་མ་བཏུབ་བཏུབ་སྦེ་བཟོ་དགོ་ཟེར། ཨ་ནི་བཟོ་མ་ཚར་ཚུན་ཚོད་ང་བཅས་ཀྱི་འབྲུག་པའི་གི་མི་སེར་ཕྱི་འགྱོ་མི་འདི་ཚུ་ཏེ་བཀག་ཚུགས་ནི་བཟུམ་སྦེ་མི་མཐོང་མས་ཟེར་དེ་སྦེ་གསུངས་གནང་ཡི་ལགས། ཨ་ནི་འབད་ནི་འདི་གིས་ཉན་དུ་མེད་པར་རྒྱལ་ཁབ་ཕྱི་ལས་ཀྱི་མཁས་མཆོག་ཨིན་རུང་འདྲ། ང་བཅས་ནང་གི་མཁས་མཆོག་ཨིན་རུང་འདྲ། དེ་ཚུ་གིས་ཕྱག་ཞབས་ཏོག་མ་བཏུབ་བཏུབ་སྦེ་ཞུ་སྟེ་ཏེ་ང་བཅས་འབྲུག་པའི་མི་སེར་གྱི་འབྲུག་པའི་མི་སེར་ལུ་ཁེ་ཕན་ཨིན་ངེས་ཐོན་ངེས་སྦེ་ཐོབ་སྦེ་བཟོ་ནི་གི་ཏེ་བཀའ་གནང་སྟེ་ཡོད་ཟེར་ཞུ་ནི་སྦེ། ཨ་ནི་སྦེ་འབད་བའི་སྐབས་ལུ་ཡང་ཏེ་ང་བཅས་ར་གཞུང་གཡོགཔ་འདི་ཚུ་ཏེ་གནམ་མེད་ས་མེད་དཀའཝ་སྤྱད་དོ་ཟེར་ལོག་ཅི་ལོག་ཅི་གསུངས་གནང་མི་མས་ལགས། ད་ཨ་ནི་འབད་ནི་འདི་གིས་ད་མཁས་མཆོག་ག་ར་ང་བཅས་ར་གཞུང་གཡོགཔ་ནང་ཚང་མས། བསམ་པ་སེམས་ཅན་ང་བཅས་ར་གཞུང་གཡོགཔ་འདི་ཚུ་ལས་དྲགཔ་གཞན་མི་གནམ་མེད་ས་མེད་མིན་ནུག། ཨ་ནི་སྦེ་འབད་ནི་འདི་གིས་གཞུང་གཡོགཔ་འདི་ཚུ་གིས་རྒྱལ་ཁབ་ཀྱི་མི་སེར་གྱི་ཕྱག་ལེགས་ཤོམ་སྦེ་ཁོང་གིས་ར་ཞུ་ཚུགསཔ། གཞུང་གཡོགཔ་ཀྱི་སྐྱིད་སྡུག་ག་ཅི་བལྟ་ནི་ཨིན་རུང་རྒྱབ་སྐྱོར་ག་ཅི་གནང་ནི་ཨིན་རུང་མི་དབང་མངའ་བདག་རིན་པོ་ཆེ་ཁོ་ར་གིས་མཛད་ནི་ཨིན་ཟེར་མི་འདི་ཡང་ལས་ཡང་དུ་གསུངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་དུས་ཚོད་ནང་ལུ་ང་ར་གིས་ཏེ་སེམས་ཁར་ཡོད་པའི་གི་ལོ་རྒྱུས་ག་ར་ཞུ་དགོ་པ་ཅིན་ཞུ་ཡང་མི་ཚར་ནི་མས། ཏེ་མདོར་བསྡུས་སུ་ཅིག་སྦེ་ཏེ་ང་ར་བསམ་རྫོགས་ནི་གི་ཆེད་དུ་ལུ་ཏེ་ང་གིས་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་ར་ད་ང་གིས་2021ལུ་ཡང་2019གི་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་ནང་ཡང་ང་དེ་སྦེ་ར་ཞུ་ཡི་ལགས། ང་བཅས་ར་གི་ལུགས་སྲོལ་བཟུམ་ཅིག་སྦེ་ཏེ་དུས་ཚོད་འདི་ཉིནམ་གཅིག་གི་དོན་ལུ་སྦང་ང་ཏིང་ཏིང་བརྡུང་སྦེ་སྦེ་ཏེ་གུས་བཏུད་ཞུ་ནི་མེན་པར་ཞིན་ན་ད་རིས་ལས་འགོ་བཙུགས་ཏེ་གི་སྦེ་ང་བཅས་ར་སང་ཕོད་དུས་ཚོད་ཨ་ནི་བཟུམ་ཅིག་ཚུན་ཚོད་ལུ་ལོ་གཅིག་གི་རིང་ལུ་མི་དབང་མངའ་བདག་རིན་པོ་ཆེ་ལུ་དགུང་ལོ་23བཞེས་པའི་གི་འཁྲུངས་སྐར་གྱི་དུས་སྟོན་འདི་རྩིས་ཏེ་ར་བཞུགས་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་བའི་སྐབས་ལུ་ང་བཅས་ར་གི་སེམས་ཁ་ལུ་ག་ཅི་དྲན་དགོཔ་སྨོ་ཟེར་བ་ཅིན་ད་རེས་འཛམ་གླིང་ནང་ལུ་མི་འབུམ་100ལྷགཔ་ཅིག་ཚེ་འདས་འགྱོ་ཡི་གི་ཤུལ་ལུ་ང་བཅས་རའི་རྒྱལ་ཁབ་ནང་ལུ་སྟབས་མ་བདེཝ་ག་ནི་མ་ཐོན་པར་སྡོད་མི་འདི་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ངོ་རྐྱང་ཅིག་བཀའ་དྲིན་ཆེ་བའི་ཟེར་བའི་གི་ཏེ་གཞི་དེ་ལུ་བཞག་སྟེ་གི་སྦེ་ཏེ་ང་བཅས་ཀྱིས་ལོ་གཅིག་གི་རིང་ལུ་གུས་བཏུད་ཞུ་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབད་བའི་སྐབས་ལུ་ང་བཅས་ར་མི་སེར་གྱིས་ཕུལ་ནི་ཅིག་དགོ། སྨོན་ལམ་ཡང་ཕུལ་བའི་ཁར་ལུ་ཏེ་ལཱ་ཡང་འབད་དགོཔ་བཟུམ་སྦེ་མཇལ་ཡི་ཟེར་ཞུ་ནི་སྦེ། ད་ནཱ་ལུ་ད་ད་རིས་ལས་འགོ་བཙུགས་ཏེ་ཡང་ན་ནངས་པ་ལས་ར་འགོ་བཙུགས་ཏེ་གི་སྦེ་ཁྲོམ་སྦོམ་ལྔ་ནང་ལུ་ད་ནཱ་ཐིམ་ཕུག་རྒྱལ་ས་ལྟེ་བ་ཨིན་མས། ཕུན་ཚོགས་གླིང་གི་ཁྲོམ་ཨིན་མས། དགེ་ལེགས་ཕུག་ཨིན་མས། བསམ་གྲུབ་ལྗོངས་མཁར་ཨིན་མས། བསམ་རྩེ་ཨིན་མས། ཨ་ནི་གི་ཁྲོམ་ལྔ་ནང་ལུ་ང་བཅས་ར་གཞི་རྟེན་མཁོ་ཆས་མི་སེར་ལུ་གནམ་མེད་ས་མེད་ཁག་ཆེ་བའི་གི་གཞི་རྟེན་མཁོ་ཆས་གཅིག་འབད་བ་ཅིན་ཆུ་ཨིན་མས་ལགས། ཁྲོམ་ཁ་འབད་བ་ཅིན་འཐུང་ཆུ་ཨིན་མས། གཡུས་ཁ་ལས་ཕར་འབད་བ་ཅིན་འཐུང་ཆུ་དང་ཞིང་ཆུ་ཨིན་མས། ཨ་ནི་ཁྲོམ་ལྔ་ནང་ལུ་ཆུ་གི་དཀའ་ངལ་འདི་མ་པ་ལས་ར་མེདཔ་སྦེ་སེལ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ནངས་པ་ལས་ར་ཞབས་ཏོག་ལྷན་ཁག་གི་མཁས་མཆོག་འདི་ཚུ་དང་ཞབས་ཏོག་བློན་པོ་གིས་སྦེ་ལས་བྱེད་ཚོགས་ཆུང་ཅིག་ཚོགས་ཏེ་གི་སྦེ་ག་ཅི་འབད་དགོཔ་ཡོད་རུང་གཞུང་ལུ་སྙན་སེང་ཕབ་སྟེ་གི་སྦེ་ཏེ་ད་ཁྲོམ་ལྔ་ནང་ལུ་འཐུང་ཆུ་འདི་ང་བཅས་ར་ད་རེས་ནངས་པ་འབད་བ་ཅིན་ཏེ་ཆབ་གསང་ནང་ལུ་བ་ཀེཊ་ནང་ལུ་གཟི་བཞག་སྟེ་གི་སྦེ་འབད་རུང་ཏེ་གྷན་ཊ་24ཆུ་ཡོད་པའི་གི་གྲངས་སུ་ཨིན་མས། དེ་སྦེ་མེན་པར་ཞིན་ན་ཆུ་གི་ཊེབ་ནང་ལས་ར་གྷན་ཊ་24ཆུ་ཐོན་བཏུབ་སྦེ་བཟོ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་ར་ཁྲོམ་ལྔ་ནང་ལུ་སྣུམ་འཁོར་གྱི་ལམ་འདི་ཚུ་པོཊ་ཧོལ་ཟེར་མི་འདི་ཕུད་རྡོག་གཅིག་ར་མེད་པར་ བཟོ་ནི་དང་ཆུ་གི་གཡུར་བ་འདི་ཚུ་དང་ལམ་གྱི་ཟུར་ཁ་ལས་ཕར་ལུ་མི་འགྱོ་ས་གི་ཕུཊ་པཱཐ་འདི་ཚུ་མས། ཨ་ནི་འདི་མ་བཏུབ་བཏུབ་སྦེ་བཟོ་སྟེ་གི་སྦེ་ཏེ་ཟླ་ངོ་གཅིག་གཉིས་ཅིག་གི་རྒྱབ་ལས་ང་བཅས་མི་སེར་ལུ་ཁྱབ་བསྒྲགས་འབད་འོང་ལགས། ད་ཁྱེད་ཀྱིས་པོཊ་ཧོལ་མཐོང་པ་ཅིན་ས་གོ་འདི་ནང་ལུ་ཁྱད་ཆོས་ཨ་ནི་ལུ་ཏེ་ཞུ་བ་ཕུལ་གནང་ཟེར། ད་ཨ་ནི་བཟུམ་གྱི་ཁས་བླངས་ཅིག་ད་ལྟོ་ང་གིས་ནཱ་ལས་ཕུལ་དོ་ཟེར་ཞུ་ནི་སྦེ་ཨིན། ཏེ་གསུམ་པ་འདི་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཁར་ཡང་ཡོད། མི་དབང་རྒྱལ་བཙུན་མཆོག་གི་ཐུགས་ཁ་ལུ་ལོག་ཅི་ལོག་ཅི་དྲན་ཏེ་ཡོད་མི་འདི་ཕྱགས་སྙིགས་འཛིན་སྐྱོང་འདི་ཨིན་ལགས། ད་ཨ་ནི་ཁྲོམ་ལྔ་ནང་ལུ་ཕྱགས་སྙིགས་འཛིན་སྐྱོང་གི་ལས་རིམ་འདི་རྒྱལ་སྤྱི་གི་སྤུས་ཚད་དང་བསྟུན་པའི་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་དང་འབྲེལ་ཏེ་གི་སྦེ་ཏེ་ང་བཅས་ཀྱིས་ཕྱག་མ་བཏུབ་བཏུབ་སྦེ་ལོ་གཅིག་གི་ནང་འཁོད་ནང་ལུ་ཞུ་ཚུགསཔ་སྦེ་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ལས་བརྟེན་ད་ད་རིས་ང་གིས་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཞུ་མ་ཤེས་ཏེ་འབད་རུང་ཁྱེད་ཉན་གསན་བཞེས་པའི་གི་སྙན་གྱིས་ལེགས་ཤོམ་སྦེ་གསན་གསནམ་འོང་ཟེར་གྱི་རེ་བ་བསྐྱེད་སྦེ་ད་ད་རིས་ཀྱི་དུས་ཚོད་འདི་བཟུམ་ཅིག་ནང་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་ད་མངའ་འོག་ལུ་མི་སེར་ག་ར་སྐལ་བ་བཟང་ནུག་ཟེར་ཏེ་བཀའ་དྲིན་དགའ་ཚོར་ཅིག་ཞུ། མི་དབང་མངའ་བདག་རིན་པོ་ཆེ་ཕྱག་ལཱ་མཛད་པའི་སྐབས་ལུ་ཐུགས་བདེ་ཏོག་ཏོ་སྦེ་མཛད་ཚུགས་མི་འདི་ང་བཅས་ར་ཨ་ནེ་ཐུགས་རྗེ་ཅནམ་བཀའ་དྲིན་ཆེཝ་ལས་བརྟེན་ཏེ་ཨིན་ཟེར་ཞུ་ནི་སྦེ་ཨིན་ལགས། མི་དབང་རྒྱལ་བཙུན་མཆོག་གིས་ཕྱིའི་རྒྱལ་བཙུན་གྱི་འགན་འཁྲི་བསྣམ་དགོ་པས། ནང་གི་ཨ་མའི་འགན་འཁྲི་བསྣམ་དགོ་པས། རྒྱལ་སྲས་གཉིས་ཀྱི་ཡུམ་གྱི་འགན་འཁྲི་བསྣམ་དགོ་པས། ད་ཨ་ནི་སྦེ་བསྣམ་བཞུགས་པའི་སྐབས་ལུ་ང་བཅས་རའི་རྒྱལ་ཁབ་ནང་ལུ་སྲིད་བྱུས་དང་ཁྲིམས་ཀྱི་བདག་ཚུགས་མི་འདི་ཚུ་ར་འདི་ཏེ་དེ་གིས་བདག་འཛིན་འབད་དེས་ཟེར། སྲིད་བྱུས་དང་ཁྲིམས་ཀྱིས་བདག་མ་ཚུགས་མི་ཨེམ་ཏ་སི་གུ་ནང་མར་འཛག་མི་གི་ཏེ་མི་ཁག་ཆེཝ་ལེ་ཤ་འདུག། ད་ཨ་ནི་ཚུ་ཡང་རྒྱབ་སྐྱོར་མ་བཏུབ་བཏུབ་སྦེ་གནང་སྟེ་གི་སྦེ་དེ་ནང་ཚུ་གཉིས་ལས་སེམས་ཁམས་ཀྱི་ནད་གཞི་ཡོད་མི་ལུ་ཏེ་ད་བརྩེ་བ་ཐུགས་ཀྱི་བརྩེ་བ་སྦོམ་གཟིགས་ཏེ་གི་སྦེ་ང་བཅས་ར་ག་ར་གིས་ཤེས་ལགས། པདྨ་ལྟེ་བ་གི་བཙུགས་ཏེ་འགོ་བཙུགས་གནང་ཡི་ཟེར་ཞུ་ནི་སྦེ། པདྨ་ལྟེ་བ་གི་ཕྱག་ལཱ་འདི་ཚུ་ག་ར་བ་ཀྲམ་འདི་མཛད་པའི་སྒང་ཡོད། ད་ཨ་ནི་འདི་ལོ་ངོ་གཅིག་གཉིས་ཅིག་གི་ནང་འཁོད་ནང་ལས་ཕྱག་ལཱ་འདི་ཚུ་ལེགས་ཤོམ་སྦེ་མཛད་པའི་གི་གྲུབ་འབྲས་འདི་ཚུ་ཐོན་མི་སྒང་ལས་རྒྱལ་ཁབ་ནང་འདི་དེ་ར་སྨོ་འཛམ་གླིང་ནང་ར་སྐད་གྲགས་མིང་ཆེན་སྦོམ་སྦེ་ཐོན་ཚུགས་པའི་གི་གཙུག་སྡེ་ཅིག་ཨིན་ཟེར་མི་འདི་ང་བཅས་མང་ཤོས་ཀྱིས་ཤེས་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་གྱི་ཕྱག་ལཱ་གནང་སྟེ་མི་དབང་མངའ་བདག་རིན་པོ་ཆེ་གིས་ཕྱག་ཞབས་ཏོག་ལེགས་ཤོམ་སྦེ་ཞུ་གནང་མི་འདི་ལུ་ཡང་ཏེ་ང་བཅས་མི་སེར་ག་ར་གི་ཧོངས་ལས་མི་དབང་རྒྱལ་བཙུན་མཆོག་ལུ་ཧིང་དྭངས་མའི་དཀྱིལ་ལས་ར་ད་རིས་མི་དབང་མངའ་བདག་རིན་པོ་ཆེ་གི་འཁྲུངས་སྐར་དུས་སྟོན་དང་ལོ་གསར་གྱི་བཀྲ་ཤིས་བདེ་ལེགས་ཕུལཝ་དང་གཅིག་ཁར་ང་བཅས་མི་སེར་ག་ར་གི་ཧོངས་ལས་བཀའ་དྲིན་དགའ་ཚོར་ཞུ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ལས་བརྟེན་ད་རིས་ང་གིས་དུས་ཚོད་གནམ་མེད་ས་མེད་ལེན་ནི་ཨ་ཙི་ཨིན་རུང་ཁྱེད་ཆ་ཁྱབ་ནཱ་བྱོན་གནང་། ཐིམ་ཕུག་རྫོང་ཁག་དང་ནང་སྲིད་ལྷན་ཁག་གིས་ང་བཅས་ག་ར་ནཱ་འཛོམས་ཚུགས་པའི་གི་གོ་སྐབས་ཅིག་གནང་། རྫོང་ཁག་20་དང་རྒྱལ་ཁབ་གཞན་ཁ་ལས་ཕར་བཞུགས་མི་གི་འབྲུག་པའི་མི་སེར་འདི་ཚུ་ག་ར་གཅིག་ཁར་འཛོམས་ཏེ་གི་སྦེ་ད་ཅི་ཞུ་དོ་བཟུམ་སྦེ་འབྲུག་པའི་གྱོན་ཆས་ཚུ་གྱོན། འབྲུག་པའི་བཞེས་སྒོ་འདི་ཚུ་འབད་སྦེ་ཏེ་འཛོམས་ཟ་ཧ་ཧ་ཧུ་ཧུ་ཟེར་སྡོད་སྡོདཔ་འོང་ཟེར་མནོ་གི་རེ་བ་བསྐྱེད་སྦེ་ཏེ་ག་ར་ལུ་ངེའི་ཧོངས་ལས་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་ཡོད་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ང་བཅས་ར་མི་སེར་གྱིས་རང་རང་སོ་སོ་གི་ཚོགས་རྒྱན་གྱི་ཐོབ་དབང་དང་འགན་ཁག་ཚུ་ད་ལོ་ལྔ་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མེད་དོ། དེ་བ་ལྷག་སྟེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་བཟངམ་ཅིག་ཐོབ་ད་འདི་འཕྲོ་བརླག་མ་བཏང་པར་སྦེ་ཚོར་སྣང་གི་ཐོག་ལས་འགན་ཁག་ཧྲིལ་བུམ་སྦེ་འབག་སྟེ་བཅའ་མར་གཏོགས་པར་ཐོན་དགོ་ལགས། རན་དོ་ས་རན་དོ་ས་སྤྱི་ཚོགས་བཞི་པའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། རན་དོ་ས་རན་དོ་ས་སྤྱི་ཚོགས་བཞི་པའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། དམངས་གཙོའི་རིང་ལུགས་ཕན་པའི་འདེམས་ངོ་གི་གཅིག། རང་མོས་རྣམ་དག་བསམ་པའི་འདེམས་ངོ་གི་གཅིག། ཆགས་སྡང་ཕྱོགས་རིས་མེད་པའི་འདེམས་ངོ་གི་གཅིག། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག་རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་ཀྱི་ཞིང་པ་དྲག་ཁག་གསུམ་གྱི་དམག་མི། ཡོན་ཏན་ཅན་གྱི་ཤེས་ཡོན་འབྲུག་པའི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གཞན་དོན་གཙོ་བཏོན་པའི་འདེམས་ངོ་གྱིས་ཅིག། རང་དོན་རྒྱབ་ཁར་བཅུག་པའི་འདེམས་ངོ་གྱིས་ཅིག། ཡར་རྒྱས་ཐབས་ལུ་མཁས་པའི་འདེམས་ངོ་གྱིས་ཅིག། དྭངས་གསལ་ལྟ་བ་བཟུང་བའི་འདེམས་ངོ་གྱིས་ཅིག། གདམ་ཁ་རྐྱབ་ནི་རན་དོ། སྤྱི་ཚོགས་ཞི་བའི་བཙའ་ཐུ་རང་བཞིན་འགན་ཁུར་གལ་ཆེན། ཚོགས་ནང་དམ་ཚིག་ཐོག་ལས་ཚོགས་རྒྱན་བཙུགས་ནི་རན་དོ། རང་གི་ཚོགས་རྒྱན་རང་དབང་ལྷག་བསམ་རྣམ་དག་ཐོག་ལས་ཕན་ཐོགས་ཅན་གྱི་འདེམས་ངོ་ཤ་ཞེན་ཅན་གྱི་མི་ངོམ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་16དང་ཚག་5དང་འཁྲིལ་ཏེ་སྤྱི་ཟླ་2པའི་གི་སྤྱི་ཚེས་20ལས་སྤྱི་ཟླ་3པའི་གི་སྤྱི་ཚེས་21ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འབད་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་གིས་སྦེ་ཉེས་བྱ་དང་ཉེས་ཆད་ཚུ་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ནང་ལུ་གཟིགས་གནང་ཟེར་ཨིན་མས། ཨོཾ་ཨཱཿཧཱུྃ། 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 གསེར་སྐྱེམས་གཙང་མ་ཕུད་ཀྱི་མཆོད་པ་འདི། རྩ་གསུམ་ལྷ་དང་སྡེ་བརྒྱད་འབྱུང་པོའི་ཚོགས། གདོན་གྱི་ལན་ཆགས་འགོ་ཡི་ལྷ་རྣམས་ལ། གསོལ་ལོ་མཆོད་དོ་བཅོལ་བའི་ཕྲིན་ལས་མཛོད། དཔལ་ལྡན་འབྲུག་པའི་ཆོས་སྐྱོང་སྲུང་མ་ལགས། ང་བཅས་ཆོས་ལྡན་རྒྱལ་ཁབ་འདི་ནང་ལུ་ནད་ཡམས་འཁྲུག་རྩོད་བར་ཆད་སེལ་བར་བྱོན། མངའ་བདག་རྒྱལ་པོའི་སྐུ་ཚེ་རིང་བར་ཤོག། མངའ་བདག་རྒྱལ་པོའི་ཞབས་པད་བརྟན་པར་ཤོག། ང་བཅས་དཔལ་ལྡན་འབྲུག་པའི་བཀའ་སྲུང་ཆོས་སྐྱོང་སྲུང་མ་རྣམས་ཀྱི་དཔའ་བོ་ཨིན། བསྟན་པ་དང་སེམས་ཅན་ལུ་གནོད་པའི་དགྲ་བགེགས་གདུག་པ་ཅན་ཡོད་ན་ཚར་བཅད་ནི་ཟེར་བའི་ཁས་བླངས་དམ་བཅའ་ཕུལཝ་ཨིན། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིག་འཛོམས་ཀྱི་གནས་ཚུལ་རྒྱས་ཤིང་རྒྱས་པ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་རྒྱལ་སྲས་མཆོག་གིས་ད་རེས་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་སྒོ་འབྱེད་མཛད་གནང་ཡི། གཞུང་གིས་རྒྱལ་ཁབ་ཀྱི་ཁྲོམ་ལྔའི་ནང་གཞི་རྟེན་མཐུན་རྐྱེན་ཚུ་གོང་འཕེལ་གཏང་ནི་ལུ་བརྩོན་ཤུགས་བསྐྱེད་ནི་སྦེ་འདུག། འབྲུག་གི་ཁྲལ་གཡང་ཚད་འཛིན་གྱིས་ཡུན་བརྟན་གྱི་འཐུས་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་ཁྲལ་གཡང་གི་གསེར་ཚུ་བཙོང་ནི་ཨིན་མས། ད་གནས་ཚུལ་ཁ་གསལ། མི་དབང་རྒྱལ་སྲས་མཆོག་གིས་ད་རེས་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་འབྲེལ་དམིགས་བསལ་གྱི་ལས་རིམ་ཅིག་དབུ་བཞུགས་མཛད་དེ་Bhutan National Digital Identity ཟེར་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་སྒོ་འབྱེད་མཛད་གནང་ཡི། ཏེ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་འབྲུག་མི་སེར་རྒྱུ་ནོར་གཞི་བཟུང་གིས་འབྲུག་གཞུང་འཕྲུལ་རིག་ལས་སྡེ་གི་དོན་ལུ་བཟོ་ཡོད་མི་འབྲུག་གི་རྒྱལ་ཡོངས་ངོ་རྟགས་ལམ་ལུགས་གསརཔ་ཅིག་ཨིན་མས། ལམ་ལུགས་སྒོ་འབྱེད་གནང་མི་དང་འབྲེལ་མི་དབང་རྒྱལ་སྲས་མཆོག་འབྲུག་གི་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་མི་ཁུངས་དང་པ་སྦེ་ཐོ་བཀོད་མཛད་གནང་ཡི། འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་དེ་གིས་མི་ཁུངས་ཚུ་ལུ་ངོ་རྟགས་ཀྱི་ལམ་ལུགས་བཙན་ཏོག་ཏོ་ཅིག་དང་ངོ་རྐྱང་གི་བརྡ་དོན་ཚུ་ཉེན་སྲུང་ཡོདཔ་སྦེ་བཟོ་ཐབས་ལུ་ད་རེས་ནངས་པའི་འཕྲུལ་རིག་གསརཔ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། དེ་ཡང་ལམ་ལུགས་དེ་གིས་Decentralized Identities ཟེར་མི་འཕྲུལ་རིག་གུ་གཞི་བཞག་སྟེ་ཡོད་པའི་Self-sovereign Identities ཟེར་མི་ཚུ་ལུ་ཁོང་རའི་བརྡ་དོན་ཚུ་ཚད་བཟུང་ཞིནམ་ལས་ག་དང་ག་ལུ་བྱིན་ནི་ཨིན་ན་དེ་མི་སེར་ཁོང་ར་གིས་འབད་ཚུགས་པའི་ལམ་ལུགས་ཅིག་ལག་ལེན་འཐབ་ཨིན་མས། ཏེ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་སྒོ་འབྱེད་འབད་མི་དེ་འབྲུག་རྒྱལ་ཁབ་དེ་འཕྲུལ་རིག་དང་ལྡན་པའི་རྒྱལ་ཁབ་ལུ་འགྱུར་ནི་གི་དོན་ལས་གོམ་པ་སྦོམ་ཤོས་ཅིག་ཨིན་མས། འཕྲུལ་རིག་ངོ་རྟགས་ཀྱི་ཐབས་ཤེས་གསརཔ་དེ་གིས་འབྲུག་མི་ཚུ་ལུ་གཞུང་དང་སྒེར་གྱི་ཞབས་ཏོག་ཚུ་འཇམ་ཏོང་ཏོ་དང་བཙན་ཏོག་ཏོ་སྦེ་སྤྱོད་ཚུགས་པའི་ཁེ་ཕན་འོང་ནི་ཨིན་མས། What National Digital Identity does is it essentially combines a number of technologies. ལམ་ལུགས་གསརཔ་འདི་ནང་ད་རེས་ནངས་པའི་གི་འཕྲུལ་རིག་ལེ་ཤ་གཅིག་ཁར་བསྡོམས་ཏེ་ཡོདཔ་ལས་དེ་གིས་ང་བཅས་མི་ཚུ་འཕྲུལ་རིག་གི་ངོ་རྟགས་སྦེ་བཟོཝ་ཨིན། Together, we are able to link the real person to the digital identity. ཏེ་འཕྲུལ་རིག་ངོ་རྟགས་འདི་བཟོ་ཚར་ཞིནམ་ལས་ང་བཅས་ཀྱིས་ལཱ་ཚུ་ག་ཅི་ཨིན་རུང་ཡོངས་འབྲེལ་ནང་སྦེ་འབད་ཚུགས། དེ་ག་ལས་ཡིག་ཆ་ཚུ་གུ་ལུ་སའིན་རྐྱབ་ཞིནམ་ལས་པར་བཏབ་སྟེ་སྦེ་བཏང་དགོཔ་མི་ཐོན། ཏེ་ལཱ་དང་ཞབས་ཏོག་ཡང་ག་ཅི་བཟུམ་ར་ཨིན་རུང་ཡོངས་འབྲེལ་ནང་ལས་ཐོབ་ཚུགས། We will be able to move to a full online platform. འབྲུག་མི་སེར་རྒྱུ་ནོར་གཞི་བཟུང་གི་ DHI Innotech ལས་སྡེའི་མདོ་ཆེན་གྱིས་འབྲུག་རྒྱལ་ཡོངས་འཕྲུལ་རིག་གི་ངོ་རྟགས་ནང་ལུ་ལག་ལེན་འཐབ་སྟེ་ཡོད་མི་ Self Sovereign Identity ཟེར་མི་ལམ་ལུགས་འདི་ག་ཅི་བཟུམ་ཅིག་ཨིན་ན་གོ་བ་བཤད་དེ་ཡོདཔ་ཨིན། Every one of us will be having a app and a ངོ་རྟགས་འདི་བཟོ་ཚར་བའི་སྒང་ལས་ང་བཅས་ག་ར་ལུ་རང་གི་འགྲུལ་འཕྲིན་ནང་ལུ་རིམ་ལུགས་ཅིག་འོང་ནི་ཨིནམ་ད་དེ་ནང་ལུ་ཌི་ཇི་ཊལ་ཝ་ལེཊ་ཟེར་བདེན་དཔྱད་འབད་དེ་ཡོད་པའི་ངོ་རྟགས་ཀྱི་བརྡ་དོན་ཚུ་འོང་། ཏེ་བརྡ་དོན་འདི་ཚུ་ག་ར་ང་བཅས་ར་གིས་སྦེ་ཚོད་བཟུང་སྟེ་བཞག་ཚུགས། ད་རུང་ལས་སྡེ་མ་འདྲཝ་ཚུ་ནང་ལས་ཞབས་ཏོག་ཚུ་ཡང་སྤྱོད་ཚུགས། Which we can use from our digital wallet. འབྲུག་རྒྱལ་ཁབ་འདི་འཛམ་གླིང་ནང་རྒྱལ་ཡོངས་འཕྲུལ་རིག་ངོ་རྟགས་ཀྱི་དོན་ལུ་ Self Sovereign Identity གི་ལམ་ལུགས་ལག་ལེན་འཐབ་མི་རྒྱལ་ཁབ་དང་པ་འབདཝ་ལས་རྒྱལ་ཁབ་ལུ་གོ་སྐབས་ཡང་ལེ་ཤ་ཡོདཔ་ཨིན་མས། ཏེ་ད་ལས་ཕར་འབྲུག་མི་ག་རའི་དོན་ལུ་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་བྱིན་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། ལོ་གཅིག་གི་ནང་འཁོད་ཐིམ་ཕུག་དང་བསམ་རྩེ་དེ་ལས་བསམ་གྲུབ་ལྗོངས་མཁར་དང་དགེ་ལེགས་ཕུག་དེ་བཟུམ་སྦེ་ཕུན་ཚོགས་གླིང་ཁྲོམ་ལྔའི་ནང་ལུ་ཕྱགས་སྙིགས་དང་ཏེ་འཁོར་ལམ་ཚུ་དག་སྟེ་ཧོ་ཁ་ཚུ་མ་པ་ལས་ར་མེདཔ་སྦེ་བཟོ་ནི་ཨིནམ་མ་ཚད་འཐུང་ཆུ་འདི་ཡང་དུས་ཡུན་ཆུ་ཚོད་24གི་རིང་བཀྲམ་ནི་ཨིན་མས། གནད་དོན་འདི་ཡང་ད་རེས་ཐིམ་ཕུག་ལྕང་གླིང་མི་ཐང་ནང་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ས་ལུ་བློན་ཆེན་གྱིས་གསུངས་གནང་ཡོདཔ་ཨིན། ཏེ་བློན་ཆེན་གྱིས་གསུངས་མི་ནང་གོང་འཁོད་ཁྲོམ་ལྔ་གི་ནང་ལུ་གཞི་རྟེན་མཐུན་རྐྱེན་གོང་འཕེལ་བཏང་ནི་ལུ་གཞུང་གི་ཁ་ཐུག་ལས་བརྩོན་ཤུགས་བསྐྱེད་འོང་ཟེར་ཨིན་མས། བློན་ཆེན་གྱིས་གསུངས་མི་ནང་ད་རེས་ཁྲོམ་འདི་ཚུ་ནང་འཐུང་ཆུ་མ་ལང་པའི་དཀའ་ངལ་ཡོད་ཟེར་ཨིན་མས། དེ་གིས་སྦེ་གཞུང་གི་ཁ་ཐུག་ལས་ཁྲོམ་འདི་ཚུ་ནང་འཐུང་ཆུ་འདི་དུས་ཡུན་ཆུ་ཚོད་24གི་རིང་བཀྲམ་ཚུགསཔ་སྦེ་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། ནངས་པ་ལས་ར་ཞབས་ཏོག་ལྷན་ཁག་གི་མཁས་མཆོག་འདི་ཚུ་དང་ཞབས་ཏོག་བློན་པོ་གིས་སྦེ་ལས་བྱེད་ཚོགས་ཆུང་ཅིག་ཚོགས་ཏེ་གིས་སྦེ་ག་ཅི་འབད་དགོཔ་ཡོད་རུང་གཞུང་ལུ་སྙན་སེང་ཕབ་སྟེ་གིས་སྦེ་ཏེ་ད་ཁྲོམ་ལྔ་ནང་ལུ་འཐུང་ཆུ་འདི་ང་བཅས་ར་ད་རེས་ནངས་པ་འབད་བ་ཅིན་ཏེ་ཆབ་གསང་ནང་ལུ་བ་ཀེཊ་ནང་ལུ་གཟིགས་བཞག་སྟེ་གིས་སྦེ་འབད་རུང་ཏེ་གྷན་ཊ་24ཆུ་ཡོད་པའི་གི་གྲངས་སུ་ཨིན་མས། དེ་སྦེ་མེན་པར་ཞིན་ན་ཆུ་གི་ཊེབ་ནང་ལས་ར་གྷན་ཊ་24ཆུ་ཐོན་བཏུབ་སྦེ་བཟོ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་གཞུང་གིས་ཁྲོམ་འདི་ཚུ་ནང་འཁོར་ལམ་དང་མི་ལམ་ཚུ་དག་སྟེ་ཧོ་ཁ་ཚུ་མ་པ་ལས་ར་མེདཔ་སྦེ་བཟོ་ནི་གི་དོན་ལས་མཁོ་སྒྲུབ་ཀྱི་ལཱ་ཚུ་མགྱོགས་སུ་ཅིག་སྦེ་འབད་ནི་འདི་ལཱ་ཚུ་ཡང་འགོ་བཙུགས་འོང་ཟེར་ཨིན་མས། དེ་མ་ཚད་ཆུ་གཡུར་དང་མི་ལམ་ཚུ་ལེགས་ཤོམ་སྦེ་སེལ་ནི་ལུ་ཡང་གཙོ་རིམ་བཟུང་ནི་སྦེ་འདུག། དེ་བཟུམ་སྦེ་ར་ཁྲོམ་ལྔ་ནང་ལུ་སྣུམ་འཁོར་གྱི་ལམ་འདི་ཚུ་པོཊ་ཧོལ་ཟེར་མི་འདི་ཕུད་རྡོག་གཅིག་ར་མེད་པར་བཟོ་ནི་དང་ཆུ་གི་གཡུར་བ་འདི་ཚུ་དང་ལམ་གྱི་ཟུར་ཁ་ལས་ཕར་ལུ་མི་འགྱོ་ས་གི་ཕུཊ་པཱཐ་འདི་ཚུ་མས། ཨ་ནི་འདི་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ཏེ་ཟླ་ངོ་གཅིག་གཉིས་ཅིག་གི་རྒྱབ་ལས་ང་བཅས་མི་སེར་ལུ་ཁྱབ་བསྒྲགས་འབད་འོང་ལགས། ད་ཁྱེད་ཀྱིས་པོཊ་ཧོལ་མཐོང་པ་ཅིན་ས་གོ་དེ་ནང་ལུ་མཁས་མཆོག་ཨ་ནི་ལུ་ཏེ་ཞུ་བ་ཕུལ་གནང་ཟེར། ད་ཨ་ནི་བཟུམ་གྱི་ཁས་བླངས་ཅིག་ད་ལྟོ་ང་གིས་ནཱ་ལས་ཕུལ་དོ་ཟེར་ཞུ་ནི་སྦེ་ཨིན། ད་རུང་བློན་ཆེན་གྱིས་འབད་བ་ཅིན་རྒྱལ་ཁབ་ནང་དམིགས་བསལ་གྱིས་ར་ཁྲོམ་སྦོམ་ཚུ་ནང་ཕྱགས་སྙིགས་དང་འབྲེལ་བའི་དཀའ་ངལ་འདི་ཐོན་ཏེ་ར་ཡོདཔ་སྦེ་ཨིན་མས། དེ་གིས་སྦེ་གཞུང་གི་ཁ་ཐུག་ལས་དཀའ་ངལ་འདི་སེལ་ནི་ལུ་རྩ་འགེངས་ནི་སྦེ་ཡོདཔ་སྦེ་ཨིན་མས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཁར་ཡང་ཡོད། མི་དབང་རྒྱལ་བཙུན་མཆོག་གི་ཐུགས་ཁ་ལུ་ལོག་ཅི་ལོག་ཅི་དྲན་ཏེ་ཡོད་མི་འདི་ཕྱགས་སྙིགས་འཛིན་སྐྱོང་འདི་ཨིན་ལགས། ད་ཨ་ནི་ཁྲོམ་ལྔ་ནང་ལུ་ཕྱགས་སྙིགས་འཛིན་སྐྱོང་གི་ལས་རིམ་འདི་རྒྱལ་སྤྱི་གི་སྤུས་ཚད་དང་བསྟུན་སྦེ་ཨིན་ཊར་ནེ་ཤ་ནཱལ་སི་ཊེན་ཌརཌ་དང་འབྲེལ་ཏེ་གིས་སྦེ་ཏེ་ང་བཅས་ཀྱིས་ཕྱག་མ་བཏུབ་བཏུབ་སྦེ་ལོ་གཅིག་གི་ནང་འཁོད་ནང་ལུ་ཞུ་ཚུགསཔ་སྦེ་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན། དེ་དང་གཅིག་ཁར་བློན་ཆེན་ཡིག་ཚང་གིས་བཀོད་མི་ནང་གནད་དོན་དེ་གི་ཁ་གསལ་ཚུ་ཤུལ་མའི་བདུན་ཕྲག་ནང་གསལ་བསྒྲགས་འབད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཆི་མེད་རིག་འཛིན་གྱིས་ཕུལཝ་ཨིན། ད་རེས་མི་དབང་མངའ་བདག་རིན་པོ་ཆེའི་འཁྲུངས་སྐར་དུས་སྟོན་དང་ཏེ་གནམ་ལོ་གསར་ཚེས་ཀྱི་ཉིནམ་དང་འབྲེལ་ལྟ་བཤལ་ལས་ཁུངས་ཀྱིས་འབྲུག་གི་ཁྲལ་དབྱངས་ཚད་འཛིན་དང་མཉམ་འབྲེལ་འབད་དེ་ཡུན་བརྟན་གྱི་འཐུས་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་ཁྲལ་དབྱངས་ཀྱི་གསེར་ཚུ་བཙོང་ནི་ཨིན་ཟེར་གསལ་བསྒྲགས་འབད་ཡི། ཏེ་ཡུན་བརྟན་གྱི་འཐུས་སྤྲོད་ཡོད་པའི་གི་ལྟ་བཤལཔ་ག་ཨིན་རུང་ལྟ་བཤལ་ལས་ཁུངས་ཀྱིས་ངོ་སྦྱོར་འབད་ཡོད་པའི་ཟ་ཁང་ཚུ་ནང་ཉུང་ཤོས་ར་ཞག་གཅིག་སྡོད་པ་ཅིན་ཁྲལ་དབྱངས་ཀྱི་གསེར་ཚུ་ཉོ་ཆོག་ནི་ཨིན་མས། ཏེ་གསེར་ཚུ་ཡང་ཤུལ་མའི་ཟླཝ་གི་སྤྱི་ཚེས་1ལས་འགོ་བཙུགས་ཏེ་ཐིམ་ཕུག་དང་ཕུན་ཚོགས་གླིང་གི་ཁྲལ་དབྱངས་ཚད་འཛིན་ནང་ལས་བཙོང་ནི་ཨིན་མས། པདྨ་དགའ་ཚལ་རྫོང་ཁག་ནང་ཞིང་ལཱ་འབད་མི་ཚུ་གི་ཚང་ལཱའི་ཁ་སྐད་ནང་ལུ་ཏེ་ཝང་པའི་མོ་ཟེར་མི་སླབ་མི་གི་རི་ཁ་གི་སྔོ་ཤིང་འདི་བཙུགས་ནི་འགོ་བཙུགས་ཏེ་ཡོདཔ་ལས་ཏེ་ཁོང་ལ་ལུ་ཅིག་གི་དོན་ལུ་འོང་འབབ་ཀྱི་གཞི་ཅིག་སྦེ་ཐོན་ཏེ་འདུག། ཏེ་སྔོ་ཤིང་འདི་གི་མེ་ཏོག་འདི་བཟོ་ན་མི་དང་གུ་རམ་གྱི་ནད་གཞི་ཚུ་སྨན་བཅོས་འབད་ནི་གི་དོན་ལས་ལག་ལེན་འཐབ་དོ་ཡོདཔ་མ་ཚད་ཏེ་ཚོད་བསྲེ་སྦེ་ཡང་ཟ་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སྔོ་ཤིང་འདི་གི་ཐོན་སྐྱེད་ཚུ་ཁྲོམ་ཁ་ལས་ཕར་བཙོང་དོ་ཡོདཔ་ཨིན་མས། ཝང་པའི་མོ་ཟེར་སླབ་མི་སྔོ་ཤིང་འདི་ཨ་ནི་བཟུམ་ཅིག་མཐོང་དོ་ཡོདཔ་ད་འདི་ལུ་ཚན་རིག་གི་ཁ་ཐུག་ལས་ཀྲུ་པིས་ཊ་ནུ་ཊན་ཟེར་སླབ་དོ་ཡོདཔ་ཨིན་པས། ཏེ་རི་དང་ནགས་ཚལ་ལས་ཕར་སྐྱེ་མི་སྔོ་ཤིང་འདི་གི་རྩ་དང་མེ་ཏོག་ལུ་སྨན་གྱི་ནུས་པ་ཡོདཔ་སྦེ་ཡིད་ཆེས་བསྐྱེད་དོ་ཡོདཔ་ཨིན་རུང་ད་ལྟོ་ཚུན་ཚོད་སྒྲུབ་བྱེད་གསལ་རི་རི་ཅིག་མེདཔ་ཨིན་པས། སྔོ་ཤིང་འདི་གི་མེ་ཏོག་ཚུ་ཡང་བྱཱར་གྱི་དུས་ཚོད་རྫོགས་རནམ་ཁ་ལས་ཤར་དོ་ཡོདཔ་ད་མེ་ཏོག་ཚུ་ཚོདམ་སྦེ་བཙོ་བཟའ་བའི་སྐབས་བྲོཝ་ཁག་དྲགས་སྦེ་ཚོརཝ་ཨིན་པས། ཏེ་ཧེ་མ་འབད་བ་ཅིན་མི་ཚུ་གིས་སྔོ་ཤིང་འདི་ནགས་ཚལ་ནང་ལས་བཏོག་འབག་དོ་ཡོདཔ་ཨིན་རུང་ད་རེས་ཁྱིམ་གྱི་མཐའ་འཁོར་ལས་ཕར་བཙུགས་དོ་ཡོདཔ་སྦེ་ཨིན་མས། ཧེ་མ་སྔོ་ཤིང་འདི་སྤོ་བར་བྱག་སྒོ་ལས་ཕར་ཡང་འཛེག་དགོ་དོ་ཡོདཔ་ལས་སྦོ་ཏོ་རིལ་ནི་གི་ཉེན་ཁ་སྦོམ་སྦེ་འདུག། ཨིན་རུང་ད་རེས་སྔོ་ཤིང་འདི་གཡུས་ཁར་བཙུགས་ཏེ་ཡོདཔ་ལས་ནགས་ཚལ་ནང་ལས་ཕར་འགྱོ་དགོཔ་མིན་ནུག། ཧེ་མ་ང་བཅས་ཀྱིས་ལཱ་འདི་རང་སྤྱོད་ནི་གི་ལུ་མ་གཏོགས་ཚོང་འབྲེལ་གྱི་དོན་ལས་མ་འབད། ཨིན་རུང་ད་རེས་མི་ཚུ་གིས་ཐོན་སྐྱེད་འདི་ཉོ་ནི་ནང་དང་འདོད་བསྐྱེདཔ་མས། ཏེ་མི་ཚུ་གིས་ཧེ་མ་སྔོ་ཤིང་འདི་ཁོང་ར་བཟའ་ནི་གི་དོན་ལས་བཙུགས་ཏེ་ཡོདཔ་ཨིན་རུང་ད་རེས་འོང་འབབ་ཀྱི་གཞི་ཅིག་ལུ་འགྱུར་ཏེ་ཡོདཔ་ལས། ཁོང་ལ་ལུ་ཅིག་གིས་མེ་ཏོག་བཏོག་ནི་གི་དུས་ཚོད་ཁར་ཀེ་ཇི་20་དེ་རེ་བཙོང་དོ་ཡོདཔ་ཨིན་པས། ཏེ་ད་རེས་མེ་ཏོག་ཀེ་ཇི་རེ་གིས་དངུལ་ཀྲམ་150་དེ་རེ་ཐོབ་དོ་ཡོདཔ་ད་ཁོང་ལ་ལུ་ཅིག་མེ་ཏོག་སྐམ་ཚུ་ཡང་བཙོངམ་ཨིན་མས། ང་གིས་སྔོ་ཤིང་གི་ལཱ་འབད་དེ་ལོ་གསུམ་ལང་དོ། ཏེ་ཧེ་མ་ཐོན་སྐྱེད་ཉོ་མི་དེ་ཅིག་ར་མེདཔ་ལས་ང་བཅས་ར་སྤྱོད་ནི་ཡོད། དེ་བཟུམ་སྦེ་ལ་ལུ་ཅིག་གཞན་མི་ཚུ་ལུ་དེ་སྦེ་ར་བྱིན་བཞགཔ་ཨིན། ཨིན་རུང་ད་རེས་གཡུས་ཚན་དེ་ནང་ལུ་འཁོར་ལམ་ལྷོད་དེ་ཡོདཔ་ལས་ཐོན་སྐྱེད་ཚུ་བཙོང་སྟེ་འོང་འབབ་བཟོ་ནི་གི་གོ་སྐབས་ཐོབ་མས། ཏེ་ཞིང་ལཱ་འབད་མི་ལ་ལུ་ཅིག་གིས་སྔོ་ཤིང་གི་ལཱ་འདི་ས་ཆ་ཌེ་སི་མཱལ་10་ལྷགཔ་ཅིག་འབད་དོ་ཡོདཔ་ཨིན་རུང་ལ་ལུ་ཅིག་གིས་ས་གཞི་ཆུང་ཀུ་ཅིག་ནང་འབདཝ་ཨིན་མས། ཨིན་རུང་ཁོང་ཆ་ཁྱབ་ཀྱིས་སྔོ་ཤིང་འདི་གི་ལཱ་ཚུ་རྒྱ་སྐྱེད་བཏང་སྟེ་འབད་ནི་གི་ལཱ་འགོ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱ་གར་གྱི་རྒྱལ་ས་ནིའུ་ལྡི་ལི་ལུ་ད་རེས་དྲོད་ཤུགས་ཀྱི་ཚད་གཞི་དམའ་ཤོས་དང་མཐོ་ཤོས་འདི་ཨ་རྟག་དང་ཕྱདཔ་ད་མཐོ་སུ་ཅིག་ཡོདཔ་ཨིན་མས། ཏེ་རྒྱ་གར་གྱི་གནམ་གཤིས་སྔོན་བརྡ་ལས་ཁུངས་ནང་ལས་ཚན་རིག་མཁས་མཆོག་གོངམ་ཅིག་གིས་སླབ་མི་ནང་ཏེ་ལྡི་ལི་ལུ་དྲོད་ཤུགས་ཀྱི་ཚད་གཞི་འདི་ཤུལ་མའི་ཉིནམ་ཚུ་ནང་ཌིག་རི་སེལ་ཤི་ཡས་33་གུ་འཛེག་ནི་བཟུམ་ཅིག་འདུག་ཟེར་ཨིན་མས། ཟླ་མཇུག་གི་སྙན་ཞུ་ཚུ་དང་འཁྲིལཝ་ད་རྒྱ་གར་གྱི་ནུབ་དང་ནུབ་བྱང་གི་ས་གནས་ཚུ་བརྩིས་ཏེ་ཧི་མ་ལ་ཡ་གི་ཁྲོམ་ལེ་ཤ་ཅིག་ནང་ཨ་རྟག་དང་ཕྱདཔ་ད་ད་རེས་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་སི་ཡས་5་ལས་10་གྱི་བར་ན་མཐོ་སུ་ཅིག་སྦེ་ཐོ་བཀོད་འབད་དེ་འདུག་ཟེར་ཨིན་མས། དེ་བཟུམ་སྦེ་ཚན་རིག་མཁས་མཆོག་ཚུ་གིས་བཀོད་མི་ནང་རཱ་ཇི་སི་ཐཱན་དང་གུ་ཇ་རཱཏ་དེ་ལས་མ་དྷྱ་པྲ་དེཤ་གི་མངའ་སྡེ་ཚུ་ནང་ཤུལ་མའི་ཉིནམ་ཚུ་ནང་ལས་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་སི་ཡས་38་གུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་སྔོན་བརྡ་འབད་དེ་འདུག། ཨིན་རུང་རྒྱ་གར་གྱི་ནུབ་བྱང་དང་དབུས་ཕྱོགས་ཀྱི་ས་གནས་ཚུ་ནང་ད་རེས་སྐབས་ཅིག་དྲོད་ཤུགས་ཀྱི་ཚད་གཞི་འདི་ལུ་འགྱུར་བ་མི་འོང་ནི་བཟུམ་ཅིག་ཡོདཔ་སྦེ་ཨིན་མས། ཏེ་དུས་ཅི་གནམ་བྱཱར་འདི་ཧ་སུ་ཅིག་སྦེ་རན་ནི་བཟུམ་ཅིག་ཡོདཔ་ལས་ཚ་དྲོད་ཡར་སེང་འགྱོ་མི་དེ་གིས་ཀར་གྱི་ཐོག་ལུ་ཐོ་མི་ཕོག་ག་མནོ་བའི་ཚ་གྱང་ལངས་ཏེ་འདུག། དེ་གིས་སྦེ་རྒྱ་གར་གཞུང་གིས་ཚ་དྲོད་ཡར་སེང་ལས་བརྟེན་མི་གནོད་ཉེན་ཚུ་ལྟ་རྟོག་འབད་ནི་གི་དོན་ལས་ཚོགས་ཆུང་ཅིག་ཡང་གཞི་བཙུགས་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་རེས་མི་དབང་མངའ་བདག་རིན་པོ་ཆེ་དགུང་ལོ་43་བཞེས་པའི་འཁྲུངས་སྐར་དུས་ཆེན་འདི་ཏེ་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལུ་བརྩི་སྲུང་ཞུ་ཡོད་པའི་གི་པར་ཚུ་བསྡུ་སྒྲིག་འབད་ཞུ་མི་འདི་ཕུལ་དོ། གཟིགས་གནང་ལགས། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། མི་དབང་རྒྱལ་སྲས་མཆོག་གིས་ད་རེས་འབྲུག་རྒྱལ་ཡོངས་ཀྱི་འཕྲུལ་རིག་ངོ་རྟགས་འདི་སྒོ་འབྱེད་མཛད་གནང་ཡི། གཞུང་གིས་རྒྱལ་ཁབ་ཀྱི་ཁྲོམ་ལྔ་ནང་གཞི་རྟེན་མཐུན་རྐྱེན་ཚུ་གོང་འཕེལ་གཏང་ནི་ལུ་བརྩོན་ཤུགས་བསྐྱེད་ནི་སྦེ་འདུག། འབྲུག་གི་ཁྲལ་དབྱངས་ཚད་འཛིན་གྱིས་ཡུན་བརྟན་གྱི་འཐུས་སྤྲོད་དེ་འོང་མི་ལྟ་བཤལཔ་ཚུ་ལུ་ཁྲལ་དབྱངས་ཀྱི་སྲིད་ཚུ་བཙོང་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ཏེ་ས་སྨུག་སྤུབ་ནི་བཟུམ་ཅིག་ཡོདཔ་མ་ཚད་ཕྱི་རུ་ཁམས་ཅིག་ཁར་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་འབད་བ་ཅིན་ཤར་དང་ལྷོ་ཁ་ཐུག་ལུ་ས་སྨུག་སྤུབ་ཞིནམ་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ས་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་དང་གཅིག་ཁར་བྱང་ཁ་ཐུག་དང་གཞན་མི་ས་གནས་ལ་ལུ་ཅིག་ནང་ལུ་ཏེ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་དང་པའི་ཚེས་2་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་བཟང་རུང་ས་དང་ངན་པ་དབྱིབས་ལག་མཐོང་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་དེ་བཞིན་གོ་གནས་གསར་བསྐོ་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་3་ཕྱི་པའི་བཞི་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་བཟངམ་ལས་གོ་གནས་གསར་བསྐོ་འབད་ནི་དང་ལྷ་གསོལ་གསོལ་ནི་ཆ་བགོ་རྐྱབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་སྐྱེ་ཤིང་མེ་ཏོག་བཙུགས་ནི་དང་ཞིང་ཁར་སོན་བཏབ་ནི་ཚུ་ལེགས་ཤོམ་འདུག། ཏེ་ཨིན་རུང་ཀླུ་མཆོད་ནི་དང་དམག་དཔོན་གསར་བསྐོ་འབད་ནི་དང་དམག་སྦྱོང་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གཟའ་སྐར་བཟང་ངན་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་ད་རེས་ཀྱི་ལས་རིམ་ནང་ལུ་འབད་བ་ཅིན་ཏེ་ལོ་འཁོར་བསྐྱར་ཞིབ་ཟེར་ཏེ་ན་ཧིང་ལོ་གཅིག་གི་ནང་ལུ་གནས་ཚུལ་གལ་ཆེན་འདི་ཚུ་ག་ར་བསྡུ་སྒྲིག་འབད་དེ་གིས་སྦེ་ཏེ་ད་རེས་བསྐྱར་ཞིབ་འབད་དེ་གིས་སྦེ་རྒྱང་བསྒྲགས་ཞུ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ང་བཅས་ར་མི་སེར་གྱིས་རང་རང་སོ་སོ་གི་ཚོགས་རྒྱན་གྱི་ཐོབ་དབང་དང་འགན་ཁག་ཚུ་ད་ལོ་ལྔ་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མི་ཐོབ། དེ་བ་ལྷག་སྟེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་བཟངམ་ཅིག་ཐོབ་ད་འདི་འཕྲོ་བརླག་མ་བཏང་པར་སྦེ་ཚོར་སྣང་གི་ཐོག་ལས་འགན་ཁག་ཧྲིལ་བུམ་སྦེ་འབག་སྟེ་བཅའ་མར་གཏོགས་པར་ཐོན་དགོ་ལགས། རན་དོ་ས་རན་དོ་ས་སྤྱི་ཚོགས་བཞི་པའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། རན་དོ་ས་རན་དོ་ས་སྤྱི་ཚོགས་བཞི་པའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། དམངས་གཙོའི་རིང་ལུགས་ཕན་པའི་འདེམས་ངོ་གི་གཅིག། རང་མོས་རྣམ་དག་བསམ་པའི་འདེམས་ངོ་གི་གཅིག། ཆགས་སྡང་ཕྱོགས་རིས་མེད་པའི་འདེམས་ངོ་གི་གཅིག། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག་རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་བོད་ཀྱི་ཞིང་པ། དྲག་ཁག་གསུམ་གྱི་དམག་མི། ཡོན་ཏན་ཅན་གྱི་ཤེས་ཡོན། འབྲུག་པའི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གཞན་དོན་གཙོ་བཏོན་པའི་འདེམས་ངོ་གི་གཅིག། རང་དོན་རྒྱབ་ཁར་བཅུག་པའི་འདེམས་ངོ་གི་གཅིག། ཡར་རྒྱས་ཐབས་ལུ་མཁས་པའི་འདེམས་ངོ་གི་གཅིག། དྭངས་གསལ་ལྟ་བ་བཟུང་བའི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། སྤྱི་ཚོགས་གཞི་མའི་བཙག་འཐུ་རང་བཞིན་འགན་ཁུར་གལ་ཆེན། ཚོགས་ནང་དམ་ཚིག་ཐོག་ལས་ཚོགས་རྒྱན་བཙུགས་ནི་རན་དོ། རང་གི་ཚོགས་རྒྱན་རང་དབང་ལྷག་བསམ་རྣམ་དག་ཐོག་ལས་ཕན་ཐོགས་ཅན་གྱི་འདེམས་ངོ་ཤ་ཞེན་ཅན་གྱི་མི་ངོམ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་24་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དུས་ཚོད་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་གི་སྤྱི་ཚེས་20ལས་སྤྱི་ཟླ་3པའི་གི་སྤྱི་ཚེས་21ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འབད་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལ་ཏེ་གིས་སྦེ་ཉེས་བྱ་དང་ཉེས་ཆད་ཚུ་ཡངས་ཆག་མེད་པར་བཀལ་ནི་ཨིནམ་ལས་མི་མང་གིས་ག་དེ་དྲག་དྲག་འཛེམ་སྟེ་རྒྱབ་སྐྱོར་མཛད་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་རྒྱང་བསྒྲགས་ཀྱི་གནས་ཚུལ་ཁང་ཡར་དྲག་གཏང་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་27་དྲོ་པ་ཆུ་ཚོད་10དང་སྐར་མ་30་གི་ནང་འཁོད་བཙུགས་ནི་དང་ཡིག་ཆ་ཚུ་དུས་ཚོད་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ལུ་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་232260་ཀྱི་ཐོག་ལས་འབྲེལ་བ་འཐབ་ནི་དང་ཡང་ན་གློག་འཕྲིན་ཁ་བྱང་procurementbbs.bt@gmail.com་གི་ནང་ལུ་གཟིགས་གནང་ཟེར་ཨིན་མས། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཏེ་ན་ཧིང་ལོ་གཅིག་གི་གནས་ཚུལ་གལ་ཆེན་འདི་ཚུ་ག་ར་བཅུད་བསྡུ་ཞིནམ་ལས་ཏེ་ཕུལ་ནི་གི་ལས་རིམ་ཅིག་ཏེ་བཟོ་སྟེ་སྦེ་ཏེ་ཕུལ་མི་འདི་ནང་ལུ་ལས་རིམ་གཟིགས་མི་དང་ཏེ་སྙན་གསན་གནང་མི་ག་ར་ལུ་དོ་རུང་ཚར་གཅིག་ང་བཅས་ལས་རིམ་ཕུལ་མི་དང་ལས་རིམ་འདི་ནང་ལུ་བཅའ་མར་གཏོགས་མི་ག་རའི་ཁ་ཐུག་ལས་སྦེ་སྐུ་གཟུགས་བཟང་ཞུ་ནི། མི་དབང་མངའ་བདག་རིན་པོ་ཆེ་གིས་ན་ཧིང་སྤྱི་ཟླ་8པའི་གི་སྤྱི་ཚེས་29་གི་ཚེ་སྤ་རོ་ཤར་པ་ལུ་སྦེ་འཛམ་གླིང་སྤྱི་ཚོགས་ཞི་བའི་གི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་གི་འབྲུག་པའི་གི་དམག་མི་འདི་ཚུ་ལུ་མཇལ་འཕྲད་གནང་ཡི། ཞི་བའི་གི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་རྒྱལ་གཞུང་བསྟན་སྲུང་དམག་སྡེ་གི་ནང་ལས་བསྟན་སྲུང་དམག་མི་180་ཡོདཔ་ཨིན་པས། ཏེ་དེ་ཡང་ཏེ་འཛམ་གླིང་སྤྱི་ཚོགས་ཀྱི་ཞུ་བ་འབད་མི་དང་འཁྲིལ་ཏེ་སྦེ་འབྲུག་གི་ཧོངས་ལས་སེན་ཊྲལ་ཨེ་ཕི་རི་ཀཱན་རི་པབ་ལིཀ་རྒྱལ་ཁབ་ཀྱི་ཞི་བདེ་ལུ་དམིགས་ཏེ་གིས་སྦེ་རྒྱབ་སྐྱོར་འབདཝ་ཨིན་པས། ཏེ་ཕར་འགྱོ་མི་ཁོང་བསྟན་སྲུང་དམག་མི་འདི་ཚུ་གིས་སྦྱོང་བརྡར་ཚུ་ཡང་འབད་དེ་སྦེ་ཡོདཔ་མ་ཚད་བསྟན་སྲུང་དམག་སྡེའི་སྡེ་ཚན་ཅིག་གིས་འབྲུག་གི་ཧོངས་ལས་སྦེ་ཏེ་རྒྱབ་སྐྱོར་འབད་བར་འགྱོ་ས་གི་ས་གོ་འདི་ཚུ་གི་ནང་ལུ་ཉེན་སྲུང་གི་ཞིབ་དཔྱད་ཚུ་ཡང་འབད་ནུག། མི་དབང་མཆོག་གིས་ཁོང་བསྟན་སྲུང་དམག་མི་འདི་ཚུ་ལུ་འབྲུག་རྒྱལ་ཁབ་ཀྱིས་འཛམ་གླིང་ཞི་བདེ་ནང་ལུ་རྒྱབ་སྐྱོར་འབད་ཚུགས་མི་འདི་རྒྱལ་རབས་ནང་ལུ་ཚུད་པའི་གི་ལས་རིམ་ཁག་ཆེ་ཏོག་ཏོ་ཅིག་ཨིན་ཟེར་གསུངས་གནང་ནུག། ཏེ་འབྲུག་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་གི་སྲུང་སྐྱོབ་ནང་ལུ་ཏེ་སྤྱི་ལོ་2014་ལས་དམག་སྡེ་གི་ལྟ་རྟོག་པ་དང་འགོ་དཔོན་འདི་ཚུ་གི་གྲལ་ཁར་གཏོགས་ཏེ་གིས་སྦེ་རྒྱབ་སྐྱོར་འབད་ནི་འགོ་བཙུགས་ཏེ་སྦེ་ཡོདཔ་ཨིན་པས། འབྲུག་གི་ཧོངས་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་གི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་ཚུ་འབག་མི་གི་འབྲུག་མཁའ་འགྲུལ་གྱི་མི་སེར་གྱི་གནམ་གྲུ་ཅིག་ན་ཧིང་སྤྱི་ཟླ་11པའི་སྤྱི་ཚེས་6་གི་ཚེ་ སེན་ཊྲལ་ཨེཕ་རི་ཀན་རི་པབ་ལིག་ལུ་འཕུར་འགྲུལ་འབད་དེ་སྦེ་ལྷོདཔ་ཨིན་པས། ཏེ་གནམ་གྲུ་ཐང་ནང་ལུ་ཁ་བྲལ་གྱི་རྟེན་འབྲེལ་མཛད་སྒོ་དེ་ནང་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་རྣམ་གཉིས་ཀྱིས་དབུ་བཞུགས་མཛད་གནང་སྟེ་སྦེ་ལྷོདཔ་ད་ཏེ་དེ་ཁར་དྲག་པོ་གི་ཏི་སོ་ཡང་ཕུལ་ནུག། རྒྱལ་གཞུང་བསྟན་སྲུང་དམག་སྡེ་ནང་ལས་བསྟན་སྲུང་དམག་མི་180ཡོད་མི་ཚུ་གིས་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་སེན་ཊྲལ་ཨེཕ་རི་ཀན་རི་པབ་ལིག་ལུ་ཕྱག་ཞུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། འབྲུག་ལས་འཛམ་གླིང་སྤྱི་ཚོགས་ཀྱི་ཞི་བའི་གི་སྲུང་སྐྱོབ་ནང་ལུ་ཕྱག་ཞུ་བར་འགྱོ་མི་ཚུ་འབག་མི་གི་འབྲུག་མཁའ་འགྲུལ་གྱི་མི་སེར་གྱི་གནམ་གྲུ་གཉིས་པ་འདི་ན་ཧིང་སྤྱི་ཟླ་11པའི་སྤྱི་ཚེས་10གྱི་ཚེ་སེན་ཊྲལ་ཨེཕ་རི་ཀན་རི་པབ་ལིག་ལུ་སོང་སྟེ་སྦེ་ལྷོདཔ་ཨིན་པས། ཏེ་གནམ་གྲུ་ཐང་ནང་ལུ་ཁོང་འགྱོ་མི་འདི་ཚུ་གི་དོན་ལུ་མཛད་སྒོའི་རྟེན་འབྲེལ་དེ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་དབུ་བཞུགས་མཛད་གནང་སྟེ་སྦེ་ལྷོདཔ་ཨིན་པས། མཛད་སྒོའི་རྟེན་འབྲེལ་གྱི་སྐབས་ལུ་མར་ཆ་གིས་ཕུད་གཏོར་ཞིནམ་ལས་དྲག་པོའི་ཏི་སོ་ཡང་ཕུལ་ཡི། ད་རུང་རྟེན་འབྲེལ་དེ་ནང་ལུ་བློན་ཆེན་དང་ཕྱི་འབྲེལ་བློན་པོ་དེ་ལས་རྒྱལ་གཞུང་བསྟན་སྲུང་དམག་སྡེའི་གཙོ་འཛིན་དང་ཨིམ་ཊར་གྱི་གཙོ་འཛིན་དེ་བཟུམ་སྦེ་གཞུང་གི་ཆེ་མཐོའི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། ཏེ་ཞི་བའི་སྲུང་སྐྱོབ་ནང་འགྱོ་མི་སྡེ་ཚན་དེ་གི་དོན་ལུ་དྲོ་པ་སྤ་རོ་ཤར་པ་གི་བསྟན་སྲུང་དམག་སྒར་ནང་གི་བཟའ་ཚང་དང་ཆ་རོགས་ཚུ་གིས་དམག་སྒར་གྱི་ལྷ་ཁང་ནང་ལུ་སྨོན་ལམ་ཚུ་བཏབ་ཞིནམ་ལས་ལམ་བདའ་སྟེ་ཁ་བརྡ་གཡུག་སྟེ་སྦེ་སྡོད་ནུག། དེ་དང་གཅིག་ཁར་སྤྱི་ཟླ་འདི་གི་སྤྱི་ཚེས་6ལུ་སེན་ཊྲལ་ཨེཕ་རི་ཀན་རི་པབ་ལིག་ལུ་ཞི་བའི་སྲུང་སྐྱོབ་ལས་རིམ་ནང་འགྱོ་མི་དམག་མི་ཚུ་བར་ཆད་ག་ནི་ཡང་མེད་པར་ལེགས་ཤོམ་སྦེ་ར་ལྷོད་དེ་ཕྱག་ཞུ་ནི་ཡང་འགོ་བཙུགས་ནུག། ཏེ་ད་རེས་ཀྱི་སྡེ་ཚན་ནང་ལུ་ཡང་བསྟན་སྲུང་དམག་མི་180ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། དབང་འདུས་ཕོ་བྲང་གི་རྫོང་འདི་མེ་མཆོད་བཞེས་ཏེ་གི་སྦེ་ལོ་10ལྷགཔ་ཅིག་འགྱོ་བའི་ཤུལ་ལུ་ལོ་འདི་ག་ཨིནམ་སྦེ་ར་ཏེ་གཟི་བརྗིད་དང་ལྡནམ་སྦེ་བཞེས་གནང་མི་དང་བསྟུན་ཏེ་སྦེ་ན་ཧིང་སྤྱི་ཟླ་11པའི་གི་སྤྱི་ཚེས་11གི་ཚེ་བཀྲ་ཤིས་རབ་གནས་མཛད་གནང་སྟེ་ཡོདཔ་ཨིན། ཏེ་རྫོང་རབ་གནས་ཀྱི་རྟེན་འབྲེལ་མཛད་སྒོ་དེ་ཁར་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག། མི་དབང་རྒྱལ་བཙུན་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་དང་མི་དབང་རྒྱལ་སྲས་ཨོ་རྒྱན་དབང་ཕྱུག་དེ་ལས་མི་དབང་སྐུ་འཁོར་དེ་ཚུ་གིས་དབུ་བཞུགས་མཛད་གནང་སྟེ་ཡོདཔ་ཨིན། སྐྱོང་བ་མ་ལུས་ཤིང་། ལུས་པ་མེད་པ་རྣམས་ཀྱི་ཞལ་དུ། བཛྲ་ཨ་མི་ཏ་པུཛྱ་ཀ་ཡེ། སྐྱབས་རྗེ་རིན་པོ་ཆེ་གིས་གཟའ་ཕུརཔ་ལས་འགོ་བཟུང་སྟེ་སྟ་གོན་གྱི་གསུང་ཆོས་ཚུ་ཡང་གནང་ནི་འགོ་བཙུགས་ཡོདཔ་ཨིན། ཏེ་བཀྲ་ཤིས་མངའ་གསོལ་གྱི་གསུང་ཆོས་གནང་སྟེ་རྫོང་གི་ངོ་ཚབ་ཚུ་གིས་ཞབས་དྲུང་སྟོང་སྐུའི་ལྷ་ཁང་ནང་ལུ་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་དེ་ལས་སྐྱབས་རྗེ་རིན་པོ་ཆེ་ལུ་སྐུ་གསུང་ཐུགས་དང་ཕྲིན་ལས་ཀྱི་མཎྜལ་ཕུལ་ཡི། བཀྲ་ཤིས་རབ་གནས་ཀྱི་རྟེན་འབྲེལ་དེ་ཁར་ལུ་བློན་ཆེན་དང་ལྷན་རྒྱས་དེ་ལས་འབྲུག་ལུ་རྒྱ་གར་གྱི་གཞུང་ཚབ་དང་གཞུང་གི་འབྲེལ་བ་ཡོད་པའི་འགོ་དཔོན་དེ་བཟུམ་སྦེ་དབང་འདུས་ཕོ་བྲང་རྫོང་ཁག་གི་མི་སེར་ཚུ་གིས་གྲལ་ཁར་གཏོགས་ནུག། དབང་འདུས་ཕོ་བྲང་རྫོང་འདི་སྤྱི་ལོ་1638ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་བཞེངས་གནང་ཡོདཔ་ད་ཤར་དང་ནུབ་ཀྱི་བར་ན་ལུ་གཟི་བརྗིད་ཆེ་ཏོག་ཏོ་སྦེ་བཞེངས་ཏེ་ཡོད་མི་རྫོང་འདི་འབྲུག་གི་བདག་སྐྱོང་ལམ་ལུགས་ནང་ལུ་ཁག་ཆེ་ཤོས་ཅིག་ཨིན་མས། རྫོང་འདི་སྤྱི་ལོ་2012སྤྱི་ཟླ་དྲུག་པའི་གི་སྤྱི་ཚེས་24ལུ་མེ་མཆོད་བཞེས་པའི་སྐབས་ཕྱིའི་བཟོ་བཀོད་ཀྱིས་མ་དོ་བར་བྱིན་ཅན་གྱི་ནང་རྟེན་དང་སྐུ་རྟེན་ལེ་ཤ་ཅིག་ར་མེ་མཆོད་བཞེས་ཡོདཔ་ཨིན། ཨིན་རུང་དྲག་ཁག་གསུམ་གྱི་དམག་མི་དང་བདེ་སྲུངཔ་དེ་ལས་ཁས་བླངས་པ་ཚུ་གིས་རྒྱབ་སྐྱོར་འབད་དེ་རྩ་ཅན་གྱི་ནང་རྟེན་ལེ་ཤ་ཅིག་ར་ལོག་སྟེ་ཐོབ་ཡོདཔ་ཨིན་མས། ཏེ་མི་དབང་མངའ་ཞབས་མཆོག་གིས་རྫོང་འདི་རྐྱེན་ངན་ཚུ་ལས་ཉེན་སྲུང་འབད་ཚུགས་མི་ད་རེས་ནངས་པའི་མཐུན་རྐྱེན་དང་འཕྲུལ་ཆས་ཚུ་བཙུགས་ཏེ་ལོག་སྟེ་ར་ཨ་རྟག་ག་ཨིནམ་སྦེ་བཞེངས་གནང་དགོ་པའི་གི་བཀའ་རྒྱ་གནང་སྟེ་ལཱ་ཚུ་འགོ་བཙུགས་ནི་གི་དོན་ལས་དངུལ་ཀྲམ་ས་ཡ་200ཡང་གནང་ནུག། ད་2014ལས་ད་2022ཀྱི་ནང་འཁོད་ནང་ལུ་ཚུན་ཚོད་ལུ་ད་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་སྦེ་ཏེ་དེ་ལས་ད་དེ་སྔ་འགོ་བཙུགས་འབདཝ་ད་ལུ་ཏེ་ཟླཝ་རེ་རེ་ནང་ཚར་རེ་ཚར་རེ་བྱོན་མ་བཏུབ་བཏུབ་སྦེ་མར་བཀོད་ཁྱབ་གནང་མར་ལས་ཀྱི་རྡོ་རྗེ་ལུ་བཀའ་རྒྱ་མ་བཏུབ་བཏུབ་སྦེ་གནང་། དེ་ལས་ལྷན་ཁག་གཞན་མི་ཚུ་ནང་ལུ་ཡང་ཏེ་གནམ་མེད་ས་མེད་བཀའ་རྒྱ་གནང་མ་བཏུབ་བཏུབ་སྦེ་ཏེ་ཉིན་མཚན་མེད་པར་ཐུགས་བཞེད་གནང་སྟེ་གིས་སྦེ་ད་2014ལས་ཏེ་2022ཀྱི་ནང་འཁོད་ཚུན་ཚོད་ནང་ལུ་ད་དེ་ལས་ཏེ་རྫོང་གཞི་འདི་མ་བཏུབ་བཏུབ་སྦེ་ཁོ་ར་གིས་ཏེ་ཐུགས་འགན་གནམ་མེད་ས་མེད་བཞེས། དེ་ནང་ལས་བཀའ་སློབ་ཡང་ལས་ཡང་བསྐྱར་དེ་ནང་ལས་ཏེ་འཕྲལ་འཕྲལ་ར་བྱོན། མི་ནང་ལུ་ཞལ་བཀོད་གནང་བཏུབ་པ་གིས་ཨ་ནི་མ་བཏུབ་པ་གིས་ཨ་ནི་སྦེ་འབད་དགོ་ཟེར་གནང་མི་འདི་ཏེ་ད་ཁོ་ར་སྐུ་ཉག་གཅིག་གི་བཀའ་དྲིན་ཨིན་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཏེ་ངོ་ཐོག་འདི་ཁར་ལུ་ར་མ་བཏུབ་བཏུབ་སྦེ་གྲུབ་ནི་འདི་གིས་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཚེ་ཞབས་པད་བརྟན་མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར་ད་ང་བཅས་གྲྭ་ཚང་གི་ཁ་ཐུག་ལས་འབད་ས་ཅིག་རུང་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། དབང་འདུས་ཕོ་བྲང་རྫོང་གསར་བཞེངས་ཀྱི་ལཱ་ཚུ་ཡང་སྤྱི་ལོ་2014ལས་འགོ་བཙུགས་ཏེ་ཡོདཔ་ད་རྫོང་འདི་ཡང་རྒྱལ་ཁབ་ནང་འཁོད་ཀྱི་བཟོ་བོ་ཚུ་གིས་ཧེ་མ་རྫོང་རྙིངམ་ཡོད་སའི་ས་གོ་ནང་ར་རང་ལུགས་ཀྱི་རྒྱུ་ཆ་དང་ཐབས་ཤེས་ཚུ་ལག་ལེན་འཐབ་སྟེ་བཞེངས་ནུག། ད་རེས་རྫོང་གསརཔ་འདི་ནང་ས་ཡོམ་གྱི་གནོད་སྐྱོན་ལས་བཀག་ནི་གི་མཐུན་རྐྱེན་དང་མེ་བསད་ནི་གི་མཐུན་རྐྱེན་ཚུ་མ་ལང་ལངམ་སྦེ་ར་བཙུགས་ཏེ་ཡོདཔ་མ་ཚད་གློ་བུར་གྱི་གནས་སྟངས་རེ་ཐོན་པ་ཅིན་རྫོང་གི་འོག་ལས་ཕར་མི་ཐོན་འགྱོ་ས་གི་ལམ་ཡང་ཡོདཔ་ཨིན་མས། འདི་ས་ཡོམ་ལས་བཟློག་ཐབས་འདི་ཏེ་ང་བཅས་ཀྱིས་ད་ཚན་རིག་ལ་base isolation ཟེར་སླབ་མས་ལགས་ཨིང་ལིཤ་ནང་འབད་བ་ཅིན། ཏེ་འདི་ད་མར་རྒྱ་མི་འོག་ལུ་ང་བཅས་ཀྱིས་ཏེ་ད་ཨ་ནེམ་ཏེ་ད་ང་བཅས་འབྲུག་གི་འབད་བ་ཅིན་མང་ཤོས་ལུ་བེ་རིང་ཟེར་སླབ་མས་ལགས། ཏེ་རུང་འདི་ད་མར་ལས་ར་ཏེ་ཨ་ནི་སྦེ་ཨིང་ལིཤ་ནང་འབད་བ་ཅིན་ཨི་ལཱས་ཊོ་མར་དང་བེ་རིང་ཟེར་ད་གཉིས་འདུག། ཏེ་ཨ་ནི་བཙུགས་ཏེ་འབདཝ་ད་ལུ་ཏེ་ད་གྱངས་ཁ་ནི་བཙུགས་ཏེ་ཡོདཔ་ད་ང་བཅས་ཀྱིས་ཡར་གྱེན་གཞི་འདི་ཨ་ནི་གུ་ག་ར་ནི་གུ་ཕོག་སྟེ་ནི་ཕར་དང་ཚུར་ཨ་ཙི་གཡུག་སྡོད་བཏུབ་པས། ཨ་ནི་བཟུམ་གྱི་ཏེ་བཟློག་ཐབས་མས་ལགས། ཏེ་གཉིས་པ་ཟེརཝ་ད་མེ་མས། ད་ང་བཅས་དབང་འདུས་རྫོང་འདི་ཧེ་མ་མེ་རྐྱེན་གྱིས་ཏེ་ག་ར་ཏེ་ནི་ནང་ལུ་སྟབས་བདེཝ་མ་བདེཝ་ཐོན་ལ་ལ་མས་ལགས། ཨ་ནི་འབདཝ་ལུ་ད་ནི་ཚུ་ཡང་ཏེ་ད་ད་རེས་ནངས་པ་ཡང་ཏེ་ད་ཕ་ཡར་ཧའི་ཌྲེནཊ་མེ་ཆུ་བསད་ནི་གི་ཨ་ནི་ལགས། ནི་མ་བཏུབ་བཏུབ་སྦེ་རྫོང་སྐོར་ར་རྐྱབ། ནང་ན་འབད་ས་ཅིག་རུང་ད་རྫོང་གཞི་གཞན་ཁར་ལུ་རྡོ་ཆས་ནང་རྐྱངམ་ཅིག་ར་ཨིན་ལགས། ཡང་ནཱ་འབད་བ་ཅིན་ང་བཅས་ཀྱིས་ཏེ་ཐོག་རེ་རེ་ནང་ར་ཏེ་རེ་རེ་པོའིནཊ་རེ་རེ་བཀལ་ཚུགས་ཅི་ལགས། ཏེ་དེ་ལས་ད་རླུང་འདི་ད་རྩིགཔ་མཇུག་མ་བསྡུ་ལས་ཨ་ནཱ་ལུ་ང་བཅས་ཀྱིས་ད་ག་ར་བིམ་རྐྱབ་སྟེ་སྦེ་ལགས། བིམ་ནང་ལས་ཏེ་ལྕགས་ས་གི་ནང་ལས་ལྕགས་ཡར་བཏོན། ལྕགས་འདི་ཚུ་གིས་ཏེ་ང་བཅས་ར་རུཕ་ཊ་སི་ཟེར་ཨིང་ལིཤ་ནང་འབད་བ་ཅིན་ལགས། འབྲུག་ནང་འབད་བ་ཅིན་ང་བཅས་ར་ཐོག་ལྕགས་ཏེ་ཤ་རི་ཀཝ་ལོ་ཤ་ཐུ་ལོ་དིང་རི་ལོ་ཟེར་ཨ་ནི་ཚུ་ག་ར་མར་ལས་ཏེ་ལྕགས་བཏང་ལྕགས་གུ་ནཊ་བོལཊ་རྐྱབ་སྟེ་ཀི་ལེམ་རྐྱབ་རླུང་གིས་ཐོག་ལྕགས་འཐུ་འབག་འབག་པའི་ཐབས་ཨ་ནི་བཟུམ་སྦེ་བཙུགས་ཏེ་ཡོད་ཞུ་ནི་ལགས། ཏེ་རྫོང་དེ་ནང་ལུ་ཧེ་མ་ལས་ཡོད་པའི་བྱིན་ཅན་གྱི་ནང་རྟེན་ཚུ་གིས་མ་དོ་བར་མེ་མཆོད་བཞེས་པའི་གི་ཤུལ་ལས་མི་ཚུ་གིས་ཞལ་འདེབས་བརྒྱུད་དེ་སྦེ་ཕུལ་ཡོད་མི་ནང་རྟེན་གསརཔ་ཚུ་ཡང་ཡོདཔ་ཨིན་མས། དབང་འདུས་ཕོ་བྲང་རྫོང་གསར་བཞེངས་ཀྱི་དོན་ལས་ལོ་ལྔའི་འཆར་གཞི་11པ་དང་12པའི་ནང་རྒྱ་གར་གཞུང་གི་མཉམ་འབྲེལ་ལས་འགུལ་གྱི་ཆ་ཤས་ཅིག་སྦེ་དངུལ་ཀྲམ་ཐེར་འབུམ་གཅིག་བྱིན་ཏེ་ཡོདཔ་ཨིན། ཏེ་མི་དབང་མངའ་ཞབས་མཆོག་གིས་ལོ་བརྒྱད་ལྷགཔ་ཅིག་གི་རིང་རྫོང་གསར་བཞེངས་ཀྱི་ལས་འགུལ་ནང་ལཱ་འབད་མི་དང་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་ལུ་བཀའ་དྲིན་དགའ་ཚོར་ཡོད་ཟེར་གསུངས་ཡི། དེ་དང་གཅིག་ཁར་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་རྫོང་གསརཔ་འདི་ལུ་རྟགས་དང་རྟེན་འབྲེལ་བཟང་ནི་གི་དོན་ལས་རྫོང་གི་འཛུལ་སྒོ་ཁ་ལུ་ཙན་དན་ཤིང་ཅིག་ཡང་བཙུགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་འདུ་གིས་ན་ཧིང་སྤྱི་ཟླ་11པའི་སྤྱི་ཚེས་7གྱི་ཚེ་རྒྱལ་རབས་ཅན་གྱི་དཔལ་ལྡན་འབྲུག་པའི་རྒྱལ་སྲུང་གི་བཅའ་ཡིག་2022ཅན་མ་གསུང་གྲོས་ཡོངས་སུ་རྫོགས་པའི་གནང་སྟེ་གིས་སྦེ་བཅའ་ཡིག་དེ་སྤྱི་མཐུན་གྱི་སྒོ་ལས་སྦེ་ཆ་འཇོག་མཛད་གནང་ཡི། ཏེ་རྒྱལ་ཡོངས་ཚོགས་འདུ་དེ་ནང་ལུ་བཅའ་ཡིག་དེ་གུ་ལུ་གསུང་གྲོས་གནང་མིའི་སྐབས་ལུ་ཏེ་འཐུས་མི་ལ་ལུ་ཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་འོས་འབབ་མེད་པའི་གི་ཚད་གཞི་དེ་ཚུ་ལུ་ཏེ་ཚ་གྱང་ཡོད་པའི་སྐོར་ལས་ཞུ་ཡི། ཏེ་འཐུས་མི་ལ་ལུ་ཅིག་གིས་ཞུ་མི་ནང་ལུ་གོ་སྐབས་དེ་ངན་ལྷད་ཀྱི་ཐོ་དང་མ་འཁྲིལ་བར་ཞིནམ་ལས་སྦེ་ག་ར་ལུ་འདྲ་མཉམ་སྦེ་ར་བྱིན་དགོཔ་འདུག་ཟེར་ཨིན་པས། ཚོགས་ཁང་ནང་ལུ་བཅའ་ཡིག་འདི་ངོ་སྤྲོད་མ་ཕུལ་བའི་ཧེ་མ་རྒྱལ་ཡོངས་ཚོགས་འདུའི་ཚོགས་དཔོན་གྱིས་མི་དབང་མངའ་བདག་རིན་པོ་ཆེ་མཆོག་གིས་རྒྱལ་སྲུང་བཅའ་ཡིག་གུ་བཀའ་ཤོག་གནང་མི་དེ་ཚོགས་མང་ལུ་ལྷག་ཕུལ་ཡི། འབྲུག་གི་རྒྱལ་སྲུང་བཅའ་ཡིག་ནང་ལུ་ཨ་ལུ་ཅིག་དབྱེ་རིམ་གསུམ་པ་དང་དེ་ཡན་ཆད་ཀྱི་ཁྲིམས་མེན་ཏེ་ཡོད་མི་ཚུ་རྒྱལ་སྲུང་གི་དོན་ལུ་འོས་འབབ་མེད་ཟེར་བཀོད་དེ་འདུག། ཨིན་རུང་འཐུས་མི་ལ་ལུ་ཅིག་གིས་ཞུ་མི་ནང་སྦྱོང་བརྡར་འདི་གིས་ཨ་ལུ་ཚུ་གི་རྒྱུད་ལུ་ལེགས་པའི་འགྱུར་བ་འབག་འོང་ནི་ནང་ལུ་ཕན་ཐོགས་ནི་ཨིནམ་ལས་ཁོང་ཆ་ཁྱབ་ལུ་ཡང་སྦྱོང་བརྡར་འདི་ཐོབ་དགོཔ་འདུག་ཟེར་ཞུ་ཡི། མང་ཤོས་ར་ཡ་བྲལ་ལུས་པའི་ཕམ་ཡམ་ཡོམ་ཡོད་གི་སྦེ། ལ་ལུ་ནཱ་རྒྱུས་མེད། ལ་ལུ་ཁ་མེད་པའི་གི་ཕམ། ཏེ་ད་ལ་ལུ་ཁྲིམས་ཧ་མ་གོ་བའི་གི་ཏེ་ད་ཕམ་འདི་ཚུ་གིས་ཨ་ལུ་འདི་ཚུ་ག་ར་ཏེ་ད་དོ་དམ་གྱི་རྒྱབ་ཁ་ལུ་སྦེ་རྒྱལ་སྲུང་ནང་18ལྷོདཔ་ད་ལུ་འཛུལ་ནི་གི་གོ་སྐབས་ཅིག་ཡོད་པ་ཅིན་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། མི་མནོ་ནི་ཡོད་མི་གིས་འཛུལ་འོང་མས་པ། ན་གཞོན་འདི་འཛུལ་ར་འཛུལ་འོང་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་ན་གཞོན་གྱི་ཏེ་སེམས་ཁམས་ལུ་ཏེ་ལྕོགས་གྲུབ་མེད། བརྟན་པ་མེད། སེམས་བརྟན་པ་མེད་ནི་འདི་གིས་ཏེ་རྒྱལ་སྲུང་གི་ལས་རིམ་ནང་ལུ་བཅའ་མར་གཏོགསཔ་ད་ཏེ་འདི་ནང་ལུ་ཉེན་སྲུང་རེ་ཏེ་ཐོན་སྲིད་ནི་གི་ཏེ་ཉེན་ཁ་རེ་ཐོན་སྲིད་ནི་གི་ཏེ་དེ་སྦེ་འདི་ཚུ་ཡོད་པ་ཅིན་ཏེ་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་འབད་དེ་འབད་རུང་འདྲ་ཏེ་རོགས་སྨན་ཁང་གི་ཏེ་དྲུང་འཚོ་གི་མཁས་མཆོག་གི་ཁ་ཐུག་ལས་འབད་དེ་འབད་རུང་འདྲ་འདི་ཚུ་བརྟག་ཞིབ་མཛད་ཞིནམ་ལས་སྦེ་འདི་ཚུ་ལུ་ཏེ་མ་ཆོགཔ་སྦེ་ཏེ་གཞན་མི་འདི་ཚུ་ཏེ་གོ་སྐབས་ཅིག་གནང་ཚུགས་པ་ཅིན་ཟེར། རྒྱལ་ཡོངས་ལས་བྱེད་ཚོགས་ཆུང་གི་འགོ་ཁྲིད་འབད་མི་དྲག་ཤོས་བསོད་ནམས་ཀུན་དགའ་གིས་ཞུ་མི་ནང་ཚད་གཞི་འདི་གིས་གནམ་མེད་ས་མེད་ཅིག་ལུ་ཐོ་མི་ཕོག་ཟེར་ཨིན་མས། ད་འོས་འབབ་མེད་པའི་གི་གནས་ཚད་ཟེརཝ་ད་ལུ་ད་འོས་འབབ་མེད་མི་ཡང་ཧ་ལམ་བརྒྱ་ཕྲག་སྟོང་ཕྲག་སྦེ་ཐོན་རུང་མི་འགྱོ་ག་མནོ་བའི་གི་ཐུགས་ཀྱི་ཚ་གྱང་རེ་ཡོདཔ་འོང་། དེ་ཞལ་མ་ཕྱེ་ཟེར་ལགས། དཔྱེ་ཙམ་ཅིག་སྦེ་ཞུ་བ་ཅིན་ལགས། ད་རེས་ཀྱི་གྲངས་ཁྲིམས་ཀྱི་རྩིས་ལས་བརྟེན་ལྟཝ་འདྲཝ་ཅིག་འབད་བ་ཅིན་གནམ་ལོ་2021ལས་ད་22ཀྱི་བར་དུ་དབྱེ་རིམ་གསུམ་པ་ཕོག་མི་བིདོ་དོ་གཉིས་ར་མས་ལགས། དབྱེ་རིམ་བཞི་པ་ཨ་ནི་ཡང་ངན་ལྷད་བསྐྱར་ཟློས་ཅན་དང་རྒྱུན་འཇགས་གནས་བརྒལ་པ་འབདཝ་ལས་ཡར་སེང་འབད་མི་བིདོ་དོ་གཅིག་ར་མས་ལགས། དཔྱད་ཡིག་དེ་ནང་ལུ་ཐོ་བཀོད་དང་འབྲེལ་བའི་གནོད་འགེལ་དང་རྒྱལ་སྲུང་སྦྱོང་བརྡར་དང་འབྲེལ་བའི་གནོད་འགེལ། དེ་ལས་རྒྱལ་སྲུང་ཞབས་ཏོག་དང་འབྲེལ་བའི་གནོད་འགེལ་ཚུ་གུ་ཉེས་ཆད་ཚུ་གི་སྐོར་ལས་ཡང་བཀོད་དེ་འདུག། བར་མཚམས་ཤོང་ཕུ་འདེམས་ཁོངས་ལས་རྒྱལ་ཡོངས་ཚོགས་འདུའི་འཐུས་མི་གིས་དཔྱད་ཡིག་དེ་ནང་མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་ལས་ཟུར་ནི་དང་ཡང་ཅིན་བྱོག་འགྱོ་མི་ལུ་དབྱེ་རིམ་བཞི་པའི་ཉེས་ཅན་གྱི་ཁྲིམས་མི་དགོ་ཟེར་བཀོད་དེ་ཡོད་མི་ནང་ལུ་ཁྲིམས་ཚད་དེ་ཉེས་ཁྲ་ལུ་མར་ཕབ་ཚུགས་པ་ཅིན་ཟེར་ཞུ་ཡི། ཏེ་ག་དེམ་ཅིག་སྦེ་ཏེ་ང་བཅས་ཀྱི་ཏེ་ཁྲིམས་འདི་ཏེ་དབྱེ་རིམ་བཞི་པ་སྦེ་བཞག་པ་ཅིན་ཏེ་སྦྱོང་བརྡར་འབད་ནི་འབྲུག་པའི་གི་མི་ཟེར་ང་གིས་ཕྱག་ཞུ་ནི་ཨིན་ཟེར་མེན་པར་ཏེ་ང་ག་དེམ་ཅིག་སྦེ་མ་འགྱོ་བ་ཅིན་ཏེ་ཁྲིམས་ཕོག་ནི་མས་ཟེར་ཏེ་ཨ་ནེ་སྦེ་ཏེ་མནོ་བསམ་བཏང་ནི་གི་ཉེན་ཁ་ཡང་འདུག་ཟེར་ཞུ་ནི། ཏེ་གཞན་མི་རྒྱལ་ཁབ་དང་ང་བཅས་རྒྱལ་ཁབ་འདི་མི་འདྲ་ཟེར་ཞུ་ནི། ང་གིས་འབད་བ་ཅིན་ཏེ་ན་གཞོན་ག་ར་གིས་ཏེ་འདི་བཟུམ་སྦེ་ཏེ་ལས་རིམ་ནང་འདི་བཅའ་མར་གཏོགས་འོང་ཟེར་ང་རའི་ཁ་ཐུག་ལས་རེ་བ་ཡོད། ཨིན་རུང་དྲག་ཤོས་བསོད་ནམས་ཀུན་དགའ་གིས་ཞུ་མི་ནང་ཉེས་ཁྲིམས་ཡང་སུ་སྦེ་བཞག་ད་པ་ཅིན་མི་སྡེའི་ནང་ལུ་འདྲ་མཉམ་མེདཔ་སྦེ་འགྱོ་འོང་ཟེར་ཨིནམ་ད་དེ་དབྱེ་རིམ་མར་ཕབ་ད་པ་ཅིན་ཉེས་ཆད་དེ་ཁྲིམས་མཐུན་ཕུལ་ཆོགཔ་སྦེ་འགྱོ་ནི་ཨིནམ་ལས་ཏི་རུ་ཡོད་མི་ཚུ་གིས་སྦྱོང་བརྡར་མ་འབད་བར་ཉེས་ཆད་དེ་བཏབ་སྟེ་སྡོད་འོང་ཟེར་ཞུ་ཡི། ཏེ་གསུང་གྲོས་རྒྱས་ཤིང་རྒྱསཔ་སྦེ་གནང་བའི་ཤུལ་ཚོགས་ཁང་ནང་འཐུས་མི་45ཡོད་མི་ག་ར་གིས་དཔྱད་ཡིག་དེ་ནང་ཡོད་པའི་དོན་ཚན་ག་ར་ལུ་རྒྱབ་སྐྱོར་ཕུལ་ཏེ་དཔྱད་ཡིག་དེ་ཆ་འཇོག་མཛད་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལས་དངོས་གྲུབ་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཡོངས་ཚོགས་སྡེ་གིས་ན་ཧིང་སྤྱི་ཟླ་11པའི་སྤྱི་ཚེས་8ཀྱི་ཚེ་དཔལ་ལྡན་འབྲུག་པའི་རྒྱལ་སྲུང་གི་དཔྱད་ཡིག་2022ཅན་མ་དེ་ཆ་འཇོག་གནང་ཡི། རྒྱལ་ཡོངས་ཚོགས་སྡེ་གིས་དཔྱད་ཡིག་དེ་ཆ་འཇོག་མ་གནང་མི་ཧེ་མ་ལུ་འཐུས་མི་ལ་ལུ་ཅིག་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་རྒྱལ་སྲུང་གི་ཏེ་ལས་རིམ་དེ་ནང་ལུ་དབང་པོ་ལུ་ཐོ་ཕོག་མི་ན་གཞོན་དེ་ཚུ་གིས་ཡང་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་འཆར་གཞི་དེ་ཚུ་ཡང་ག་དེ་སྦེ་ར་ཡོད་ག་ཟེར་བའི་གི་དྲི་བ་ཚུ་ཞུ་ཡི། རྒྱལ་སྲུང་དཔྱད་ཡིག་གི་ལེའུ་བཞི་པའི་ནང་མི་ངོ་གཅིག་གིས་རྒྱལ་སྲུང་སྦྱོང་བརྡར་གྱི་དོན་ལུ་གསོ་བའི་བརྟག་དཔྱད་འབད་དགོཔ་སྦེ་བཀོད་དེ་འདུག། ཏེ་གསོ་བའི་བརྟག་དཔྱད་འབད་བའི་སྐབས་ག་དེམ་ཅིག་སྦེ་གསོ་བའི་སྐྱེད་ཚོགས་ཀྱིས་མི་ངོམ་དེ་འཕྲོད་བསྟེན་དང་ལྡནམ་སྦེ་མེདཔ་སྦེ་མཐོང་པ་ཅིན་སྦྱོང་བརྡར་དེ་ནང་ལས་ཡངས་ཆག་བཏང་ནི་ཨིན་མས། འདི་ལུ་མགར་ས་གི་རྒྱལ་ཡོངས་ཚོགས་སྡེ་གི་འཐུས་མི་གིས་རྒྱལ་ཡོངས་ལས་བྱེད་ཚོགས་ཆུང་ལུ་དབང་པོ་ལུ་ཐོ་ཕོག་མི་ན་གཞོན་ཚུ་གིས་ཡང་རྒྱལ་སྲུང་གི་ལས་རིམ་དང་གྲལ་ཁར་གཏོགས་ཚུགས་པའི་འོས་འབབ་ཚུ་ག་དེ་སྦེ་ཡོད་ག་ཟེར་བའི་དྲི་བ་ཞུ་ཡི། ང་བཅས་ར་གི་འབྲུག་རྒྱལ་ཁབ་ཀྱི་སྲིད་བྱུས་རྒྱལ་ཡོངས་ཀྱི་དམིགས་གཏད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཟེར། ད་ཨ་ནི་རྒྱལ་ཡོངས་དགའ་སྐྱིད་དཔལ་འཛོམས་འདི་ང་བཅས་ར་ཆོས་ཡོན་ཏན་རྐྱངམ་ཅིག་ལུ་ཐོབ་ནི་མེན་པ་ལགས། འབྲུག་རྒྱལ་ཁབ་ནང་བཞུགས་མི་ག་ར་ལུ་ཐོབ་དགོ་པ། དེ་བཟུམ་སྦེ་ང་བཅས་ར་གི་དབང་པོ་སྐྱོན་ཅན་མིག་གིས་མ་མཐོང་རྐངམ་པ་མ་ཚུགས། ཏེ་ཨ་ནི་ཚུ་ལུ་གོ་སྐབས་ཅིག་ག་དེ་སྦེ་ད་བཟོ་ནི་གི་ཐབས་ལམ་ཅིག་ག་དེ་སྦེ་སྒྲིག་དོ་ག། འདི་ལུ་རྒྱལ་ཡོངས་ལས་བྱེད་ཚོགས་ཆུང་གི་འཐུས་མི་དྲག་ཤོས་བསོད་ནམས་ཀུན་དགའ་གིས་རྒྱལ་སྲུང་གི་ལས་རིམ་འདི་ན་གཞོན་ག་ར་གིས་གྲལ་ཁར་གཏོགས་ཚུགས་པའི་ལས་རིམ་ཅིག་ཨིན་ཟེར་ཞུ་ཡི། ད་རུང་དྲག་ཤོས་ཀྱིས་ཞུ་མི་ནང་འཕྲོད་བསྟེན་དང་ལྡནམ་སྦེ་མེད་མི་ན་གཞོན་ཚུ་སྦྱོང་བརྡར་འདི་ནང་ལས་ཡངས་ཆག་བཏང་ནི་ཨིན་རུང་རྒྱལ་སྲུང་ཡིག་ཚང་གི་ཁ་ཐུག་ལས་ཁོང་ཆ་ཁྱབ་ཀྱི་དོན་ལུ་ལས་རིམ་སོ་སོ་ཅིག་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། གདོང་ལེན་འདི་འདུག། ཏེ་གཟུགས་ཁམས་ལུ་དབང་པོ་ལུ་ཡོད་དེ་འབད་རུང་ཡང་ད་རྒྱལ་ཁབ་ལུ་ཕྱག་ཞུ་ནི་གི་ཏེ་གོ་སྐབས་ང་བཅས་ཡང་ཞུ་དགོ་ཟེར་ར་མཐོང་ཡར་སོང་པ་ཅིན་ཏེ་ཡངས་ཆག་འདི་ཡོད་དེ་འབད་རུང་ཡང་ཏེ་སྦྱོང་བརྡར་འདི་ད་མ་འདྲཝ་ཅིག་ཐབས་ལམ་སོ་སོ་ཅིག་སྒྲིག་སྟེ་གི་སྦེ་འབད་ནི་གི་ཏེ་མནོ་བསམ་བཏང་སྟེ་ང་བཅས་ར་ཐག་ཡང་དེ་སྦེ་བཅད། ཏེ་དེ་འབདཝ་ལས་བརྟེན་གཅིག་མེན་གཅིག་འབད་ཐབས་འདི་ཏེ་སྒྲིག་སྟེ་གཙོ་བོ་ར་གོ་སྐབས་བཟོ་ནི་ཏེ་ཕྱག་ཞུ་ཚུགས་ནི་གི་ས་གོ་བཟོ་ནི་འདི་ཁག་ཆེ་ཟེར་ཞུ་ནི། ཏེ་འདི་གུ་ལྟ་བ་ལུ་ཏེ་གསར་འགྱུར་སྦེ་ད་ཏེ་ལྷན་རྒྱས་གཞུང་ཚོགས་དང་ཆེ་བསྟོད་ཅན་གྱི་འཐུས་མི་ཡོངས་ཀྱི་བསླབ་བྱ་ལས་བརྟེན་ཏེ་སྦེ་དེ་སྦེ་ཡར་སོང་ཡི་ཟེར་ཞུ་ནི། རྒྱལ་ཡོངས་ཚོགས་སྡེའི་འཐུས་མི་ག་ར་གིས་དཔྱད་ཡིག་འདི་ལུ་རྒྱབ་སྐྱོར་ཡོད་པའི་ཚོགས་རྒྱན་བཙུགས་ཏེ་དཔྱད་ཡིག་འདི་ཆ་འཇོག་གནང་ཡོདཔ་ཨིན། ཏེ་ད་ལས་ཕར་དཔྱད་ཡིག་འདི་བཀའ་འགྲེལ་གྱི་དོན་ལུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ནི་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་ངག་དབང་བསྟན་འཛིན་གྱིས་གནས་ཚུལ་བསྡུ་སྒྲིག་འབདཝ་ཨིན། རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་འགོ་ཁྲིད་པའི་གི་ཏེ་དབྱེ་ཞིབ་འགོ་འདྲེན་འཐབ་པའི་སྐབས་ལུ་དགོས་མཁོ་བའི་གི་གནས་ཚད་གྲུབ་མ་ཚུགས་མི་གི་བཀོད་ཁྱབ་ཀྱི་གནས་རིམ་གྱི་འགོ་དཔོན་44ཡོད་མི་འདི་ཚུ་དགོངས་ཞུ་འབད་བཅུག་ནི་དང་ཏེ་གོ་གནས་མར་ཕབ་ཀྱི་ཐོག་ལས་སྦེ་ཕྱག་ཞུ་བཅུག་ནི་གི་བྱ་རིམ་ཚུ་བརྩམས་ཏེ་སྦེ་ཡོདཔ་ཨིན་པས། ཏེ་ཐོ་འདི་ནང་ལུ་དྲུང་ཆེན་གྱི་གནས་ཚད་ཁར་ལུ་འགོ་དཔོན་བདུན་དང་ཡོངས་ཁྱབ་མདོ་ཆེན་གྱི་གནས་ཚད་ཁར་ལུ་22། དེ་ལས་མདོ་ཆེན་གྱི་གནས་ཚད་ཁར་ལུ་18ཡོདཔ་ཨིན་པས། རྒྱལ་གཞུང་ཞི་གཡོག་ལྷན་ཚོགས་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་བཀོད་ཁྱབ་གནས་རིམ་གྱི་འགོ་དཔོན་44གྱིས་དམིགས་བསལ་གྱི་དགོངས་ཞུའི་ལམ་ལུགས་གདམ་ཁ་རྐྱབ་སྟེ་ཡོད་ཟེར་ཨིན་མས། དེ་ལས་ཁོང་འགོ་དཔོན་གཉིས་ཀྱིས་གོ་གནས་མར་ཕབ་ཀྱི་ཐོག་ལས་ལཱ་འབད་ནི་སྦེ་གདམ་ཁ་རྐྱབ་ཡོདཔ་ད་གཞན་མི་གཅིག་གིས་མཁས་མཆོག་གནས་རིམ་ནང་གནས་སོར་འགྱོ་ནི་སྦེ་གདམ་ཁ་རྐྱབ་སྟེ་ཡོད་ཟེར་ཨིན་མས། ཏེ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དྲུང་ཆེན་དང་ཡོངས་ཁྱབ་མདོ་ཆེན་གྱི་གནས་ཚད་ཁར་འབད་མི་བཀོད་ཁྱབ་འགོ་དཔོན་62ལུ་དབྱེ་ཞིབ་འདི་སྤྱི་ཟླ་དང་པའི་ནང་མཇུག་བསྡུ་ཡོདཔ་ཨིན། དེ་ལས་མདོ་ཆེན་གྱི་གནས་ཚད་ཁར་འབད་མི་བཀོད་ཁྱབ་འགོ་དཔོན་59གི་དབྱེ་ཞིབ་འདི་འདས་པའི་ཟླཝ་ནང་མཇུག་བསྡུ་ནུག། དབྱེ་ཞིབ་ཚུ་ཡང་ནང་འཁོད་དང་རྒྱལ་སྤྱིའི་ནང་ལས་མི་མང་དང་སྒེར་སྡེ་ཚུ་ལས་དབྱེ་ཞིབ་འབད་མི་ཚུ་ཡོད་པའི་སྡེ་ཚན་ཅིག་གིས་འགོ་འདྲེན་འཐབ་ནུག། གནས་ཚུལ་གསར་བཏོན་དང་འཁྲིལཝ་ད་ལྷན་ཚོགས་ཀྱི་ཁ་ཐུག་ལས་ཞི་གཡོག་འདི་གཞི་བསྒྱུར་འབད་ནི་ལུ་བརྩོན་ཤུགས་བསྐྱེད་དོ་ཟེར་ཨིན་མས། དེ་དང་འབྲེལ་ལྷན་ཚོགས་ཀྱི་ལས་སྡེ་ཚུ་མཉམ་སྡེབ་འབད་ནི་དང་གོ་གནས་ཚུ་དགོཔ་མེདཔ་སྦེ་འཐེན་ནི་དེ་ལས་གཞན་མི་ཚུ་ཡར་དྲག་བཟོ་དགོཔ་ཐོན་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ན་གཞོན་འདི་ཚུ་ལུ་གཡུས་ཁ་གི་གནས་སྟངས་འདི་ཚུ་ལེགས་ཤོམ་སྦེ་ཤེས་བཅུག་ནི་དང་བཟའ་འཐུང་ཉེན་སྲུང་ཡོདཔ་སྦེ་ཏེ་བཟོ་ནི་དེ་ལས་མི་སེར་སོ་ནམ་པ་འདི་ཚུ་ལུ་རྒྱབ་སྐྱོར་འབད་བཅུག་ནི་གི་དོན་ལུ་སྦེ་རྒྱལ་ཁབ་ནང་ལུ་ཟླ་ངོ་གཉིས་ཀྱི་རིང་ལུ་ཤིང་འབྲས་ཀྱི་ལྕངམ་ས་ཡ་གཅིག་བཙུགས་ཏེ་སྦེ་ཡོདཔ་ཨིན། ཏེ་བདེ་སྲུང་རྒྱལ་ཡོངས་ཞབས་ཏོག་གི་ལས་རིམ་ཅིག་ཡང་ཨིན་མི་གི་ཏེ་ལས་འགུལ་འདི་ཡང་སོ་ནམ་ལྷན་ཁག་དང་མཉམ་འབྲེལ་འབད་དེ་སྦེ་སྤྱི་ཟླ་གསུམ་པའི་གི་སྤྱི་ཚེས་15ལུ་ཏེ་སྒོ་འབྱེད་འབད་དེ་སྦེ་ཡོདཔ་ཨིན་པས། ཏེ་ལས་འགུལ་འདི་ནང་ལུ་ཏེ་བདེ་སྲུང་སྟོང་ཕྲག་གཉིས་དེ་ཅིག་གིས་བཅའ་མར་གཏོགས་ཏེ་སྦེ་ཡོདཔ་ཨིན་པས། ཐིམ་ཕུག་ལུ་འབད་བ་ཅིན་ལྕང་རྒེད་འོག་གི་ཁྱིམ་གུང་པ་གསུམ་ལུ་ཤིང་འབྲས་ཀྱི་ལྕངམ་42བྱིན་ཏེ་སྦེ་འདུག། ཏེ་སོ་ནམ་ལྷན་ཁག་གིས་རྒྱལ་ཁབ་ནང་འཁོད་ལི་དང་ཁམ་དེ་ལས་གུ་ལི་དང་ཨལ་མོན་ཌ་ཚུ་བརྩིས་ཏེ་ཤིང་འབྲས་རྣམ་པ་མ་འདྲཝ་22ཀྱི་ལྕངམ་ཚུ་བགོ་བཀྲམ་འབད་ནི་ཨིན་མས། ཤིང་འབྲས་ཀྱི་ལྕངམ་ཚུ་ཡང་རྒེད་འོག་ཆ་མཉམ་གྱི་ནང་ལུ་བཙུགས་ནི་ཨིནམ་ད་དེ་ཡང་མི་སེར་ཚུ་གི་དང་འདོད་དང་ས་གཞི་དང་འཁྲིལ་ཏེ་བྱིན་ནི་སྦེ་འདུག། ད་རེས་ནཱ་ལྕང་རྒེད་འོག་ཡེ་སི་སྤང་ལུ་བཟུམ་ཅིག་འབད་བ་ཅིན་འཚོ་བའི་གི་གནས་སྟངས་ར་ཤིང་འབྲས་དང་ཚོད་བསྲེ་འདི་ཚུ་བཙོང་སྦེ་འཚོ་བ་སྐྱོང་དོ་པ་ལགས། ཏེ་ཨ་ནི་འབདཝ་ད་ལུ་ད་ཨ་ནི་ཤིང་འབྲས་འདི་གིས་ཏེ་ང་བཅས་ལུ་གནམ་མེད་ས་མེད་ཏེ་ད་རང་གི་མི་སེར་ཉམ་ཆུང་ང་བཅས་ར་ཆ་ཁྱབ་ཀྱིས་འབད་བ་ཅིན་དང་པ་སོན་ལེགས་ཤོམ་དང་ཏེ་ག་ཏེ་ལས་ཐོབ་ཨིན་ན་ཡང་མི་ཤེས་པས་པ་ལགས། ཏེ་ད་ད་རེས་ནཱ་རོགས་གཞུང་ལས་ཨ་ནི་སྦེ་རིན་མེད་སྟོང་པ་སྦེ་གནང་། དེ་ལས་བཙུགས་ནི་གི་སྦྱོང་བརྡར་འདི་ཚུ་ཡང་གནང་འབདཝ་ད་ལུ་ཏེ་མི་སེར་ཉམ་ཆུང་གི་ཏེ་ད་འཚོ་བའི་གི་གནས་སྟངས་ནང་ལུ་ང་བཅས་ལུ་གནམ་མེད་ས་མེད་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར། ཏེ་ཤིང་འབྲས་ཀྱི་ལྕངམ་བཙུགས་ནི་ནང་སྦྱོང་བརྡར་ཡོད་མི་བདེ་སྲུངཔ་200བརྩིས་ཏེ་བདེ་སྲུངཔ་2000དེ་ཅིག་གིས་ཆ་རོགས་ཚུ་འབད་ནི་ཨིན་མས། བདེ་སྲུངཔ་ཚུ་གི་སྦྱོང་བརྡར་དེ་ཡང་སོ་ནམ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལས་ཐོབ་སྟེ་འདུག། ཏེ་རྫོང་ཁག་20གི་ལས་རིམ་འདི་ད་རེས་སྒོ་འབྱེད་རྟེན་འབྲེལ་མཛདཔ་ལས་བརྟེན་ཏེ་གིས་རྫོང་ཁག་20ནང་ལུ་ཏེ་བདེ་སྲུངཔ་ད་རེས་ལས་འགོ་བཙུགས་ཏེ་གིས་1334གིས་བཅའ་མར་གཏོགས་འོང་ཟེར་ཞུ་ནི་ལགས། ཏེ་ཁོང་གི་འགན་ཁུར་ངོ་མ་འདི་ཏེ་དང་ཅིག་སྦྱོང་བརྡར་འབད་བའི་སྐབས་ལུ་ཡང་ཤིང་འབྲས་ཀྱི་ལྕངམ་འདི་ས་དོང་གཏིང་ག་དེ་སྦེ་བརྐོཝ་ཨིན་ན། ལུད་དང་དེ་བཞིན་མི་འདི་ཚུ་ག་དེ་སྦེ་བླུགསཔ་ཨིན་ན། ཤིང་ག་དེ་སྦེ་བཙུགསཔ་ཨིན་ན། འདི་ཚུ་གི་སྦྱོང་བརྡར་འབད་འབདཝ་ཨིན། ང་བཅས་ར་བདེ་སྲུངཔ་འདི་ཚུ་ཏེ་ད་ལྟོ་ཚུན་ཚོད་རྒྱལ་ས་ལྟེ་བ་དང་ཁྲོམ་ཁ་ནང་ལས་ར་སྦེ་སྡོད་ཡོད་པས། གཡུས་སྒོ་ནང་ལས་སྦེ་ང་བཅས་ར་མི་སེར་འཚོ་བ་ག་དེ་སྦེ་སྐྱོངམ་ཨིན་ན། ལྐོག་ག་དེ་སྦེ་བཅདཔ་ཨིན་ན། ཤིང་འབྲས་འདི་ཚུ་བཙུགས་ཐངས་ག་དེ་སྦེ་ཨིན་ན། ས་དྲོད་དང་འཁྲིལ་ཏེ་གིས་སྦེ་ཤིང་འབྲས་ལྕངམ་ག་ཅི་བཟུམ་ཐོབ་ཨིན་ན། ཏེ་ཁོང་ལུ་ཡོན་ཏན་གསརཔ་དང་རིག་པ་གསརཔ་ལེ་ཤ་ཐོབ་ནི་གི་དམིགས་དོན་ཅིག་འདི་ཨིན་མས་ཟེར་ཞུ་ནི་ལགས། མངའ་བདག་རིན་པོ་ཆེ་གིས་ལགས། ལོ་གསུམ་དང་བཞི་གི་ནང་འཁོད་ནང་ལུ་ཏེ་ཨ་ནི་ཤིང་གི་འདི་ཚུ་གི་རྡོག་མ་བཏང་ནི་གི་རེ་ཆེ་ཨིན་ཟེར་ཞུ་ནི། ཏེ་ལེགས་ཤོམ་སྦེ་བདག་འཛིན་འཐབ་པ་ཅིན་ཏེ་མཐའ་མཇུག་ལུ་ལོ་ལྟར་བཞིན་དུ་མེ་ཊིག་ཊོན་33000་དེ་ཅིག་གི་ཐོན་ནི་གི་རེ་ཆེ་ཅིག་དང་དེ་གི་འོང་འབབ་ཀྱིས་སྦེ་ཏེ་མི་སེར་འདི་ཚུ་ལུ་འཚོ་བ་གི་གནས་སྟངས་སྐྱོང་ཚུགས་པའི་གི་རེ་ཆེ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། ཏེ་ཤིང་འབྲས་ཀྱི་ལྕངམ་བཙུགས་ནི་གི་ལས་འགུལ་འདི་ཡང་དུས་ཅི་སྤྱི་ཟླ་ལྔ་པ་མཇུག་བསྡུ་ཁམས་ལུ་མཇུག་བསྡུ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། ཕུན་ཚོགས་གླིང་གི་ས་མཚམས་ཀྱི་སྒོ་ར་འདི་ན་ཧིང་སྤྱི་ཟླ་དགུ་པའི་གི་སྤྱི་ཚེས་23གྱི་དྲོ་པ་ཆུ་ཚོད་9དེ་ཅིག་ཁར་ལུ་ལོག་སྟེ་སྦེ་སྒོ་ཕྱེ་སྟེ་ཡོདཔ་ད་སྒོ་འབྱེད་རྟེན་འབྲེལ་འདི་ཡང་བློན་ཆེན་བློ་གྲོས་ཚེ་རིང་གིས་སྦེ་མཛད་གནང་ཡི། ས་མཚམས་འཛུལ་སྒོ་འདི་ཚུ་སྒོ་ཕྱེ་བའི་གི་ཉིནམ་དང་པ་འདི་ནང་ལུ་རྐང་སྟོང་སྦེ་ཏེ་འགྱོ་ས་གི་ས་གོ་འདི་ནང་ལས་མི་1000དེ་ཅིག་གིས་ཕར་ཚུར་འགྱོ་སྟེ་ཡོདཔ་ཨིན་མས། ཨ་ནི་འདི་ས་མཚམས་སྒོ་བསྡམས་བཞག་སྟེ་ལོ་ཕྱེད་དང་གསུམ་དེ་ཅིག་གི་རྒྱབ་ལས་ལོག་སྒོ་ཕྱེ་ཡོད་པའི་མཐོང་སྣང་ཅིག་ཨིན་མས། བློན་ཆེན་གྱིས་སྒེག་སྲུང་འདི་སྒོ་ཕྱེཝ་ཅིག་ར་རྐང་སྟོང་སྦེ་འགྱོ་སའི་ས་གོ་འདི་རྒྱལ་ཁབ་གཉིས་ཆ་རའི་ཁ་ཐུག་ལས་དུས་ཡུན་ཐུང་ཀུ་ཅིག་ནང་ར་ལྟེམ་ལྟེམ་སྦེ་གང་ནུག། ཁོང་ཆ་ཁྱབ་ཡང་ཉིནམ་གཅིག་གི་དོན་ལུ་ལཱ་འབད་བར་འོང་མི་དང་ལ་ལུ་ཅིག་དེ་སྦེ་ར་བཤལ་ཏེ་འོང་མི་ཚུ་ཨིན་མས། राम्रो फिलिङ हुँदैछ, एक्साइटेड। ད་ལས་ཕར་ང་བཅས་ཀྱིས་ཧེ་མ་བཟུམ་སྦེ་ས་མཚམས་ཁྲོམ་རྒྱའི་སྒང་ལུ་འགྱོ་ཚུགས་ནི་ཨིནམ་ལས་སེམས་དགའ་ཡི། ཏེ་རྒྱལ་ཁབ་གཉིས་ཀྱི་མི་ཚུ་གི་བར་ན་འབྲེལ་བ་མེད་པར་ཡུན་རིངམོ་ར་ཡར་སོ་ཡི། ད་རེས་ང་ར་ས་མཚམས་ཕར་ཁ་ཉོབ་ཚོར་རྐྱབ་པར་འགྱོ་དོ། खुसी हुँदैछ। སྒེག་སྲུང་ལོག་སྟེ་སྒོ་ཕྱེ་མི་ལུ་གནམ་མེད་ས་མེད་སེམས་དགའ་ཡི། ཚོད་བསྲེ་འབད་རུང་གོ་ལ་ཚུ་འབད་རུང་ག་ཅི་ར་འབད་རུང་རྒྱའི་སྒང་ལས་ཁེ་བས། ང་བཅས་ལུ་འོང་འབབ་དེ་ཅིག་ར་མེདཔ་ལས་ཕུན་ཚོགས་གླིང་ལུ་གོང་ཚད་ཡར་སེང་ཡར་སོ་ནུག། ང་ར་ཚར་གཅིག་བཤལ་འགྱོ་སྟེ་ལོག་འོང་ནི་ཨིན། ད་ལས་ཕར་མི་ག་ར་འབད་རུང་རྒྱལ་ཁབ་ནང་སྡོད་ནི་དང་ཐོན་འགྱོ་ནི་འདི་ཧེ་མ་བཟུམ་སྦེ་མེན་པར་ད་རེས་འགོ་དང་པ་རྐྱབ་སྟེ་ཡོད་མི་རྐང་སྟོང་སྦེ་འགྱོ་སའི་ས་གོ་བརྒྱུད་དེ་ཕྱི་མི་ནང་འཁོད་ཀྱི་ལམ་ལུགས་ལུ་གནས་དགོ་ནི་མས། ཏེ་འབྲུག་མི་ཚུ་གིས་རྒྱལ་ཁབ་ནང་འཛུལ་བའི་སྐབས་སྒེག་སྲུང་གཙོ་བོ་གི་ས་གོ་ནང་ཁྲིམས་སྲུང་འགག་པ་ཚུ་ལུ་མི་ཁུངས་ངོ་སྤྲོད་ལག་ཁྱེར་འདི་སྟོན་དགོ་ནི་མས། དེ་ལས་རྒྱ་གར་གྱི་མི་ཁུངས་ཚུ་ཨིན་པ་ཅིན་ཕུན་ཚོགས་གླིང་ལུ་འཛུལ་བའི་སྐབས་སྨན་ཁབ་ཚངམ་སྦེ་རྐྱབ་ཡོད་པའི་ལག་ཁྱེར་དང་གཅིག་ཁར་ཚོགས་རྒྱན་བཙུགས་ཆོག་པའི་ལག་ཁྱེར་འདི་སྟོན་དགོ་ནི་མས། ཏེ་གཞན་མི་ལྟ་བཤལཔ་ཚུ་ཨིན་པ་ཅིན་ལམ་ཡིག་འདི་སྟོན་དགོ་ནི་མས། མི་ཚུ་རྒྱལ་ཁབ་ནང་ལས་ཐོན་འགྱོ་བའི་སྐབས་ལུ་ཡང་བྱ་རིམ་འདི་ཅོག་ར་འཐད་ནི་མས། དེ་དང་གཅིག་ཁར་སྒེག་སྲུང་ལོག་སྒོ་ཕྱེ་ནི་གི་ཐད་ཁར་སྟབས་མ་བདེཝ་དེ་ཅིག་ར་མ་ཐོནམ་ཨིན་རུང་ཕྱི་མི་ནང་འཁོད་ཀྱི་ཡིག་ཚང་གིས་བཟོ་ཡོད་མི་ཧེ་མ་ལས་ཐོ་བཀོད་འབད་ནི་གི་ཡོངས་འབྲེལ་ལམ་ལུགས་འདི་ལུ་འཕྲལ་འཕྲལ་ར་སྟབས་མ་བདེཝ་ཚུ་ཐོན་ནུག། ཡོངས་འབྲེལ་ལམ་ལུགས་འདི་ཡང་ཕྱི་མི་ནང་འཁོད་ཀྱི་ཉུང་མི་ཚུ་མགྱོགས་སུ་ཅིག་སྦེ་བྱིན་ཐབས་ལུ་དམིགས་ཏེ་བཟོ་ཡོདཔ་ཨིན་མས། རྒྱལ་ཁབ་ཀྱི་ཐོན་སྒོ་དང་འཛུལ་སྒོ་ཚུ་ཆ་མཉམ་ར་དྲོ་པ་ཆུ་ཚོད་6ལས་ཕྱི་རུ་ཆུ་ཚོད་11ཚུན་ཚོད་སྒོ་ཕྱེ་བཞག་ནི་ཨིན་པས། ཕུན་ཚོགས་གླིང་ལས་པ་སངས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ན་ཧིང་སྤྱི་ཟླ་དགུ་པའི་གི་སྤྱི་ཚེས་23གྱི་ཚེ་རྒྱལ་ཁབ་ཀྱི་ས་མཚམས་འདི་ཚུ་ལོག་སྟེ་སྦེ་སྒོ་ཕྱེ་མི་དང་འབྲེལ་ཏེ་སྦེ་ལྟ་བཤལཔ་90དེ་ཅིག་གིས་སྤ་རོ་གནམ་གྲུ་ཐང་བརྒྱུད་དེ་སྦེ་འོང་སྟེ་ཡོདཔ་ཨིན། ཏེ་དེ་ནང་ལུ་ལྟ་བཤལཔ་30དེ་ཅིག་གིས་བསྐྱར་ཞིབ་འབད་དེ་ཡོད་པའི་གི་ཡུན་བརྟན་གོང་འཕེལ་གྱི་འཐུས་ཡུ་ཨེསི་ཌོ་ལར་200སྤྲོད་དེ་གི་སྦེ་འོང་མི་ཚུ་ཨིནམ་ད་ཏེ་གཞན་མི་འདི་ཚུ་ཧེ་མ་གི་འཐུས་ཡུ་ཨེསི་ཌོ་ལར་65སྦེ་འོང་མི་ཚུ་ཨིན་པས། ད་རེས་སྤ་རོ་གནམ་གྲུ་ཐང་ནང་ལུ་གནམ་གྲུ་དང་པ་འདི་ཕྱག་དཔེ་ཞུ་འབྲུག་ལྟ་བཤལ་ཚོགས་སྡེ་གི་ཧོངས་ལས་འགྲུལ་པ་ཚུ་ལུ་བསུ་བ་མ་ཏོག་ཏོ་སྦེ་འབད་ཡོདཔ་ཨིན། Welcome to Bhutan. Welcome to Bhutan. ཚོགས་སྡེ་གིས་མགྱོནམ་ཚུ་ལུ་ཆོསམ་ཚུ་ཡང་བྱིན་པའི་ཁར་བསུ་ཇ་དང་བཤམས་སྒྲིག་ཚུ་ཡང་བྱིན་ཡོདཔ་ཨིན། ད་རེས་སྤ་རོ་ལུ་གནམ་གྲུ་བཞི་ཆགས་ཡོདཔ་ད་དེ་ཚུ་ནང་འོང་མི་འགྲུལ་པ་ག་ར་ལུ་བསུ་བ་མ་ཏོག་ཏོ་སྦེ་འབད་ཡོདཔ་ཨིན། ད་ལས་ཕར་རྒྱལ་ཁབ་ནང་འོང་མི་ཚུ་གིས་ཧེ་མ་ནད་ཡམས་ཀྱི་གནས་སྟངས་ནང་ལག་ལེན་འཐབ་སྟེ་ཡོད་པའི་བྱ་སྒོའི་རིམ་པ་དམ་དམ་ཚུ་ལག་ལེན་འཐབ་མི་དགོ་ནི་ཨིན་མས། ད་རེས་འོང་མི་ལྟ་བཤལཔ་ཚུ་གི་གྲས་ལས་30་དེ་ཅིག་བཅའ་གཞི་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་སྤྲོད་དེ་ཨིན་མས། མ་གཞི་ནད་ཡམས་ལུ་བརྟེན་ཏེ་འབད་རུང་ཧེ་མ་གཞན་ནཱ་འོང་ནི་འབད་རུང་ལེ་ཤ་ཨ་ནི་ལས་རིམ་བརྩམས་ཏེ་ནུག་པ་ལགས། ཏེ་ནད་ཡམས་འདི་ཐོན་རྒྱབ་ཤུལ་ལས་སྦེ་ང་བཅས་2021་ལས་ང་བཅས་ཀྱི་ལྟ་བཤལ་པ་འདི་ཚུ་སྒོ་བསྡམ་ད་པས་སྨོ། ཏེ་ཨ་ནི་འདི་ཚུ་ང་བཅས་ཀྱིས་དང་ཅ་རུ་གཞུང་གིས་ར་བཀའ་གནང་ཞིནམ་ལས་སྦེ་ད་རུང་ཧེ་མ་ལས་ར་ནཱ་འོང་ནི་སྦེ་བཅའ་སྒྲིག་རྐྱབ་ཚར། ནཱ་ལུ་རུང་ཏི་རུ་འདི་ཚུ་ཡང་ནཱ་སྤྲོད་ཚར་འབད་མི་འདི་ཚུ་ཨ་ནི་འདི་ཚུ་ང་བཅས་ལོག་སྟེ་གི་རུང་ཧེ་མ་གི་གོང་ཚད་གུ་སྦེ་ར་འབད་ད་ཟེར་གཞུང་ལས་བཀའ་ཡོད་ནི་འདི་གིས་ཨ་ནི་འབདཝ་ད་བསྡོམས་ཀྱིས་ཡོད་པ་ཅིན་ང་བཅས་ཀྱིས་14000་དང་ཅིག་ཨ་ནི་ཡོད་ལགས། ཨིན་རུང་ལྟ་བཤལཔ་འདི་ཚུ་གིས་སང་ཕོད་ཀྱི་ལོ་མཇུག་མ་བསྡུ་ལས་འབྲུག་ལུ་འོང་དགོ་ནི་ཨིན་མས། ཕྱི་གླིངཔ་ལ་ལུ་ཅིག་གིས་ང་བཅས་འབྲུག་རྒྱང་བསྒྲགས་ལུ་བཤད་མི་ནང་འབྲུག་ལུ་འོང་ནི་གི་རེ་བ་བསྐྱེད་དེ་ར་སྡོད་ཡོདཔ་ལས་འཐུས་བཅའ་གཞི་འབད་མི་འདི་གིས་ཁོང་ཆ་ཁྱབ་བཀག་མ་ཚུགས་ཟེར་ཨིན་མས། So I actually feel okay with it, but I feel like འཐུས་འདི་གི་ཐད་ཁར་བཏུབ་པས་ཟེར་མནོཝ་མས། ང་ར་གི་ཐད་ལུ་འཐུས་འདི་བཏབ་ཚུགསཔ་ལས་སྐལ་བ་བཟང་ནུག་ཟེར་མནོཝ་མས། For me, it doesn't. I was okay with it. So. But it does seem like འཐུས་འདི་གིས་འབྲུག་ལུ་འོང་མི་ཚུ་ཚད་ཅིག་སྦེ་བཞག་ཚུགས་ནི་བཟུམ་མཐོངམ་མས། འདི་འབྲུག་ལུ་སེམས་ཤོར་ནི་གི་ཁྱད་ཆོས་ཅིག་ཨིན་མས། དེ་སྦེ་འབད་མི་འདི་གིས་མི་ཚུ་ཨེབ་ཐག་རྐྱབ་སྟེ་མི་འོང་ནི་ཨིནམ་ལས་བཏུབ་པས་ཟེར་མནོཝ་མས། We wanted to visit Bhutan, I think. ང་བཅས་འབྲུག་ལུ་འོང་ནི་སྦེ་ར་སྡོད་ཡི། ལོ་ལྔ་གི་ཧེ་མ་ལས་འཆར་གཞི་ཚུ་བརྩམས་ཅི། དེ་འབདཝ་ད་ནད་ཡམས་འདི་གིས་སྦེ་ཕར་འཕུལ་རྐྱབ་དགོཔ་ཐོན་ཡི། ཏེ་ད་ལྟོ་ཚུན་ཚོད་ནཱ་གི་ལྟ་བཤལ་ལས་སྡེ་ཅིག་དང་གཅིག་ཁར་འབྲེལ་བ་འཐབ་སྟེ་ར་སྡོད་ཡི། Until now, we were in touch in one of the agency here. ལྟ་བཤལ་སྲིད་བྱུས་གསརཔ་འདི་གིས་ལྟ་བཤལ་ལས་སྡེ་འདི་ག་དེ་སྦེ་བཟོ་འོང་ག་ད་ལྟོ་སླབ་མི་ཤེས་ནི་ཨིན་རུང་བཅའ་གཞི་འབད་དེ་ཡོད་པའི་ཡུན་བརྟན་གོང་འཕེལ་གྱི་འཐུས་འདི་གིས་འབྲུག་ལུ་འོང་དགོ་མནོ་མི་ཚུ་བཀག་མི་ཚུགས་ནི་མས་ཟེར་མི་འདི་ཧ་གོ་ཚུགས་པས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་ཀུན་ལེགས་སྒྲོལ་མ་གིས་སྙན་ཞུ་འབདཝ་ཨིན། དེ་བཟུམ་སྦེ་ར་བསམ་གྲུབ་ལྗོངས་མཁར་དང་གསར་སྤང་དེ་ལས་བསམ་རྩེ་གི་ཏེ་ས་མཚམས་ཀྱི་འཛུལ་སྒོ་འདི་ཚུ་ཡང་ན་ཧིང་སྤྱི་ཟླ་9་པའི་གི་སྤྱི་ཚེས་23་གྱི་ཚེ་ལོག་སྟེ་སྦེ་སྒོ་ཕྱེ་ཡོདཔ་ཨིན། ཏེ་སྒོ་སྲུང་འདི་ཚུ་ལོག་སྒོ་ཕྱེ་མི་འདི་ལུ་ནང་འཁོད་ཀྱི་མི་འདི་ཚུ་གིས་མ་ཚད་པར་ཞིནམ་ལས་ས་མཚམས་ཕར་ཁ་གི་མི་ཚུ་ཡང་ཏེ་དགའ་ཚོར་སྐྱེས་ཏེ་སྦེ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་ལུ་ས་མཚམས་སྒོ་སྲུང་འདི་དྲོ་པ་ཆུ་ཚོད་6་ལས་ལོག་སྟེ་སྒོ་ཕྱེ་ཡོདཔ་ཨིན། སྒོ་སྲུང་སྒོ་ཕྱེ་སྟེ་སྦེ་སྐར་མ་45་དེ་ཅིག་གི་རྒྱབ་ལས་ས་མཚམས་བརྒལ་ཏེ་འགྱོ་མི་འབྲུག་མི་དང་པ་དེ་ར་བདེ་བ་ཐང་ལས་ལོ་53་ལང་མི་བསོད་ནམས་རྒྱ་མཚོ་ཨིན་མས། ཁོ་ར་ས་མཚམས་ཀྱི་ཁྲོམ་མེ་ལ་བ་ཛར་ཟེར་ས་ལུ་ལྷམ་བཙེམ་པར་འགྱོཝ་ཨིན་མས། ཁོ་གིས་འབད་བ་ཅིན་ནད་ཡམས་དེ་གིས་ས་གནས་ཀྱི་དཔལ་འབྱོར་མར་ཉམས་ཏེ་ཡོད་མི་དེ་ད་ལས་ཕར་ཡར་དྲག་འགྱོ་ནི་བཟུམ་ཅིག་ཡོད་ཟེར་བཤད་ཅི། འབྲུག་དང་རྒྱ་གར་གྱི་བར་ན་མཐུན་ལམ་འདི་ཧེ་མ་ལས་སྒྲིང་སྒྲིང་ཡོད་པའི་གུ་ད་ལས་ཕར་ཧེང་སྐལ་ར་ལེགས་ཤོམ་འགྱོ་འོང་། ས་མཚམས་ལོག་སྟེ་ཕྱེ་མི་འདི་གིས་རྒྱལ་ཁབ་གཉིས་ཆ་ར་ལུ་ཕན་ཐོགས་འོང་ཟེར་མནོཝ་མས། བསམ་གྲུབ་ལྗོངས་མཁར་འདི་ཤར་ཕྱོགས་ཁ་ཐུག་གི་ཚོང་འབྲེལ་ལྟེ་བ་ཅིག་འབདཝ་ལས་ས་མཚམས་ལོག་སྟེ་སྒོ་ཕྱེ་མི་དེ་གིས་ཚོང་འབྲེལ་ཚུ་ཡང་ལེགས་ཤོམ་འགྱོ་བའི་རེ་བ་བསྐྱེདཔ་ཨིན་མས། ནད་ཡམས་ཀྱི་ཚད་འཛིན་ལམ་ལུགས་ཚུ་གིས་འབདཝ་ད་ང་བཅས་ཆ་ཁྱབ་ས་ག་དང་ཀེ་བ་ཚུ་ས་མཚམས་ཕར་ཁར་བཙོང་མ་ཚུགས། ད་ལས་ཕར་དེ་བཟུམ་མའི་སྟབས་མ་བདེཝ་མི་ཐོན་འོང་། ས་མཚམས་ཕར་ཁའི་ཁྲོམ་ཁ་ལུ་སྡོད་མི་ཚུ་གིས་ཡང་ས་མཚམས་ལོག་སྟེ་སྒོ་ཕྱེ་མི་ལུ་དགའ་ཚོར་བསྐྱེད་དེ་ཡོདཔ་ཨིན། Dharanga, Mela Susipur, NK Dharanga. माने एक सपना सा लग रहा है। ད་རེས་གཉིད་ལམ་བཟུམ་སྦེ་ཚོརཝ་མས། ཨ་རྟག་དང་མ་འདྲ་བའི་ཉིནམ་ཅིག་ཤར་དོ་བཟུམ་སྦེ་ཡང་ཚོརཝ་མས། རྒྱལ་ཁབ་གཉིས་ཀྱི་བར་ན་མཐུན་ལམ་ལེགས་ཤོམ་ཡོདཔ་ལས་ད་ལས་ཕར་ཡང་དེ་སྦེ་ར་འཕྲོ་མཐུད་དགོ། འབྲུག་གིས་ང་བཅས་ལུ་ཆ་རོགས་མ་བཏུབ་བཏུབ་སྦེ་འབདཝ་ཨིན། इतना इज्जत दिया, इतना सम्मान दिया। 2.5 साल बाद। ལོ་ཕྱེད་དང་གསུམ་དེ་ཅིག་གི་རྒྱབ་ལས་འབྲུག་ལུ་ལྷོད་ཚུགས་ནི་དེ་གིས་གནམ་མེད་ས་མེད་སེམས་དགའ་ཡི། ནཱ་ལུ་ང་བཅས་རའི་ཆ་རོགས་ལེ་ཤ་ཡོདཔ་མ་ཚད་ངེའི་ཚོང་འདི་ག་ར་འབྲུག་མི་ཚུ་ལུ་བརྟེན་དགོ། ཚོང་ལཱ་འདི་ལེགས་ཤོམ་འགྱོ་བའི་རེ་བ་ཡོད། बिजनेस भी सबका लिए अच्छा होगा। ད་རེས་ལས་འགོ་བཙུགས་ཏེ་བསམ་གྲུབ་ལྗོངས་མཁར་བརྒྱུད་དེ་རྒྱ་གར་གྱི་གཞུང་ལམ་བདའ་སྟེ་རྫོང་ཁག་གཞན་ཁར་འགྱོ་མི་སྣུམ་འཁོར་ཚུ་སྲུང་སྐྱོབ་ཀྱི་ཞབས་ཏོག་མི་དགོ་ནི་ཨིན་མས། རྫོང་ཁག་དེ་ནང་ལུ་ཇོ་མོ་གཙང་ཁ་དང་ཕུན་ཚོགས་རབ་བརྟན་གླིང་ལུ་ཡོད་མི་ས་མཚམས་སྒོ་ར་གཉིསཔོ་དེ་ཡང་ད་རེས་ལས་ལོག་སྟེ་སྒོ་ཕྱེ་ནུག། དགེ་ལེགས་ཕུག་ལུ་ས་མཚམས་སྒོ་སྲུང་དེ་དྲོ་པ་ཆུ་ཚོད་10་ལུ་སྒོ་ཕྱེ་ནུག། ཏེ་དེ་ཁར་ལུ་འབྲུག་པའི་འགོ་དཔོན་ཚུ་གིས་རྒྱ་གར་གྱི་འགོ་དཔོན་དག་པ་ཅིག་དང་གཅིག་ཁར་རྒྱ་གར་གྱི་མགྱོནམ་ཚུ་བསུ་བ་འབད་ནུག། गेट खोल दिया है। इसका बाद ད་རེས་ལས་ས་མཚམས་སྒོ་སྲུང་དེ་སྒོ་ཕྱེཝ་ཨིན། དེ་ནང་ལུ་ང་བཅས་ཀྱིས་ལམ་ལུགས་ཨ་ཙི་རེ་བསྒྱུར་བཅོས་འབད་དེ་ཡོད། ना सको। हाम्रो भुटानको हाम्रो भाइ ཧེ་མའི་ལོ་གཉིས་ལྷགཔ་ཅིག་གི་རིང་འབྲུག་མི་ཚུ་ང་བཅས་དར་དཀར་རི་ཁྲོམ་ཁར་འོང་མ་ཚུགསཔ་ལས་ང་བཅས་ཀྱི་ཚོང་ལཱ་གུ་ཐོ་སྦོམ་སྦེ་ར་ཕོག་ཅི། ཏེ་ས་མཚམས་ལོག་སྒོ་ཕྱེ་མི་དེ་གིས་འབྲུག་མི་ཚུ་འོང་ཚུགས་ནི་ཨིནམ་ལས་སེམས་དགའ་སྟེ་ཡོད། पाब्लिकहरू बहुत खुसी महसुस। བསམ་རྩེ་ལུ་ས་མཚམས་རྒྱལ་སྲུང་ལྔ་ཡོད་མི་ཚུ་ཡང་ག་ར་ལོག་སྟེ་སྒོ་ཕྱེ་ནུག། ཏེ་དེ་བཟུམ་སྦེ་པདྨ་དགའ་ཚལ་ལུ་ངང་ལམ་དང་དར་དཀར་ན་ལུ་ལྷ་མོའི་རྫིང་ཁ་གི་རྒྱལ་སྲུང་ཚུ་ཡང་ལོག་སྟེ་སྒོ་ཕྱེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ལུང་ཕྱོགས་ཀྱི་གནས་ཚུལ་བསྡུ་ལེན་པ་ཚུ་གིས་བསྡུ་ལེན་འབད་དེ་ཡོད་མི་སྙན་ཞུ་འདི་རྡོ་རྗེ་གིས་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ན་ཧིང་ལོ་གཅིག་གི་གནས་ཚུལ་གལ་ཆེན་འདི་ཚུ་ག་ར་བཅུད་བསྡུ་སྟེ་གི་སྦེ་ཕུལ་མི་གི་ལས་རིམ་འདི་དེམ་ཅིག་སྦེ་ཕུལ་ཚར་ཡི། དེ་འབདཝ་ལས་བརྟེན་ཏེ་སྦེ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ང་བཅས་ལས་རིམ་ནང་ལུ་བཅའ་མར་གཏོགས་ཏེ་གི་སྦེ་ཕུལ་མི་ཚུ་གི་ཁ་ཐུག་ལས་སྦེ་བཀའ་དྲིན་ཆེ་ཞུ་ནི། བཀའ་དྲིན་ཆེ། ང་བཅས་ར་མི་སེར་གྱིས་རང་རང་སོ་སོ་གི་ཚོགས་རྒྱན་གྱི་ཐོབ་དབང་དང་འགན་ཁག་ཚུ་ད་ལོ་ལྔ་ནང་ལུ་ཚོགས་རྒྱན་བཙུགས་ནི་གི་གོ་སྐབས་འདི་ཚར་གཅིག་ལས་བརྒལ་མི་ཐོབ། དེ་བ་ལྷག་སྟེ་ང་བཅས་ར་རྒྱལ་ཁབ་ལུ་ཕྱག་ཞུ་ནི་གི་གོ་སྐབས་བཟངམ་ཅིག་ཐོབ་ད་འདི་འཕྲོ་བརླག་མ་བཏང་པར་སྦེ་ཚོར་སྣང་གི་ཐོག་ལས་འགན་ཁག་ཧྲིལ་བུམ་སྦེ་འབག་སྟེ་བཅའ་མར་གཏོགས་པར་ཐོན་དགོ་ལགས། རན་དོ་ས་རན་དོ་ས་སྤྱི་ཚོགས་ཞི་བའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། རན་དོ་ས་རན་དོ་ས་སྤྱི་ཚོགས་ཞི་བའི་རྩ་ཐུག། རན་དོ་ས་རན་དོ་ས་ཚོགས་རྒྱན་བཙུགས་ནི་དུས་ཚོད། དམངས་གཙོའི་རིང་ལུགས་ཕན་པའི་འདེམས་ངོ་གི་གཅིག། རང་མོས་རྣམ་དག་བསམ་པའི་འདེམས་ངོ་གི་གཅིག། ཆགས་སྡང་ཕྱོགས་རིས་མེད་པའི་འདེམས་ངོ་གི་གཅིག། ལྕོགས་གྲུབ་ཉམས་མྱོང་ཅན་གྱི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། ཆེ་བ་གཞུང་གི་དཔོན་ཁག་རྒྱུ་སྟོབས་ཅན་གྱི་ཚོང་དཔོན། གྲོང་གསེབ་བོད་ཀྱི་ཞིང་པ། དྲག་ཁག་གསུམ་གྱི་དམག་མི། ཡོན་ཏན་ཅན་གྱི་ཞི་གཡོག། འབྲུག་པའི་ན་གཞོན་ཕོ་མོ། རང་མོས་རྣམ་དག་ཐོག་ལས་ཚོགས་རྒྱན་རང་དབང་སྤྱོད་ཤོག། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ནི་རན་དོ། གཞན་དོན་གཙོ་བོ་བཏོན་པའི་འདེམས་ངོ་གི་གཅིག། རང་དོན་རྒྱབ་ཁར་བཅུག་པའི་འདེམས་ངོ་གི་གཅིག། ཡར་རྒྱས་ཐབས་ལུ་མཁས་པའི་འདེམས་ངོ་གི་གཅིག། དྭངས་གསལ་ལྟ་བ་བཟུང་བའི་འདེམས་ངོ་གི་གཅིག། གདམ་ཁ་རྐྱབ་ནི་རན་དོ། སྤྱི་ཚོགས་ཞི་བའི་རྩ་ཐུག། རང་བཞིན་འགན་ཁུར་གལ་ཆེན། ཚོགས་ནང་དམ་ཚིག་ཐོག་ལས་ཚོགས་རྒྱན་བཙུགས་ནི་རན་དོ། རང་གི་ཚོགས་རྒྱན་རང་དབང་ལྷག་བསམ་རྣམ་དག་ཐོག་ལས་ཕན་ཐོགས་ཅན་གྱི་འདེམས་ངོ། ཤ་ཞེན་ཅན་གྱི་མི་ངོམ། གདམ་ཁ་རང་གིས་རྐྱབ་ཤོག། ཚོགས་རྒྱན་བཙུགས་ འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཨིང་སྐད་ལས་རིམ་བཟོ་མི་དང་གནས་ཚུལ་བསྡུ་ལེན་པའི་དོན་ལུ་ངག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་ཕྱི་ཚེས་24་གཟའ་སྤེནམ་ལུ་འགོ་འདྲེན་འཐབ་ནི་དང་ཕྱི་སེལ་གྲུབ་མི་ཚུ་དེ་ཚེ་དྲོ་པ་ཆུ་ཚོད་9ལུ་རྒྱང་བསྒྲགས་ཀྱི་ས་གོ་ནང་ལུ་འོང་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གསོ་བའི་ལྷན་ཁག་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་གསལ་བསྒྲགས་འབད་མི་ནང་ལུ་འབྲུག་གི་སྒོ་ནོར་བཅའ་ཁྲིམས་2001ཅན་མི་གི་དོན་ཚན་16.5དང་འཁྲིལ་ཏེ་སྤྱི་ཟླ་2པའི་གི་ཕྱི་ཚེས་20ལས་སྤྱི་ཟླ་3པའི་གི་ཕྱི་ཚེས་21ཚུན་རང་ཟླ་དང་པའི་གི་ཆོ་འཕྲུལ་དུས་བཟང་ཁྱད་པར་ཅན་དང་འབྲེལ་རྒྱལ་ཁབ་ནང་འཁོད་ལུ་དམར་གསད་ཀྱི་ལཱ་དང་ཤ་ཡི་རིགས་ནང་འདྲེན་འབད་ནི་དང་ཚོང་སྒྱུར་ཚུ་བཀག་དམ་འབད་ནི་ཨིནམ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ལམ་འགྲུལ་གྱི་སྒོ་ར་ཚུ་དང་རྒྱལ་ཁབ་ནང་འཁོད་ཀྱི་ཁྲོམ་གཞན་ཡང་ས་ཕྱོགས་སོ་སོ་ལས་ཕར་ཞིབ་དཔྱད་ཚུ་ག་དེ་དམ་དམ་སྦེ་འབད་ནི་ཨིནམ་བཞིན་དུ་འབྲེལ་ཡོད་ཡོངས་ཀྱིས་ཐུགས་ཁུར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་དབང་འཛིན་གྱིས་ཤ་ཡི་རིགས་ཚུ་བཀག་དམ་འབད་བའི་གི་སྐབས་ལུ་ཚུལ་མིན་དང་དུས་མིན་གྱི་ཤ་ཚུ་ཚོང་སྒྱུར་འཐབ་པ་ཅིན་འབྲུག་གི་སྒོ་ནོར་བཅའ་ཡིག་དང་སྒྲིག་ Kuzuzangpo, welcome to BBS News. I'm Sonam Pem. Our top stories. His Royal Highness the Geshe graces launch of Bhutan National Digital Identity. Government commits to accelerate improvement of infrastructure in five tombs. And Bhutan duty free to sell gold to SDF paying tourists. His Royal Highness the Geshe graced a special event to launch Bhutan NDI, held on the auspicious occasion of His Majesty the King's birthday. Bhutan NDI is the country's new national digital identity system developed by Druk Holding and Investments for GovTech. During the launch, His Royal Highness the Gyalsey became Bhutan's first digital citizen by onboarding with the Bhutan National Digital Identity. Bhutan NDI uses cutting-edge technology to provide citizens with secure and verifiable identity credentials, ensuring the privacy and protection of their personal information. The system uses the self-sovereign identity model based on decentralized identity technology, which gives people more control over their personal information and who can access it. The launch of Bhutan NDI is a big step forward in the country's digital transformation efforts. This new digital identity solution will help Bhutanese citizens access government and private sector services with privacy and security. What National Digital Identity does is it essentially combines a number of technologies, cryptography, biometric technologies, and putting these technologies together, we are able to link the real person to the digital identity. This enables us to move confidently to the online platform. That is the main reason why digital identity is so important for us. Once we do this, we will be able to move to a full online platform where we can remove the need for signing documents, scanning it, and submitting it. We can open bank accounts remotely. We can do almost virtually everything that, you know, in terms of the services that is provided by the government, completely online. The director of DHI Innotech explained the self-sovereign identity which Bhutan NDI uses. The National Digital Identity, as we have launched today, with His Royal Highness becoming the first digital citizen, what it actually means for us as we evolve and develop the services around it, what it means for every citizen, every individual visiting Bhutan, how we will interact with each other, whether it's the government or the private sector, or how we interact with each other together, is going to be revolutionized in a way that because it is based on self-sovereign identity framework. Every one of us will be having an app and a digital wallet on our mobile. It's going to be 100% digital. And on our digital wallet, we will be offered a verified credential of, for example, a verified credential offered by as a foundational identity, which we can use from our digital wallet with ourselves in full control of an individual, to get services from the banks, to get services from any other agencies. Developing the national digital identity as a decentralized self-sovereign identity, we would actually be the first sovereign government in the world to have created a national digital identity in self-sovereign framework, which is completely decentralized. Bhutan is the first sovereign nation in the world to use the self-sovereign identity model for its national digital identity, which gives the country many opportunities. Bhutan NDI is expected to be rolled out to all Bhutanese subsequently. Phub Gyem for BBS News. The five tombs of Thimphu, Samtse, Samdrup Jongkhar, Gelephu and Phuentsholing will be waste-free, pothole-free and will have access to 24/7 water supply in a year's time. The Prime Minister announced this in his address during His Majesty's birthday celebration at the Changlimithang today. Drawing motivation from the day, Prime Minister Dr. Lotay Tshering said the government will commit to accelerate the improvement of infrastructure in these five tombs. The Prime Minister highlighted that water scarcity is one of the issues these tombs are confronted with. Hence, the government will now instantly work to ensure a 24/7 water supply to these tombs. ནངས་པ་ལས་ར་ཞབས་ཏོག་ལྷན་ཁག་གི་མཁས་མཆོག་འདི་ཚུ་དང་ཞབས་ཏོག་བློན་པོ་གིས་སྦེ་ལས་བྱེད་ཚོགས་ཆུང་ཅིག་ཚོགས་ཏེ་གིས་སྦེ་ག་ཅི་འབད་དགོཔ་ཡོད་རུང་གཞུང་ལུ་སྙན་སེང་ཕབ་སྟེ་གིས་སྦེ་ཏེ་ད་ཁྲོམ་ལྔ་ནང་ལུ་འཐུང་ཆུ་འདི་ང་བཅས་ར་ད་རེས་ནངས་པ་འབད་བ་ཅིན་ཏེ་ཆབ་གསང་ནང་ལུ་བ་ཀེཊ་ནང་ལུ་གཟི་བཞག་སྟེ་གིས་སྦེ་འབད་རུང་ཏེ་གྷན་ཊ་24་ཆུ་ཡོད་པའི་གི་གྲངས་སུ་ཨིན་མས། དེ་སྦེ་མེན་པར་ཞིན་ན་ཆུ་གི་ཊེབ་ནང་ལས་ར་གྷན་ཊ་24་ཆུ་ཐོན་བཏུབ་སྦེ་བཟོ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། Likewise, the government will fast-track the procurement and immediately work to ensure pothole-free roads and footpaths in these five major towns. Moreover, proper drainage and construction of footpaths will also be prioritized. དེ་བཟུམ་སྦེ་ར་ཁྲོམ་ལྔ་ནང་ལུ་སྣུམ་འཁོར་གྱི་ལམ་འདི་ཚུ་པོཊ་ཧོལ་ཟེར་མི་འདི་ཕུད་རྡོག་ཅིག་ར་མེད་པར་བཟོ་ནི་དང་ཆུ་གི་གཡུར་བ་འདི་ཚུ་དང་ལམ་གྱི་ཟུར་ཁ་ལས་ཕར་ལུ་མི་འགྱོ་ས་གི་ཕུཊ་པཱཐ་འདི་ཚུ་མས། ཨ་ནི་འདི་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ཏེ་ཟླ་ངོ་གཅིག་གཉིས་ཅིག་གི་རྒྱབ་ལས་ང་བཅས་མི་སེར་ལུ་ཁྱབ་བསྒྲགས་འབད་འོང་ལགས། ད་ཁྱེད་ཀྱིས་པོཊ་ཧོལ་མཐོང་པ་ཅིན་ས་གོ་དེ་ནང་ལུ་མཁས་མཆོག་ཨ་ནི་ལུ་ཏེ་ཞུ་བ་ཕུལ་གནང་ཟེར། ད་ཨ་ནི་བཟུམ་གྱི་ཁས་བླངས་ཅིག་ད་ལྟོ་ང་གིས་ནཱ་ལས་ཕུལ་དོ་ཟེར་ཞུ་ནི་སྦེ་ཨིན། Moreover, the Prime Minister also talked about the persisting waste issues in the country, especially in the bigger towns. Therefore, the government committed to address this as well. ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཁར་ཡང་ཡོད། མི་དབང་རྒྱལ་བཙུན་མཆོག་གི་ཐུགས་ཁ་ལུ་ལོག་ཅི་ལོག་ཅི་དྲན་ཏེ་ཡོད་མི་འདི་ཕྱགས་སྙིགས་འཛིན་སྐྱོང་འདི་ཨིན་ལགས། ད་ཨ་ནི་ཁྲོམ་ལྔ་ནང་ལུ་ཕྱགས་སྙིགས་འཛིན་སྐྱོང་གི་ལས་རིམ་འདི་རྒྱལ་སྤྱི་གི་སྤུས་ཚད་དང་བསྟུན་པའི་ཨིན་ཊར་ནེ་ཤ་ནཱལ་སི་ཊེན་ཌརཌསི་དང་འབྲེལ་ཏེ་གིས་སྦེ་ཏེ་ང་བཅས་ཀྱིས་ཕྱག་མ་བཏུབ་བཏུབ་སྦེ་ལོ་གཅིག་གི་ནང་འཁོད་ནང་ལུ་ཞུ་ཚུགསཔ་སྦེ་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན། The Prime Minister's office said that more details will be shared in the coming weeks. In the meantime, the Prime Minister said the best gift the people can offer His Majesty on a day such as today is to act beyond the rhetorics and chants and prove they were the citizens. Devika Pradhan, BBS News. To mark the double auspicious day of His Majesty the King's birthday and Losar, Bhutan's Department of Tourism, in partnership with Bhutan Duty Free, will start selling limited quantities of duty-free gold for SDF paying tourists. All SDF paying tourists will be eligible to purchase duty-free gold as long as they spend at least one night at a Department of Tourism certified hotel. The gold will be available for purchase from the first of next month in Thimphu and Phuentsholing. Farmers in Pemagatshel have started to domesticate a wild plant known to have medicinal value. Locally known as Thormum or Wangpemo in Tshangla, the plant has become a source of income for some of the farmers there. Besides being used as a folk medicine for pain and high blood sugar, its flower is consumed as a vegetable. The farmers grow the plant and sell it in the market for cash. This is how the plant looks like, with long strap-like leaves up to a meter in length. Scientifically known as Tupi strunuten, It usually grows in the wild. Although its root and flower are considered herbs, its medicinal properties have not been proven till now. The flowers that are produced in late summer reportedly makes a unique curry that has a slightly bitter taste. The villagers used to harvest it from the forest in the past, but now they are cultivating the plant near their homes. We used to climb cliffs to collect the plant. That was risky as we could fall from the cliff. So later we started planting it in our village and now we don't have to go in the forest. We didn't grow it for commercial initially. We cultivated just for self-consumption, but some people were interested in buying it. What was initially domesticated for self-consumption gradually became a source of income. Some of the farmers here sell up to 20 kilograms of flower every season. A kilogram of the plant's flower earns them up to 150 ngultrum. Some even sell the dried flower. Now, it is almost 3 years since we started the business. In the past, there weren't any buyers. So, we used to consume ourselves and give it to others for free. Now, as we also have a road in our village, we see some opportunity to earn cash from selling it. Some of the farmers cultivate the plant on over 10 decimals of land, while some grow on a smaller area. Nevertheless, they have plans to expand the cultivation. For Thinley Dorji and Pema Gatshel, Karma Samten Wangda, BBS News. The minimum and maximum temperatures in India's capital, New Delhi, is above normal for this season. A senior scientist at the India Meteorological Department told this to Indian media. The temperature in Delhi is likely to rise up to 33 degrees Celsius in the coming days. Scientists predict that the country could skip the spring season and plunge into summer heat. The Hindustan Times reported that large parts of West and Northwest India, as well as many Himalayan towns, have recorded temperatures 5 to 10 degrees Celsius higher than what is normal for this time of the year. The temperature is likely to rise up to 38 degrees Celsius in Rajasthan, Gujarat, and Madhya Pradesh in the coming days, according to scientists. The temperature could fall by up to 3 degrees Celsius before it rises again in Maharashtra in the next 3 days due to a sea breeze. The temperature in northwest and central India, however, will not change much, and there is no forecast of a heat wave in the near term, according to the NDTV. The onset of summer earlier than expected this year has raised concerns over the weather's effect on wheat crop. The Indian government has set up a committee to see the impact of a rise in temperature on the crop. Adding to the problem is the supply uncertainty from Ukraine, which is among the biggest wheat-growing nations. Ukraine has been fighting a war with Russia, leading to global wheat supply problems. Puki, BBS News. And here are some glimpses from today's event on His Majesty's 43rd birthday from across the country. A reminder of the headlines. His Royal Highness the Gyalsey graces launch of Bhutan National Digital Identity. Government commits to accelerate improvement of infrastructure in five tongs. And Bhutan duty free to sell gold to SDF paying tourists. In weather forecast from the National Center for Hydrology and Meteorology, partly to mostly cloudy weather with light rain towards the evening and night hours is expected across the country tomorrow. The weather on Thursday and Friday will likely remain partly to mostly cloudy with light rain over the eastern and southern parts of the country. High altitude areas can also expect light snowfall during the same period. Gusty winds are also likely over northern and isolated places of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. And up next, we have a special program on all the momentous events from the Year of the Water Female Tiger Year that has gone by. From all of us here in the studio, we wish all our viewers a happy Losar. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. To observe the auspicious first month of Bhutanese calendar, the Ministry of Health, Bhutan Food and Drug Authority notifies all general public to refrain from slaughtering, selling and buying of meat products within Bhutan from 20th of February till 21st of March 2023. In this regard, the officials from Bhutan Food and Drug Authority will be inspecting every exit and entry point. Therefore, every defaulter shall be dealt as per the existing law of the country for the non-compliance of this important notification. The Bhutan Broadcasting Service is pleased to inform that the Viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, etc. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Drukair Corporation Limited announces the sale of Swift Dzire model 2010, Toyota Hilux model 2004, Toyota Hilux model 2008, Toyota Innova model 2006, one unserviceable belt loader and one serviceable belt loader model 2004, and one passenger step model 2004 through public auction at catering premises, Paro International Airport, on 3rd of March 2023 at 10:30 a.m. Therefore, the bidders are requested to inspect motor vehicles prior to the auction, as the auction is on as whereis basis status. The terms and conditions are available on their website at www.drukair.com.bt. For further information, please contact the procurement section at 77778455 or 17632569 or email at yeshedondup@drukair.com.bt and norbu_gyaltsen@drukair.com.bt. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan Storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In Ancient Cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. As families across Bhutan rejoice and celebrate to welcome Water Female Rabbit Ear, in this special program we'll bring you all the momentous events from the Water Male Tiger Ear that has gone by. Losar Tashi Delek everyone, and welcome to this special program. I'm Sonam Pem. And I'm Sherab Dorji. Sherab, the Water Male Tiger Year was like never before, right? Most certainly, Sonam, from taking in fresh breath of air coming off COVID lockdowns and restrictions to seeing the majestic Wangdue Phodrang Dzong restored to all its former glory. Sending Bhutan's first ever contingent to the UN peacekeeping operations, to the parliament passing the historical Gyalsung Bill. From planting a million fruit trees to sterilizing thousands of free-roaming dogs, we have seen it all. But Sherab, don't forget about the story of Lunana, a yak in the classroom, reaching the grandest stage of the Oscars. Well, sit back, relax as we bring all these stories in our Water Male Tiger Year in Rewind. His Majesty the King granted an audience to the first ever Bhutanese contingent deployed for the United Nations peacekeeping operations in Paro in August. The contingent of 180 Royal Bhutan Army personnel began their assignment in September. At the request of the UN, Bhutan contributed a light quick reaction force to support the multi-dimensional integrated stabilization mission for the Central African Republic. The contingent underwent pre-deployment trainings, and a recce team from the RBA visited the African country to assess the overall security environment and task assigned to Bhutan in preparation for the deployment. Addressing the contingent, His Majesty said that the deployment is a milestone in a new era of Bhutan's development journey, in which Bhutan is now able to contribute to global peace. Bhutan began participating in the UN peacekeeping missions in 2014 by contributing military observers, staff officers, and individual police officers. Bhutan's first UN peacekeeping contingent boarded a special Drukair flight bound for the Central African Republic. His Majesty the King and Her Majesty the Gyaltsuen graced a departure ceremony. A guard of honor was presented at the ceremony. Bhutan's contingent, which comprises 180 Royal Bhutan Army personnel, will be part of the United Nations Multidimensional Integrated Stabilization Mission for the Central African Republic. Phub Kim for BBS News. 4 days after the first group landed in the Central African Republic, the rear team, Bhutan's UN peacekeeping contingent, was seen off from Paro in an event graced by His Majesty the King. As with the main contingent, Their Majesties graced the ceremony. The ceremony included the offering of marchang and guard of honor. The Prime Minister, Foreign Minister, Chief Operations Officer of the Royal Bhutan Army, IMTRAT Commandant and senior government officials also attended the ceremony. The team was seen off earlier at the Paro Shaba Commando Wing by the families and friends, with prayers offered at the Commando Wing Lhakhang for a successful deployment. Meanwhile, the main contingent, which departed on November 6th, has reached safely in Bangui, the capital of Central African Republic, and commenced their duty. Bhutan's contingent is in the Central African Republic as part of MINUSCA, a UN peacekeeping mission to help and protect civilians in the country under Chapter 7 of the UN Charter. The contingent, which is a light quick reaction force, comprises 180 personnel. Sonam Pem for BBS News. 10 years after the fire razed it to the ground, the Wangdue Phodrang Dzong once again adorns the fabled hill resembling the trunk of a sleeping elephant. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Their Royal Highnesses Gyalsey Jigme Namgyel and Gyalsey Ugyen Wangchuck, and the members of the royal family graced the consecration of the dzong. ཆོས་འབྱུང་བ་མ་ལུས་ཤིང་། ལུས་པ་མེད་པ་རྣམས་ཀྱི་ཞལ་དུ། བཛྲ་ཨ་མི་ཏ་པུཛྱ་ཀ་ཡེ། His Holiness the Je Khenpo presided over the ceremony and the prayers, which began on Wednesday. Tashi Ngasol prayers were performed and Mendel Kusung Thukten Thinley offered to His Majesty the King, His Majesty the Fourth Druk Gyalpo and the Je Khenpo by representatives of the Dzong at the Zhabdrung Tongku Lhakhang of the Dzong. The Prime Minister, ministers and the Ambassador of India to Bhutan and relevant government officials attended the ceremony along with the people of Wangdue Phodrang district. Wangdue Phodrang Dzong, built in 1638 by Zhabdrung Ngawang Namgyal, is of great historical importance to Bhutan as an administrative center that connected the east and west, besides being an architectural and cultural landmark. A fire on 24 June 2012 destroyed not only the magnificent building but also the many precious statues and relics housed within. However, many other relics were retrieved due to the valiant efforts by the armed forces, Desuups and volunteers. His Majesty the King commanded that the Dzong be rebuilt to its former stature with state-of-the-art technology for disaster resilience and granted 200 million ngultrum to commence work. ད་2014ལས་ད་2022ཀྱི་ནང་འཁོད་ནང་ལུ་ཚུན་ཚོད་ལུ་ད་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་སྦེ་ཏེ་དེ་ལས་ད་དེ་སྔ་འགོ་བཙུགས་འབདཝ་ད་ལུ་ཏེ་ཟླཝ་རེ་རེ་ནང་ཚར་རེ་ཚར་རེ་བྱོན་མ་བཏུབ་བཏུབ་སྦེ་མར་བཀོད་ཁྱབ་གནང་། མར་ལས་ཀྱི་རྡོ་རྗེ་ལུ་བཀའ་རྒྱ་མ་བཏུབ་བཏུབ་སྦེ་གནང་། དེ་ལས་ལྷན་ཁག་གཞན་མི་ཚུ་ནང་ལུ་ཏེ་གནམ་མེད་ས་མེད་བཀའ་རྒྱ་གནང་མ་བཏུབ་བཏུབ་སྦེ་ཏེ་ཉིན་མཚན་མེད་པར་ཐུགས་བཞེད་གནང་སྟེ་གིས་སྦེ་ད་2014ལས་ཏེ་2022ཀྱི་ནང་འཁོད་ཚུན་ཚོད་ནང་ལུ་ད་དེ་ལས་ཏེ་རྫོང་གཞི་འདི་མ་བཏུབ་བཏུབ་སྦེ་ཁོ་ར་གིས་ཏེ་ཐུགས་འགན་གནམ་མེད་ས་མེད་བཞེས། དེ་ནང་ལས་བཀའ་སློབ་ཡང་ལས་ཡང་བསྐྱར། དེ་ནང་ལས་ཏེ་འཕྲལ་འཕྲལ་ར་བྱོན། མི་ནང་ལུ་ཞལ་བཀོད་གནང་། བཏུབ་པ་གིས་ཨ་ནི་མ་བཏུབ་པ་གིས་ཨ་ནི་སྦེ་འབད་དགོ་ཟེར་གནང་མི་འདི་ཏེ་ད་ཁོ་ར་སྐུ་ཉག་གཅིག་གི་བཀའ་དྲིན་ཨིན་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཏེ་ངོ་ཐོག་འདི་ཁར་ལུ་ར་མ་བཏུབ་བཏུབ་སྦེ་གྲུབ་ནི་འདི་གིས་ད་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར། ད་ང་བཅས་གྲྭ་ཚང་གི་ཁ་ཐུག་ལས་འབད་ས་ཅིག་རུང་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། Reconstruction work based on the new design began in 2014. The new structure was built upon the footprints of the old using traditional materials and techniques by local artisans. Pioneering integration of modern and traditional design and technology include use of bearings in the foundation of the utse, galvanized steel latches connecting floors to walls, and more resilient building materials. A service tunnel in the center spine of the Dzong enables all service-related pipes and lines to be transported safely with easy maintenance and as a safe exit during emergencies. The Dzong houses both the salvaged relics as well as new commissions, which was funded in large part by the offerings made by the people after the fire. The Government of India granted 1 billion ngultrum for the reconstruction of the Dzong as part of Project Tight Assistance Grant during 11th and 12th Five-Year Plan. His Majesty thanked the people who had worked on the reconstruction project for over 8 years to successfully complete the Dzong and to the Government of India for its support. His Royal Highness Gyalsey Jigme Namgyel planted a cypress tree at the entrance to bring auspiciousness to the new Dzong. Kezang Wangmo for BBS News. After the announcement of the Gyalsung National Service Program during the National Day celebrations in 2019, works began to construct the training centers and to draft the Gyalsung Bill. During the winter session of the Parliament in November, the Gyalsung Bill of the Kingdom of Bhutan 2022 was adopted in a record 2 days by both houses of the Parliament. Prior to the introduction of the bill, the National Assembly Speaker read out the Royal Kasho on the Gyalsung Bill. The Gyalsung Bill states that a child who is serving a sentence for a third-degree felony and above shall be ineligible. But a few members of the parliament stated that they too should get the training as it will help bring a positive change in their lives. Tashi Sonam Kinga, who is leading the National Service Corps Working Group and who introduced the bill to the House, clarified the criteria will not impact a huge number of youth. The bill also talks about the offences and penalties related to registration of the training, the Gyalsung training and the Gyalsung duty. The Persam Shongphu Member of Parliament suggested reducing the grading for the offence of evading or deserting the training could be reduced to a misdemeanor from a fourth degree felony. However, Tashi Sonam Kinga said a lighter penalty may lead to disparity in the society, since reducing the degree would make the offence compoundable, meaning those who can do so would pay fines instead of undergoing the training. However, after the deliberations and clarifications, the members agreed to all the clauses in the bill. The bill was passed after all the 45 members present in the House voted in favour of the bill. Kinley Dem for BBS News. The first batch of the Gyalsung program is expected to commence in 2024, and the training will be a year long. So what is Gyalsung? Our next story brings you the details of the Gyalsung program. The Gyalsung Bill is His Majesty's vision to institutionalize the Gyalsung to empower all Bhutanese youth in the process of nation building. It is to further enhance the security, peace, unity, harmony and sovereignty of the nation. རྒྱལ་སྲུང་ལས་བརྟེན་ཏེ་དང་པ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བསྐལ་པ་མ་སྟོངས་ཀྱི་བར་དུ་གནས་ནི་དང་། གཉིས་པ་ཆབ་སྲིད་གོང་ལས་གོང་དུ་འཕེལ་ནི། གསུམ་པ་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དཔལ་ཡོན་ཡར་དྲག་བཏང་ནི་འདི་དུས་དང་རྣམ་པ་ཀུན་ཏུ་ཁག་ཆེ་བའི་ཁར་ན་གཞོན་ཚུ་གི་རྒྱུད་ལུ་ཕྱིའི་རིག་རྩལ་དང་འཇོན་ཐང་ནང་ན་དཔལ་ལྡན་འབྲུག་པའི་གི་ཁྱད་ཆོས་བཟང་པོ་ཚུ་བསྟན་བྱིན་དགོཔ་ཨིནམ་ད་ཨ་ནི་ཕྱི་ནང་གི་ཡོན་ཏན་ཚུ་ཕམ་དང་སློབ་དཔོན་ཚུ་གིས་བསྟན་བྱིན་ནི་གི་སྒོ་ལུ་རྒྱལ་སྲུང་ལས་རིམ་གྱི་སྦེ་རྒྱ་ཆེཝ་སྦེ་ཕན་ཐོགས་དགོ་པའི་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་གསུངས་གནང་མི་འདི་ག་ར་གིས་མཁྱེན་གསལ་ཆེཝ་ཅིག། As a one-time measure, the Governing Council will determine the eligibility criteria for the first batch of Gyalsung cadets. However, a medically unfit person deemed by the medical board will be exempted from training. Tashi Sonam Kinga, while introducing the bill, said the Gyalsung training program is a one-year integrated training program mandatory for all youth attaining the age of 18 or after completion of grade 12 if they are in school. According to the bill, the Gyalsung program will consist of Gyalsung training, Gyalsung duty, and Gyalsung reserve. The Gyalsung training will consist of basic military training, national education and life skills training, specialized training, and any other training as may be determined by the Governing Council. A Gyalsup has to render Gyalsung duty till the age of 35, after which he or she will serve as Gyalsung reservist until 45 years. After that, he or she may continue to serve as a Desup. As per the bill, upon requirement, the Governing Council and the headquarters can call for mandatory duty and voluntary duty, respectively. As of now, there are five Gyalsung training centers that are under construction. Kinley Dem for BBS News. Reforms, a word which became the talk of the country and especially within the civil service. The civil service, after decades of its existence, was shaken. In the process of managing out executives who did not meet the expectations of the leadership assessments, the Royal Civil Service Commission managed out 47 executives. The list comprises of seven secretaries, 22 director generals and 18 directors. They were either demoted to a lower level position or given the option to resign or retire. The RCSC, through a press release, stated that 44 executives took up their special retirement offer. Meanwhile, two executives took up the offer to transfer to a lower position level and another to a specialist position level. The RCSC completed its assessment of 62 executives at the secretary and director general position levels in January. The assessments of 59 executives at the director position level were completed last month. The assessments were carried out by a panel of local and international assessors from the public and private sectors. The RCSC says it is accelerating efforts to transform the civil service to deliver economic prosperity, progress, and well-being for all. As such, the Commission says agencies may be merged, positions made redundant, and others streamlined. Kelzang Choden, BBS News. Sherab, do you like eating fruits? Yes, most certainly I do. Well then, Bhutan is expected to have million fruit trees galore in a few years' time, thanks to the million fruit trees planted last year. To bring youth closer to rural Bhutan, foster food security and support farmers, The Desuung National Service, in collaboration with the Agriculture Ministry, embarked on a journey to plant a million fruit trees. The first phase of the project, inaugurated in mid-May, saw over 1.1 million fruit trees planted. The second phase of the project began in February this year and will plant high-value fruit trees this time. The project, an initiative of the Desuung National Service, will engage around 2,000 Desuups. In Thimphu, 42 seedlings were distributed to three households in Chang Gewog. Seedlings of 22 different types of fruits such as almond, pear, peach and avocado will be distributed to rural households across the country by the Agriculture Ministry. The fruits will be grown in gewogs across the country. The seedlings will be given to farmers based on the availability of land and their interests. ད་རེས་ནཱ་ལྕང་རྒེད་འོག་ཡེ་སི་སྤང་ལུ་བཟུམ་ཅིག་འབད་བ་ཅིན་འཚོ་བའི་གི་གནས་སྟངས་ར་ཤིང་འབྲས་དང་ཚོད་བསྲེ་འདི་ཚུ་བཙོང་སྦེ་འཚོ་བ་སྐྱོང་དོ་པ་ལགས། སོན་ལེགས་ཤོམ་དང་ཏེ་ག་ཏེ་ལས་ཐོབ་ཨིན་ན་ཡང་མི་ཤེས་པས་པ་ལགས། ཏེ་ད་ད་རེས་ནཱ་རོགས་གཞུང་ལས་ཨ་ནི་སྦེ་རིན་མེད་སྟོང་པ་སྦེ་གནང་། དེ་ལས་བཙུགས་ནི་གི་སྦྱོང་བརྡར་འདི་ཚུ་ཡང་གནང་འབདཝ་ད་ལུ་ཏེ་མི་སེར་ཉམ་ཆུང་གི་ཏེ་ད་འཚོ་བའི་གི་གནས་སྟངས་ནང་ལུ་ང་བཅས་ལུ་གནམ་མེད་ས་མེད་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར། About 2,000 Desuups, including 200 trained by the Agriculture Research and Development Centers, will help the people. After about 3 to 4 years, usually, that these plants will bear fruits, and at the end of the season, every year we are expecting 33,000 metric ton of fruit production, and with that, we are expecting that our farmers' income would be enhanced. The plantation of the trees is expected to complete by the end of May this year. Samten Dolkar, BBS News. Sherab, aren't you glad that we have put the COVID-19 pandemic and the restrictions that came with it behind us? Yes, the past 3 years have been really difficult, but all of us showed so much resilience to make it through. Well, in September last year, Bhutan, after almost 3 years of closing international borders, opened doors to tourists. 30 tourists arrived to the country, paying the revised sustainable development fee of 200 US dollars. They were among 90 tourists who entered the country through the Paro International Airport. The rest were on the old SDF of 65 US dollars. Soon after the landing of the day's first flight, the passengers were given a glimpse of Bhutanese hospitality. Welcome to Bhutan. Welcome to Bhutan. A grand reception by the Tourism Council of Bhutan, followed by the distribution of souvenirs and refreshments. There were four flights to Paro today. All the passengers were given grand receptions. The incoming travelers will no longer have to follow the strict procedures implemented during the COVID-19 pandemic. Only about one-third of the tourists who arrived today was on the revised SDF. མ་གཞི་ནད་ཡམས་ལས་བརྟེན་ཏེ་འབད་རུང་ཧེ་མ་གཞན་ནཱ་ Many had planned their travel to Bhutan before the pandemic. We closed our border gates to tourists in 2020, but the government said that we should allow them to come on the old SDF, as they have already planned and even made payments. So there are about 14,000 tourists on the old SDF. འབད་ད་ཟེར་གཞུང་ལས་བཀའ་ཡོད་ནི་དེ་གིས་ཨ་ནི་འབདཝ་ད་བསྡོམས་ཀྱིས་ཡོད་པ་ཅིན་ང་བཅས་ཀྱི་14000དང་ཅིག་ཨ་ནི་ཡོད་ལགས། However, this group of tourists will have to visit Bhutan by the end of next year. Speaking to BBS, a few foreigners said the revised sustainable development fee did not stop their dream of visiting Bhutan. So I actually feel okay with it, but I feel like I'm blessed because I can afford it. So that was my only thought is for me, it doesn't, I was okay with it. So. But it does seem like it can limit the amount of people that can travel to Bhutan, but I think that that's part of the charm of it, right? To limit the amount of tourists that are coming and have it be less congested. So I think it's okay. We wanted to visit Bhutan, I think. It's been, like, more than 5 years than when I was planning coming here. And then pandemic came, so all our plans were postponed. Until now, we were in touch in one of the agency here. It is too soon to say how the new tourism policy will take forward the industry, but there is reassurance that the revised SDF will not hold back people who really want to visit the country. For Namgay Wangchuk in Paro, Kinley Dem, BBS News. And in Phuentsholing, the 3-year border closure was used to construct a new pedestrian terminal. Prime Minister Dr. Lotay Tshering inaugurated the newly built pedestrian terminal on 23rd September, and thousands of people crossed the terminal on the first day. This is what the border between Phuentsholing and Jaigaon, after 2.5 years of closure, looked like today. As soon as the Prime Minister opened the border gates in Phuentsholing, the pedestrian terminal filled up within minutes as residents, day workers and casual visitors from both countries came one after another to cross the border. It looks like the two countries have really missed each other. After all, 2.5 years is a long time. राम्रो फिलिङ। We are happy and excited as well. We can now finally visit Jaigaon like in the past. It has been a very long time that the two countries remained separated. I am going for some shopping now. खुसी हुँदैछ। I'm very happy with the border gate reopening. Be it vegetable or clothes or anything, everything is cheap and affordable from Jaigaon. We don't earn much and things have become very expensive here in Phuentsholing. I'll make a quick round and come back. Unlike before, anyone entering and exiting Bhutan will now have to cross the newly built, first of its kind pedestrian terminal and complete the immigration formalities. All Bhutanese citizens entering the country have to produce their citizenship identity card at the main entry point to the police officials. For Indian visitors, one will have to produce a voter card along with a fully vaccinated certificate to enter Phuentsholing. And for other international tourists, a passport will be more than enough. The process is the same while exiting the terminal. While there wasn't much of a problem with the reopening of border gates, the pre-registration online system developed by the immigration office constantly got stuck and ran slow. The online system was developed to provide faster and seamless immigration clearance. All entry and exit movements will be facilitated from 6 a.m. and will remain open until 11 p.m. For Pasang Dorji and Phuba in Phuentsholing, Yeshe Gyaltsuen, BBS News. Likewise, the international borders of Samtse, Sarpang and Samdrup Jongkhar were reopened on the same day. The border gate reopening saw heightened level of excitement from residents as well as people across the border. As the clock struck 6 in the morning, the border gate of Samdrup Jongkhar reopened, ending 2.5 years of separation. Exactly 45 minutes later, 53-year-old Sonam Jamtsho from Dewathang was the first Bhutanese to cross over through the border gate. He wanted to mend his shoes in the neighboring Indian border town called Mela Bazar. He foresees the local economy, which has witnessed a downturn due to the COVID situation, to improve. The friendship between India and Bhutan has always been good, and it will only grow stronger. With the reopening of the borders, I think both the countries will reap the benefits. Since Samdrup Jongkhar is the commercial hub and economic lifeline for people in the east, the border reopening has renewed their hopes of better business prospects. Due to the COVID restrictions, we were not able to take our ginger and potatoes across the border. Now this will no longer be a problem. Indian from the neighboring border town also celebrated the occasion. माने एक सपना सा लग रहा है, जैसे लग रहा है कि नया सूरज। I feel like I am dreaming. It feels like a new sun is shining on us. Both the countries have good relationships with each other and it should continue. Bhutan has always been nice and helpful to us. कायम रहना चाहिए। आप लोग ने इतना इज्जत दिया, इतना सम्मान दिया। I am so happy that I finally visited Bhutan after more than 2.5 years. I have many friends here and my business is solely dependent on Bhutanese people. मुलाकात नहीं हो रहा है। With effect from today, vehicles travelling from Samdrup Jongkhar to other districts via the Indian highway will no longer require an escort service. The district's two other points of entry at Jomotsangkha and Phuntsho Rabdholing also reopened today. Over in Gelephu, the border gate at Dhatkari swung open at about 10 a.m. Bhutanese officials, along with some Indian counterparts, welcomed a group of Indian guests. Our Bhutanese brothers and sisters could not visit our Dhatkari market over the past 2 years, which severely affected our business. As the border gate reopens, we are happy that we will regain our Bhutanese customers. पब्लिकहरू बहुत खुसी महसुस। Samtse district also reopened all of its five land borders. Other points of entry at Nganglam in Pemagatshel and Dagana's Lhamoizingkha have also reopened. For Bureau Reporters, Pema Saldun Tshering, BBS News. Starting April last year, more than 14,000 free-roaming dogs were sterilized in the first phase of the dog population management program. The first phase covered 11 districts. The country for now is in its second phase, covering the remaining nine districts. There are more than 72,000 free-roaming dogs in the country today. Free-roaming dogs are those dogs that are not under human control. In Bhutan, the survey, however, also includes those owned dogs that were roaming without its owner at the time of the survey. Under this program, sterilization was done in three parts. The first one saw almost 7,000 dogs neutered during the on-job training. Later, with the launch of the nationwide program, it was divided into two phases. Today, the country is halfway into the second phase. Until yesterday, 36,000 dogs were neutered altogether. As per the team leader of the program, districts in the country have sterilized more dogs than was initially targeted. The program lost 0.2% of the total sterilized dogs. Under the campaign, dog catching nets and hand petting are the two predominant methods that are being used to catch stray dogs. After the second phase, a mini team will continue with this program using tranquilizers to cover 100% sterilization. Samten Dolker, BBS News. We are now at the end of our special Losar program, looking back at the Watermael Tiger Year. But Sherab, before we go, let's talk about Lunana, a yak in the classroom. The story of a teacher dreaming Australia but ending up in a remote school in Lunana was told to the entire world. The movie was loved so much that it became the first Bhutanese film to be nominated for the Academy Awards, popularly known as the Oscars. It was one of the five films nominated under the Best International Feature Film category for the Oscars, regarded as the most prestigious award in the entertainment industry. The film, directed by Pawo Choying Dorji, who later went on to receive the Druk Thukse Award from His Majesty the King last year, is the second movie submitted to the Oscars from Bhutan. So here are the nominees for Best International Feature Film. Lunana, A Yak in the Classroom, Bhutan. The movie stars local children and villagers in one of the most remote villages in the country. It was shot at Lunana, located at more than 16,000 feet above sea level. The movie was shot using solar-powered batteries and limited practical filmmaking resources. It took 3 months to complete the shooting. The film is about a young aspiring singer, Ugyen, living in Thimphu. He is a teacher by profession but dreams of relocating to Australia. However, he is transferred to Lunana to teach the children there. Directed by Pawo Choying Dorji, this 2019 film has so far won 18 international awards in the US, England, Wales, France, and South Korea, among others. Initially, 93 countries submitted films for the Best International Feature Film category for the 94th Academy Awards. But now, along with Lunana, A Yak in the Classroom, the other four movies competing for the Best International Feature this year are Japan's Drive My Car, Denmark's Flee, Italy's The Hand of God, and Norway's The Worst Person in the World. Getting selected for the last 15, you know, I thought it took a lot of luck, a lot of Sonam. So I thought maybe all our Sonam and luck was exhausted in making it to the last 15. But now, to make it into the nomination stage, it feels absolutely surreal. He added that this news comes at a time when the country is going through a difficult phase and hopes it brings joy to people in the country. More than, you know, the film winning the award or getting the recognition, I hope this milestone inspires a generation of Bhutanese storytellers, Bhutanese artists, you know, to give them hope that even they can, you know, make it and maybe do even better than what Lunana has done. Lunana, A Yak in the Classroom, is Bhutan's first Oscars entry in over 20 years. The film is the second entry from Bhutan since The Cup by Khyentse Rinpoche in 1999. The Cup, however, didn't make it past the first round. The 94th Academy Awards is scheduled to take place on 27th March at the Dolby Theatre in Los Angeles, USA. Samten Dolkar, BBS News. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Kuzuzangpo, welcome to BBS News. I'm Sonam Pem. Our top stories. His Royal Highness the Gyalsey graces launch of Bhutan National Digital Identity. Government commits to accelerate improvement of infrastructure in five tombs. And Bhutan duty free to sell gold to SDF paying tourists. His Royal Highness the Gyalsey graced a special event to launch Bhutan NDI, held on the auspicious occasion of His Majesty the King's birthday. Bhutan NDI is the country's new national digital identity system developed by Druk Holding and Investments for GovTech. During the launch, His Royal Highness the Gyalsey became Bhutan's first digital citizen by onboarding with the Bhutan National Digital Identity. Bhutan NDI uses cutting-edge technology to provide citizens with secure and verifiable identity credentials, ensuring the privacy and protection of their personal information. The system uses the self-sovereign identity model based on decentralized identity technology, which gives people more control over their personal information and who can access it. The launch of Bhutan NDI is a big step forward in the country's digital transformation efforts. This new digital identity solution will help Bhutanese citizens access government and private sector services with privacy and security. What National Digital Identity does is it essentially combines a number of technologies, cryptography, biometric technologies, and putting these technologies together, we are able to link the real person to the digital identity. This enables us to move confidently to the online platform. That is the main reason why digital identity is so important for us. Once we do this, we will be able to move to a full online platform where we can remove the need for signing documents, scanning it, and submitting it. We can open bank accounts remotely. We can do almost virtually everything that, you know, in terms of the services that is provided by the government, completely online. The director of DHI Innotech explained the self-sovereign identity which Bhutan NDI uses. The National Digital Identity, as we have launched today, with His Royal Highness becoming the first digital citizen, what it actually means for us as we evolve and develop the services around it, what it means for every citizen, every individual visiting Bhutan, how we will interact with each other, whether it's the government or the private sector, or how we interact with each other together, is going to be revolutionized in a way that because it is based on self-sovereign identity framework. Every one of us will be having an app and a digital wallet on our mobile. It's going to be 100% digital. And on our digital wallet, we will be offered a verified credential of, for example, a verified credential offered by as a foundational identity, which we can use from our digital wallet with ourselves in full control of an individual, to get services from the banks, to get services from any other agencies. Developing the national digital identity as a decentralized self-sovereign identity, we would actually be the first sovereign government in the world to have created a national digital identity in self-sovereign framework, which is completely decentralized. Bhutan is the first sovereign nation in the world to use the self-sovereign identity model for its national digital identity, which gives the country many opportunities. Bhutan NDI is expected to be rolled out to all Bhutanese subsequently. Phub Gyem for BBS News. The five tombs of Thimphu, Samtse, Samdrup Jongkhar, Gelephu and Phuentsholing will be waste-free, pothole-free and will have access to 24/7 water supply in a year's time. The Prime Minister announced this in his address during His Majesty's birthday celebration at the Changlimithang today. Drawing motivation from the day, Prime Minister Dr. Lotay Tshering said the government will commit to accelerate the improvement of infrastructure in these five tombs. The Prime Minister highlighted that water scarcity is one of the issues these tombs are confronted with. Hence, the government will now instantly work to ensure a 24/7 water supply to these tombs. ནངས་པ་ལས་ར་ཞབས་ཏོག་ལྷན་ཁག་གི་མཁས་མཆོག་འདི་ཚུ་དང་ཞབས་ཏོག་བློན་པོ་གིས་སྦེ་ལས་བྱེད་ཚོགས་ཆུང་ཅིག་ཚོགས་ཏེ་གིས་སྦེ་ག་ཅི་འབད་དགོཔ་ཡོད་རུང་གཞུང་ལུ་སྙན་སེང་ཕབ་སྟེ་གིས་སྦེ་ཏེ་ད་ཁྲོམ་ལྔ་ནང་ལུ་འཐུང་ཆུ་འདི་ང་བཅས་ར་ད་རེས་ནངས་པ་འབད་བ་ཅིན་ཏེ་ཆབ་གསང་ནང་ལུ་བ་ཀེཊ་ནང་ལུ་གཟི་བཞག་སྟེ་གིས་སྦེ་འབད་རུང་ཏེ་གྷན་ཊ་24་ཆུ་ཡོད་པའི་གི་གྲངས་སུ་ཨིན་མས། དེ་སྦེ་མེན་པར་ཞིན་ན་ཆུ་གི་ཊེབ་ནང་ལས་ར་གྷན་ཊ་24་ཆུ་ཐོན་བཏུབ་སྦེ་བཟོ་ནི་གི་ཏེ་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། Likewise, the government will fast-track the procurement and immediately work to ensure pothole-free roads and footpaths in these five major towns. Moreover, proper drainage and construction of footpaths will also be prioritized. དེ་བཟུམ་སྦེ་ར་ཁྲོམ་ལྔ་ནང་ལུ་སྣུམ་འཁོར་གྱི་ལམ་འདི་ཚུ་པོཊ་ཧོལ་ཟེར་མི་འདི་ཕུད་རྡོག་ཅིག་ར་མེད་པར་བཟོ་ནི་དང་ཆུ་གི་གཡུར་བ་འདི་ཚུ་དང་ལམ་གྱི་ཟུར་ཁ་ལས་ཕར་ལུ་མི་འགྱོ་ས་གི་ཕུཊ་པཱཐ་འདི་ཚུ་མས། ཨ་ནི་འདི་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ཏེ་ཟླ་ངོ་གཅིག་གཉིས་ཅིག་གི་རྒྱབ་ལས་ང་བཅས་མི་སེར་ལུ་ཁྱབ་བསྒྲགས་འབད་འོང་ལགས། ད་ཁྱེད་ཀྱིས་པོཊ་ཧོལ་མཐོང་པ་ཅིན་ས་གོ་དེ་ནང་ལུ་མཁས་མཆོག་ཨ་ནི་ལུ་ཏེ་ཞུ་བ་ཕུལ་གནང་ཟེར། ད་ཨ་ནི་བཟུམ་གྱི་ཁས་བླངས་ཅིག་ད་ལྟོ་ང་གིས་ནཱ་ལས་ཕུལ་དོ་ཟེར་ཞུ་ནི་སྦེ་ཨིན། Moreover, the Prime Minister also talked about the persisting waste issues in the country, especially in the bigger towns. Therefore, the government committed to address this as well. ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཐུགས་ཁར་ཡང་ཡོད། མི་དབང་རྒྱལ་བཙུན་མཆོག་གི་ཐུགས་ཁ་ལུ་ལོག་ཅི་ལོག་ཅི་དྲན་ཏེ་ཡོད་མི་འདི་ཕྱགས་སྙིགས་འཛིན་སྐྱོང་འདི་ཨིན་ལགས། ད་ཨ་ནི་ཁྲོམ་ལྔ་ནང་ལུ་ཕྱགས་སྙིགས་འཛིན་སྐྱོང་གི་ལས་རིམ་འདི་རྒྱལ་སྤྱི་གི་སྤུས་ཚད་དང་བསྟུན་པའི་ཨིན་ཊར་ནེ་ཤ་ནཱལ་སི་ཊེན་ཌརཌསི་དང་འབྲེལ་ཏེ་གིས་སྦེ་ཏེ་ང་བཅས་ཀྱིས་ཕྱག་མ་བཏུབ་བཏུབ་སྦེ་ལོ་གཅིག་གི་ནང་འཁོད་ནང་ལུ་ཞུ་ཚུགསཔ་སྦེ་ཞུ་ནི་གི་ཁས་བླངས་ཕུལ་དོ་ཟེར་ཞུ་ནི་སྦེ་ཨིན། The Prime Minister's office said that more details will be shared in the coming weeks. In the meantime, the Prime Minister said the best gift the people can offer His Majesty on a day such as today is to act beyond the rhetorics and chants and prove they were the citizens. Devika Pradhan, BBS News. To mark the double auspicious day of His Majesty the King's birthday and Losar, Bhutan's Department of Tourism, in partnership with Bhutan Duty Free, will start selling limited quantities of duty-free gold for SDF paying tourists. All SDF paying tourists will be eligible to purchase duty-free gold as long as they spend at least one night at a Department of Tourism certified hotel. The gold will be available for purchase from the first of next month in Thimphu and Phuentsholing. Farmers in Pema Gatsul have started to domesticate a wild plant known to have medicinal value. Locally known as Thormum or Wangpemo in Tshangla, the plant has become a source of income for some of the farmers there. Besides being used as a folk medicine for pain and high blood sugar, its flower is consumed as a vegetable. The farmers grow the plant and sell it in the market for cash. This is how the plant looks like, with long strap-like leaves up to a meter in length. Scientifically known as Tupi strunutun, It usually grows in the wild. Although its root and flower are considered herbs, its medicinal properties have not been proven till now. The flowers that are produced in late summer reportedly makes a unique curry that has a slightly bitter taste. The villagers used to harvest it from the forest in the past, but now they are cultivating the plant near their homes. We used to climb cliffs to collect the plant. That was risky as we could fall from the cliff. So later we started planting it in our village, and now we don't have to go in the forest. We didn't grow it for commercial initially. We cultivated just for self-consumption, but some people were interested in buying it. What was initially domesticated for self-consumption gradually became a source of income. Some of the farmers here sell up to 20 kilograms of flower every season. A kilogram of the plant's flower earns them up to 150 ngultrum. Some even sell the dried flower. Now, it is almost 3 years since we started the business. In the past, there weren't any buyers. So, we used to consume ourselves and give it to others for free. Now, as we also have a road in our village, we see some opportunity to earn cash from selling it. Some of the farmers cultivate the plant on over 10 decimals of land, while some grow on a smaller area. Nevertheless, they have plans to expand the cultivation. For Thinley Dorji and Pema Gatshel, Karma Samten Wangda, BBS News. The minimum and maximum temperatures in India's capital, New Delhi, is above normal for this season. A senior scientist at the India Meteorological Department told this to Indian media. The temperature in Delhi is likely to rise up to 33 degrees Celsius in the coming days. Scientists predict that the country could skip the spring season and plunge into summer heat. The Hindustan Times reported that large parts of West and Northwest India, as well as many Himalayan towns, have recorded temperatures 5 to 10 degrees Celsius higher than what is normal for this time of the year. The temperature is likely to rise up to 38 degrees Celsius in Rajasthan, Gujarat, and Madhya Pradesh in the coming days, according to scientists. The temperature could fall by up to 3 degrees Celsius before it rises again in Maharashtra in the next 3 days due to a sea breeze. The temperature in northwest and central India, however, will not change much, and there is no forecast of a heat wave in the near term, according to the NDTV. The onset of summer earlier than expected this year has raised concerns over the weather's effect on wheat crop. The Indian government has set up a committee to see the impact of a rise in temperature on the crop. Adding to the problem is the supply uncertainty from Ukraine, which is among the biggest wheat-growing nations. Ukraine has been fighting a war with Russia, leading to global wheat supply problems. Puki, BBS News. And here are some glimpses from today's event on His Majesty's 43rd birthday from across the country. A reminder of the headlines. His Royal Highness the Gyalsey graces launch of Bhutan National Digital Identity. Government commits to accelerate improvement of infrastructure in five tombs. And Bhutan duty free to sell gold to SDF paying tourists. In weather forecast from the National Center for Hydrology and Meteorology, partly to mostly cloudy weather with light rain towards the evening and night hours is expected across the country tomorrow. The weather on Thursday and Friday will likely remain partly to mostly cloudy with light rain over the eastern and southern parts of the country. High altitude areas can also expect light snowfall during the same period. Gusty winds are also likely over northern and isolated places of the country during the same period. And that's all from the newsroom. For news and updates, visit our website, bbs.bt. We are also on Facebook, Instagram, Twitter, and YouTube. Thank you for joining us. And up next, we have a special program on all the momentous events from the Year of the Water Female Tiger Year that has gone by. From all of us here in the studio, we wish all our viewers a happy Losar. The Government Technology Agency invites interested consultant firms to submit the expression of interest for the hiring of a consultant firm to develop the fiber to the X, FTTX, and fixed wireless access implementation plan for Bhutan. For more details, please log on to https://www.tech.gov.bt. To observe the auspicious first month of Bhutanese calendar, the Ministry of Health, Bhutan Food and Drug Authority notifies all general public to refrain from slaughtering, selling and buying of meat products within Bhutan from 20th of February till 21st of March 2023. In this regard, the officials from Bhutan Food and Drug Authority will be inspecting every exit and entry point. Therefore, every defaulter shall be dealt as per the existing law of the country for the non-compliance of this important notification. The Bhutan Broadcasting Service is pleased to inform that the Viva interview for the post of reporters and TV producers English will be held on 24th of February 2023, Friday. Therefore, the shortlisted applicants are requested to report to BBS at 9 a.m. on the aforementioned date. For further information, please visit our website www.bbs.bt. The Ministry of Health, in its continuous effort to enhance healthcare services, is in the process of implementing Patient Information System, EPIS, to streamline the accurate registration and compilation of medical records across all health facilities in the country. Therefore, every patient availing health services is requested to carry and produce any valid identity documents such as CID, voter card, work permit, passport, MCH handbook, route permit, et cetera. However, the hospitals shall continue to provide services to those patients without the above documents too. We would like to solicit public support in this effort. The Bhutan Broadcasting Service is pleased to re-invite sealed quotations from eligible firms for the facelift of BBS News Studio. A complete set of bidding documents can be purchased from our procurement section during working hours or can be also downloaded from our website. The tender documents must be submitted within 27th of February 2023 before 10:30 a.m. to our procurement section, head office, Chubachu in Thimphu, and it will be opened on the same day at 11 a.m. For further information, please log on to www.bbs.bt or email at procurementbbs.bt@gmail.com or call 02322600. The Drukair Corporation Limited announces the sale of Swift Dzire model 2010, Toyota Hilux model 2004, Toyota Hilux model 2008, Toyota Innova model 2006, one unserviceable belt loader and one serviceable belt loader model 2004, and one passenger step model 2004 through public auction at catering premises, Paro International Airport on 3rd of March 2023 at 10:30 a.m. Therefore, the bidders are requested to inspect motor vehicles prior to the auction, as the auction is on as whereis basis status. The terms and conditions are available on their website at www.drukair.com.bt. For further information, please contact the procurement section at 77778455 or 17632569 or email at yeshedondup@drukair.com.bt and norbu_gyaltsen@drukair.com.bt. Kuzuzangpo la, here's what's coming up on BBS Channel 3 in February. In honor of the seventh birth anniversary of His Royal Highness Gyalsey Jigme Namgyel Wangchuck, we are happy to air a brand new episode from the Monkey King series titled A Foolish Crocodile, produced and offered by our friends at iBest. New episodes of Nga Lu Sung Chi Tang will highlight the book Dawa the Little Astronaut by Ox Media. This wonderfully illustrated book introduces children to the wonders of our universe. In new episodes of the Bhutan storytelling series, The Silly Leopard, Ashi Dungley Dolma, The Mother and the Ghost, and The Pope That Provided Food will be read by well-known personalities. In ancient cities, discover the beautiful Greek and Roman cities and their standing legacies, which can still be seen now. Butterfly Effect shows how the nation of Belize educates children both locally and abroad about the importance of preserving the rainforest using an unexpected icon, butterflies. In a Korean documentary, The Tree That Becomes Buddha, a sculptor dreams and embarks on a journey to recreate the traditional wooden statue of Buddha. Find our entire program list on our social media for the detailed schedule so that you don't miss out on any of these amazing shows. BBS Channel 3, learn something. As families across Bhutan rejoice and celebrate to welcome Water Female Rabbit Year, in this special program, we'll bring you all the momentous events from the Water Male Tiger Year that has gone by. Losar Tashi Delek everyone, and welcome to this special program. I'm Sonam Pem. And I'm Sherab Dorji. Sherab, the Water Male Tiger Year was like never before, right? Most certainly, Sonam, from taking in fresh breath of air coming off COVID lockdowns and restrictions to seeing the majestic Wangdue Phodrang Dzong restored to all its former glory. Sending Bhutan's first ever contingent to the UN peacekeeping operations, to the parliament passing the historical Gyalsung Bill. From planting a million fruit trees to sterilizing thousands of free-roaming dogs, we have seen it all. But Sherab, don't forget about the story of Lunana, a yak in the classroom, reaching the grandest stage of the Oscars. Well, sit back, relax as we bring all these stories in our Water Male Tiger Year in Rewind. His Majesty the King granted an audience to the first ever Bhutanese contingent deployed for the United Nations peacekeeping operations in Paro in August. The contingent of 180 Royal Bhutan Army personnel began their assignment in September. At the request of the UN, Bhutan contributed a light quick reaction force to support the multi-dimensional integrated stabilization mission for the Central African Republic. The contingent underwent pre-deployment trainings, and a recce team from the RBA visited the African country to assess the overall security environment and task assigned to Bhutan in preparation for the deployment. Addressing the contingent, His Majesty said that the deployment is a milestone in a new era of Bhutan's development journey, in which Bhutan is now able to contribute to global peace. Bhutan began participating in the UN peacekeeping missions in 2014 by contributing military observers, staff officers, and individual police officers. Bhutan's first UN peacekeeping contingent boarded a special Druk Air flight bound for the Central African Republic. His Majesty the King and Her Majesty the Gyaltsuen graced a departure ceremony. A guard of honor was presented at the ceremony. Bhutan's contingent, which comprises 180 Royal Bhutan Army personnel, will be part of the United Nations Multidimensional Integrated Stabilization Mission for the Central African Republic. Phupkhi for BBS News. 4 days after the first group landed in the Central African Republic, the rear team, Bhutan's UN peacekeeping contingent, was seen off from Paro in an event graced by His Majesty the King. As with the main contingent, Their Majesties graced the ceremony. The ceremony included the offering of marchang and guard of honor. The Prime Minister, Foreign Minister, Chief Operations Officer of the Royal Bhutan Army, IMTRAT Commandant and senior government officials also attended the ceremony. The team was seen off earlier at the Paro Sharbak Commando Wing by the families and friends, with prayers offered at the Commando Wing Lhakhang for a successful deployment. Meanwhile, the main contingent, which departed on November 6th, has reached safely in Bangui, the capital of Central African Republic, and commenced their duty. Bhutan's contingent is in the Central African Republic as part of MINUSCA, a UN peacekeeping mission to help and protect civilians in the country under Chapter 7 of the UN Charter. The contingent, which is a light quick reaction force, comprises 180 personnel. Sonam Pem for BBS News. 10 years after the fire razed it to the ground, the Wangdue Phodrang Dzong once again adorns the fabled hill resembling the trunk of a sleeping elephant. His Majesty the King, His Majesty the Fourth Druk Gyalpo, Her Majesty the Gyaltsuen, Their Royal Highnesses Gyalsey Jigme Namgyel and Gyalsey Ugyen Wangchuck, and the members of the royal family graced the consecration of the dzong. His Holiness the Je Khenpo presided over the ceremony and the prayers, which began on Wednesday. Tashi Ngasol prayers were performed and Mendel Kusung Thukten Thinley offered to His Majesty the King, His Majesty the Fourth Druk Gyalpo and the Je Khenpo by representatives of the dzong at the Zhabdrung Tongku Lhakhang of the dzong. The Prime Minister, ministers and the Ambassador of India to Bhutan and relevant government officials attended the ceremony along with the people of Wangdue Phodrang district. Wangdue Phodrang Dzong, built in 1638 by Zhabdrung Ngawang Namgyel, is of great historical importance to Bhutan as an administrative center that connected the east and west, besides being an architectural and cultural landmark. A fire on 24 June 2012 destroyed not only the magnificent building but also the many precious statues and relics housed within. However, many other relics were retrieved due to the valiant efforts by the armed forces, Desuups and volunteers. His Majesty the King commanded that the Dzong be rebuilt to its former stature with state-of-the-art technology for disaster resilience and granted 200 million ngultrum to commence work. ད་2014ལས་ད་2022ཀྱི་ནང་འཁོད་ནང་ལུ་ཚུན་ཚོད་ལུ་ཏེ་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཉག་གཅིག་གིས་སྦེ་ཏེ་དེ་ལས་ད་དེ་སྔ་འགོ་བཙུགས་འབདཝ་ད་ལུ་ཏེ་ཟླཝ་རེ་རེ་ནང་ཚར་རེ་ཚར་རེ་བྱོན་མ་བཏུབ་བཏུབ་སྦེ་མར་བཀོད་ཁྱབ་གནང་། མར་ལས་ཀྱི་རྡོ་རྗེ་ལུ་བཀའ་རྒྱ་མ་བཏུབ་བཏུབ་སྦེ་གནང་། དེ་ལས་ལྷན་ཁག་གཞན་མི་ཚུ་ནང་ལུ་ཏེ་གནམ་མེད་ས་མེད་བཀའ་རྒྱ་གནང་མ་བཏུབ་བཏུབ་སྦེ་ཏེ་ཉིན་མཚན་མེད་པར་ཐུགས་བཞེད་གནང་སྟེ་གིས་སྦེ་ད་2014ལས་ཏེ་2022ཀྱི་ནང་འཁོད་ཚུན་ཚོད་ནང་ལུ་ད་དེ་ལས་ཏེ་རྫོང་གཞི་འདི་མ་བཏུབ་བཏུབ་སྦེ་ཁོ་ར་གིས་ཏེ་ཐུགས་འགན་གནམ་མེད་ས་མེད་བཞེས། དེ་ནང་ལས་བཀའ་སློབ་ཡང་ལས་ཡང་བསྐྱར་དེ་ནང་ལས་ཏེ་འཕྲལ་འཕྲལ་ར་བྱོན། མི་ནང་ལུ་ཞལ་བཀོད་གནང་། བཏུབ་པ་གིས་ཨ་ནི་མ་བཏུབ་པ་གིས་ཨ་ནི་སྦེ་འབད་དགོ་ཟེར་གནང་མི་འདི་ཏེ་ད་ཁོ་ར་སྐུ་ཉག་གཅིག་གི་བཀའ་དྲིན་ཨིན་ཟེར་ཞུ་ནི། ཏེ་མི་དབང་མངའ་བདག་རིན་པོ་ཆེ་ཁོ་རའི་གི་ཏེ་ངོ་ཐོག་འདི་ཁར་ལུ་ར་མ་བཏུབ་བཏུབ་སྦེ་གྲུབ་ནི་འདི་གིས་ད་མི་དབང་མངའ་བདག་རིན་པོ་ཆེ་ཁོ་ར་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས་བཅུག་ཟེར། ད་ང་བཅས་གྲྭ་ཚང་གི་ཁ་ཐུག་ལས་འབད་ས་ཅིག་རུང་གནམ་མེད་ས་མེད་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། Reconstruction work based on the new design began in 2014. The new structure was built upon the footprints of the old using traditional materials and techniques by local artisans. Pioneering integration of modern and traditional design and technology include use of bearings in the foundation of the Utse, galvanized steel latches connecting floors to walls, and more resilient building materials. A service tunnel in the center spine of the Dzong enables all service-related pipes and lines to be transported safely with easy maintenance and as a safe exit during emergencies. The Dzong houses both the salvaged relics as well as new commissions, which was funded in large part by the offerings made by the people after the fire. The Government of India granted 1 billion ngultrum for the reconstruction of the Dzong as part of Project Tight Assistance Grant during 11th and 12th Five-Year Plan. His Majesty thanked the people who had worked on the reconstruction project for over 8 years to successfully complete the Dzong and to the Government of India for its support. His Royal Highness Gyalsey Jigme Namgyel planted a cypress tree at the entrance to bring auspiciousness to the new Dzong. Kezang Wangmo for BBS News. After the announcement of the Gyalsung National Service Program during the National Day celebrations in 2019, works began to construct the training centers and to draft the Gyalsung Bill. During the winter session of the Parliament in November, the Gyalsung Bill of the Kingdom of Bhutan 2022 was adopted in a record 2 days by both houses of the Parliament. Prior to the introduction of the bill, the National Assembly Speaker read out the Royal Kasho on the Gyalsung Bill. The Gyalsung Bill states that a child who is serving a sentence for a third-degree felony and above shall be ineligible. But a few members of the parliament stated that they too should get the training as it will help bring a positive change in their lives. Tashi Sonam Kinga, who is leading the National Service Corps Working Group and who introduced the bill to the House, clarified the criteria will not impact a huge number of youth. The bill also talks about the offences and penalties related to registration of the training, the Gyalsung training and the Gyalsung duty. The Persam Shongphu Member of Parliament suggested reducing the grading for the offence of evading or deserting the training could be reduced to a misdemeanor from a fourth-degree felony. However, Tashi Sonam Kinga said a lighter penalty may lead to disparity in the society, since reducing the degree would make the offence compoundable, meaning those who can do so would pay fines instead of undergoing the training. However, after the deliberations and clarifications, the members agreed to all the clauses in the bill. The bill was passed after all the 45 members present in the House voted in favor of the bill. Kinley Dem for BBS News. The first batch of the Gyalsung program is expected to commence in 2024, and the training will be a year long. So what is Gyalsung? Our next story brings you the details of the Gyalsung program. The Gyalsung Bill is His Majesty's vision to institutionalize the Gyalsung to empower all Bhutanese youth in the process of nation building. It is to further enhance the security, peace, unity, harmony and sovereignty of the nation. རྒྱལ་སྲུང་ལས་བརྟེན་ཏེ་དང་པ་རྒྱལ་ཁབ་ཀྱི་རང་དབང་སྲུང་སྐྱོབ་བསྐལ་པ་མ་སྟོངས་ཀྱི་བར་དུ་གནས་ནི་དང་། གཉིས་པ་ཆབ་སྲིད་གོང་ལས་གོང་དུ་འཕེལ་ནི། གསུམ་པ་མི་སེར་གྱི་ཞི་བདེ་དང་དགའ་སྐྱིད་ཀྱི་དཔལ་ཡོན་ཡར་དྲག་བཏང་ནི་འདི་དུས་དང་རྣམ་པ་ཀུན་ཏུ་ཁག་ཆེ་བའི་ཁར་ན་གཞོན་ཚུ་གི་རྒྱུད་ལུ་ཕྱིའི་རིག་རྩལ་དང་འཇོན་ཐང་ནང་ན་དཔལ་ལྡན་འབྲུག་པའི་གི་ཁྱད་ཆོས་བཟང་པོ་ཚུ་བསྟན་བྱིན་དགོཔ་ཨིནམ་ད་ཨ་ནི་ཕྱི་ནང་གི་ཡོན་ཏན་ཚུ་ཕམ་དང་སློབ་དཔོན་ཚུ་གིས་བསྟན་བྱིན་ནི་གི་སྒོ་ལུ་རྒྱལ་སྲུང་ལས་རིམ་གྱི་སྦེ་རྒྱ་ཆེཝ་སྦེ་ཕན་ཐོགས་དགོ་པའི་གི་ཐུགས་ཀྱི་དགོངས་པ་བླ་ན་མེད་པ་བཞེས་ཏེ་གསུངས་གནང་མི་འདི་ག་ར་གིས་མཁྱེན་གསལ་ཆེཝ་ཞུ། As a one-time measure, the Governing Council will determine the eligibility criteria for the first batch of Gyalsung cadets. However, a medically unfit person deemed by the medical board will be exempted from training. Dasho Sonam Kinga, while introducing the bill, said the Gyalsung training program is a one-year integrated training program mandatory for all youth attaining the age of 18 or after completion of grade 12 if they are in school. According to the bill, the Gyalsung program will consist of Gyalsung training, Gyalsung duty, and Gyalsung reserve. The Gyalsung training will consist of basic military training, national education and life skills training, specialized training, and any other training as may be determined by the Governing Council. A Gyalsup has to render Gyalsung duty till the age of 35, after which he or she will serve as Gyalsung reservist until 45 years. After that, he or she may continue to serve as a Desup. As per the bill, upon requirement, the Governing Council and the headquarters can call for mandatory duty and voluntary duty, respectively. As of now, there are five Gyalsung training centers that are under construction. Kinley Dem for BBS News. Reforms, a word which became the talk of the country and especially within the civil service. The civil service, after decades of its existence, was shaken. In the process of managing out executives who did not meet the expectations of the leadership assessments, the Royal Civil Service Commission managed out 47 executives. The list comprises of seven secretaries, 22 director generals and 18 directors. They were either demoted to a lower level position or given the option to resign or retire. The RCSC, through a press release, stated that 44 executives took up their special retirement offer. Meanwhile, two executives took up the offer to transfer to a lower position level and another to a specialist position level. The RCSC completed its assessment of 62 executives at the secretary and director general position levels in January. The assessments of 59 executives at the director position level were completed last month. The assessments were carried out by a panel of local and international assessors from the public and private sectors. The RCSC says it is accelerating efforts to transform the civil service to deliver economic prosperity, progress, and well-being for all. As such, the Commission says agencies may be merged, positions made redundant, and others streamlined. Kelzang Choden, BBS News. Sherab, do you like eating fruits? Yes, most certainly I do. Well then, Bhutan is expected to have million fruit trees galore in a few years' time, thanks to the million fruit trees planted last year. To bring youth closer to rural Bhutan, foster food security and support farmers, the Desuung National Service, in collaboration with the Agriculture Ministry, embarked on a journey to plant a million fruit trees. The first phase of the project, inaugurated in mid-May, saw over 1.1 million fruit trees planted. The second phase of the project began in February this year and will plant high-value fruit trees this time. The project, an initiative of the Desuung National Service, will engage around 2,000 Desuups. In Thimphu, 42 seedlings were distributed to three households in Chang Gewog. Seedlings of 22 different types of fruits such as almond, pear, peach and avocado will be distributed to rural households across the country by the Agriculture Ministry. The fruits will be grown in gewogs across the country. The seedlings will be given to farmers based on the availability of land and their interests. ད་རེས་ནཱ་ལྕང་རྒེད་འོག་ ཡེ་སི་སྤང་ལུ་བཟུམ་ཅིག་འབད་བ་ཅིན་འཚོ་བའི་གི་གནས་སྟངས་ར་ཤིང་འབྲས་དང་ཚོད་བསྲེ་འདི་ཚུ་བཙོང་སྦེ་འཚོ་བ་སྐྱོང་དོ་པ་ལགས། སོན་ལེགས་ཤོམ་དང་ཏེ་ག་ཏེ་ལས་ཐོབ་ཨིན་ན་ཡང་མི་ཤེས་པས་པ་ལགས། ཏེ་ད་ད་རིས་ནཱ་རོགས་གཞུང་ལས་ཨ་ནི་སྦེ་རིན་མེད་སྟོང་པ་སྦེ་གནང་། དེ་ལས་བཙུགས་ནི་གི་སྦྱོང་བརྡར་འདི་ཚུ་ཡང་གནང་འབདཝ་ད་ལུ་ཏེ་མི་སེར་ཉམ་ཆུང་གི་ཏེ་ད་འཚོ་བའི་གི་གནས་སྟངས་ནང་ལུ་ང་བཅས་ལུ་གནམ་མེད་ས་མེད་ཏེ་ཕན་ཐོགས་སྦོམ་སྦེ་ར་འབྱུང་ནི་མས་ཟེར། About 2,000 Desuups, including 200 trained by the Agriculture Research and Development Centers, will help the people. After about 3 to 4 years, usually that these plants will bear fruits, and at the end of the season, every year we are expecting 33,000 metric ton of fruit production, and with that, we are expecting that our farmers' income would be enhanced. The plantation of the trees is expected to complete by the end of May this year. Samten Dolkar, BBS News. Sherab, aren't you glad that we have put the COVID-19 pandemic and the restrictions that came with it behind us? Yes, the past 3 years have been really difficult, but all of us showed so much resilience to make it through. Well, in September last year, Bhutan, after almost 3 years of closing international borders, opened doors to tourists. 30 tourists arrived to the country, paying the revised sustainable development fee of 200 US dollars. They were among 90 tourists who entered the country through the Paro International Airport. The rest were on the old SDF of 65 US dollars. Soon after the landing of the day's first flight, the passengers were given a glimpse of Bhutanese hospitality. Welcome to Bhutan. Welcome to Bhutan. A grand reception by the Tourism Council of Bhutan, followed by the distribution of souvenirs and refreshments. There were four flights to Paro today. All the passengers were given grand receptions. The incoming travelers will no longer have to follow the strict procedures implemented during the COVID-19 pandemic. Only about one-third of the tourists who arrived today was on the revised SDF. མ་གཞི་ནད་ཡམས་ལས་བརྟེན་ཏེ་འབད་རུང་ཧེ་མ་གཞན་ནཱ Many had planned their travel to Bhutan before the pandemic. We closed our border gates to tourists in 2020, but the government said that we should allow them to come on the old SDF, as they have already planned and even made payments. So there are about 14,000 tourists on the old SDF. འབད་ད་ཟེར་གཞུང་ལས་བཀའ་ཡོད་ནི་དེ་གིས་ཨ་ནི་འབདཝ་ད་བསྡོམས་ཀྱིས་ཡོད་པ་ཅིན་ང་བཅས་ཀྱིས་སྟོང་ཕྲག་14་དང་ཅིག་ཨ་ནི་ཡོད་ལགས། However, this group of tourists will have to visit Bhutan by the end of next year. Speaking to BBS, a few foreigners said the revised sustainable development fee did not stop their dream of visiting Bhutan. So I actually feel okay with it, but I feel like I'm blessed because I can afford it. So that was my only thought is for me it doesn't, I was okay with it. So. But it does seem like it can limit the amount of people that can travel to Bhutan, but I think that that's part of the charm of it, right? To limit the amount of tourists that are coming and have it be less congested. So I think it's okay. We wanted to visit Bhutan, I think. It's been like more than 5 years when I was planning coming here. And then pandemic came, so all our plans were postponed. Until now, we were in touch in one of the agency here. It is too soon to say how the new tourism policy will take forward the industry. But there is reassurance that the revised SDF will not hold back people who really want to visit the country. For Namgay Wangchuk in Paro, Kinley Dem, BBS News. And in Phuentsholing, the 3-year border closure was used to construct a new pedestrian terminal. Prime Minister Dr. Lotay Tshering inaugurated the newly built pedestrian terminal on 23rd September, and thousands of people crossed the terminal on the first day. This is what the border between Phuentsholing and Jaigaon, after 2.5 years of closure, looked like today. As soon as the Prime Minister opened the border gates in Phuentsholing, the pedestrian terminal filled up within minutes as residents, day workers and casual visitors from both countries came one after another to cross the border. It looks like the two countries have really missed each other. After all, 2.5 years is a long time. राम्रो feeling. We are happy and excited as well. We can now finally visit Jaigaon like in the past. It has been a very long time that the two countries remained separated. I am going for some shopping now. खुसी हुँदैछ। I'm very happy with the border gate reopening. Be it vegetable or clothes or anything, everything is cheap and affordable from Jaigaon. We don't earn much and things have become very expensive here in Phuentsholing. I'll make a quick round and come back. Unlike before, anyone entering and exiting Bhutan will now have to cross the newly built, first of its kind, pedestrian terminal and complete the immigration formalities. All Bhutanese citizens entering the country have to produce their citizenship identity card at the main entry point to the police officials. For Indian visitors, one will have to produce a voter card along with a fully vaccinated certificate to enter Phuentsholing. And for other international tourists, a passport will be more than enough. The process is the same while exiting the terminal. While there wasn't much of a problem with the reopening of border gates, the pre-registration online system developed by the immigration office constantly got stuck and ran slow. The online system was developed to provide faster and seamless immigration clearance. All entry and exit movements will be facilitated from 6 a.m. and will remain open until 11 p.m. For Pasang Dorji and Phuba in Phuentsholing, Yeshe Gyaltsuen, BBS News. Likewise, the international borders of Samtse, Sarpang and Samdrup Jongkhar were reopened on the same day. The border gate reopening saw heightened level of excitement from residents as well as people across the border. As the clock struck 6 in the morning, the border gate of Samdrup Jongkhar reopened, ending 2.5 years of separation. Exactly 45 minutes later, 53-year-old Sonam Jamtsho from Dewathang was the first Bhutanese to cross over through the border gate. He wanted to mend his shoes in the neighboring Indian border town called Mela Bazar. He foresees the local economy, which has witnessed a downturn due to the COVID situation, to improve. The friendship between India and Bhutan has always been good, and it will only grow stronger. With the reopening of the borders, I think both the countries will reap the benefits. Since Samdrup Jongkhar is the commercial hub and economic lifeline for people in the east, the border reopening has renewed their hopes of better business prospects. Due to the COVID restrictions, we were not able to take our ginger and potatoes across the border. Now this will no longer be a problem. Indian from the neighboring border town also celebrated the occasion. माने एक सपना सा लग रहा है, जैसे लग रहा है कि नया सूरज। I feel like I am dreaming. It feels like a new sun is shining on us. Both the countries have good relationships with each other and it should continue. Bhutan has always been nice and helpful to us. कायम रहना चाहिए। आप लोग ने इतना इज्जत दिया, इतना सम्मान दिया। I am so happy that I finally visited Bhutan after more than 2.5 years. I have many friends here and my business is solely dependent on Bhutanese people. मुलाकात नहीं हो रहा है। With effect from today, vehicles travelling from Samdrup Jongkhar to other districts via the Indian highway will no longer require an escort service. The district's two other points of entry at Jomotsangkha and Phuntsho Rabdholing also reopened today. Over in Gelephu, the border gate at Dadgari swung open at about 10 a.m. Bhutanese officials, along with some Indian counterparts, welcomed a group of Indian guests. Our Bhutanese brothers and sisters could not visit our Dadgari market over the past 2 years, which severely affected our business. As the border gate reopens, we are happy that we will regain our Bhutanese customers. पब्लिकहरू बहुत खुसी महसुस। Samtse district also reopened all of its five land borders. Other points of entry at Nganglam in Pemagatshel and Dagana's Lhamozingkha have also reopened. For Bureau Reporters, Pema Saldun Tshering, BBS News. Starting April last year, more than 14,000 free roaming dogs were sterilized in the first phase of the dog population management program. The first phase covered 11 districts. The country for now is in its second phase, covering the remaining nine districts. There are more than 72,000 free roaming dogs in the country today. Free roaming dogs are those dogs that are not under human control. In Bhutan, the survey, however, also includes those owned dogs that were roaming without its owner at the time of the survey. Under this program, sterilization was done in three parts. The first one saw almost 7,000 dogs neutered during the on-job training. Later, with the launch of the nationwide program, it was divided into two phases. Today, the country is halfway into the second phase. Until yesterday, 36,000 dogs were neutered altogether. As per the team leader of the program, districts in the country have sterilized more dogs than was initially targeted. The program lost 0.2% of the total sterilized dogs. Under the campaign, dog catching nets and hand petting are the two predominant methods that are being used to catch stray dogs. After the second phase, a mini team will continue with this program using tranquilizers to cover 100% sterilization. Samten Dolker, BBS News. We are now at the end of our special Losar program, looking back at the Watermael Tiger year. But Sherab, before we go, let's talk about Lunana, a yak in the classroom. The story of a teacher dreaming Australia but ending up in a remote school in Lunana was told to the entire world. The movie was loved so much that it became the first Bhutanese film to be nominated for the Academy Awards, popularly known as the Oscars. It was one of the five films nominated under the Best International Feature Film category for the Oscars, regarded as the most prestigious award in the entertainment industry. The film, directed by Pawo Choying Dorji, who later went on to receive the Druk Thukse Award from His Majesty the King last year, is the second movie submitted to the Oscars from Bhutan. So here are the nominees for Best International Feature Film. Lunana, A Yak in the Classroom, Bhutan. The movie stars local children and villagers in one of the most remote villages in the country. It was shot at Lunana, located at more than 16,000 feet above sea level. The movie was shot using solar-powered batteries and limited practical filmmaking resources. It took 3 months to complete the shooting. The film is about a young aspiring singer, Ugyen, living in Thimphu. He is a teacher by profession but dreams of relocating to Australia. However, he is transferred to Lunana to teach the children there. Directed by Pawo Choying Dorji, this 2019 film has so far won 18 international awards in the US, England, Wales, France, and South Korea, among others. Initially, 93 countries submitted films for the Best International Feature Film category for the 94th Academy Awards. But now, along with Lunana, A Yak in the Classroom, the other four movies competing for the Best International Feature this year are Japan's Drive My Car, Denmark's Flee, Italy's The Hand of God, and Norway's The Worst Person in the World. Getting selected for the last 15, you know, I thought it took a lot of luck, a lot of sonam. So I thought maybe all our sonam and luck was exhausted in making it to the last 15. But now, to make it into the nomination stage, it feels absolutely surreal. He added that this news comes at a time when the country is going through a difficult phase and hopes it brings joy to people in the country. More than, you know, the film winning the award or getting the recognition, I hope this milestone inspires a generation of Bhutanese storytellers, Bhutanese artists, you know, to give them hope that even they can, you know, make it and maybe do even better than what Lunana has done. Lunana, A Yak in the Classroom is Bhutan's first Oscars entry in over 20 years. The film is the second entry from Bhutan since The Cup by Khensur Rinpoche in 1999. The Cup, however, didn't make it past the first round. The 94th Academy Awards is scheduled to take place on 27th March at the Dolby Theatre in Los Angeles, USA. Samten Dolkar, BBS News. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being.